ཙན་དན་བཀོད་པའི་རྒྱལ་ཁང་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། སྤེལ་འཕྲོ་གི་གནས་ཚུལ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་མི་མང་ལུ་ཚེ་དབང་གནང་ཡོདཔ་ད་ཚེ་དབང་ཞུ་བར་དད་ཅན་གྱི་མི་སྟོང་ཕྲག་ལས་བཅད་དེ་འཛོམས་ནུག། སོགས་དང་དབུལ་ཕོངས་སེམས་ལ་ཟས་གོས་སྦྱིན་པ་ལྟ་བུ་དང་། འོང་དེ་འོང་མེད་སོགས། ཚེ་དབང་འདི་ཡང་ད་ས་དྲོ་པ་ཆུ་ཚོད་9་དེ་ཅིག་ལས་གནང་ནི་འགོ་བཙུགས་ཡོདཔ་ད་དེའི་སྒང་དད་ཅན་གྱི་མི་ལེ་ཤ་ར་འཛོམས་ཡོདཔ་ཨིན་མས། ཏེ་གནམ་དགུན་དགེ་ལེགས་ཕུག་ལུ་ཚ་གྲང་རིང་ཏོག་ཏོ་ཡོད་པའི་ཁར་ཚ་ཆུ་འབག་ནི་གི་དོན་ལས་མི་ལེ་ཤ་འོང་དོ་ཡོདཔ་ཨིན་མས། ཨིན་རུང་ད་རེས་ཚེ་དབང་ཞུ་མི་མི་ལེ་ཤ་འཛོམས་ཡོདཔ་ལས་དགེ་ལེགས་ཕུག་ལུ་སྡོད་མི་ཚུ་ཡང་ཧ་ལས་དགོཔ་ཐོན་ནུག། ལས་རིམ་ཨ་ནི་བཟུམ་འདྲཝ་མ་འདྲཝ་ལེ་ཤ་ཅིག་ཚོགས་ཡི་ལགས། དེ་འབདཝ་ད་མི་སེར་ཨ་ནེམ་ཅིག་འདི་སྤུངས་ས་མ་མཐོང་ཟེར་ཞུ་ནི་ལགས། དེ་འདི་ང་ར་གི་ཚོར་སྣང་ཅིག་འདི་འབད་བ་ཅིན་ང་ར་གི་བསམ་འཆར་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། དེ་འདི་ང་བཅས་ར་གི་མི་གི་དད་པ་དང་རྟག་ཏུ་འཁྲིལ་ཏེ་འགྱོ་འགྱོཝ་མེན་ན་ཟེར་ཞུ་ནི་ལགས། དེ་གཉིས་པ་ཟེརཝ་ད་ལུ་ང་བཅས་ནད་ཡམས་ཀྱི་རྟེན་ལས་སྦེ་ང་བཅས་སྐྱབས་རྗེ་རིན་པོ་ཆེ་ནང་ལས་ད་ཨ་ནི་བཟུམ་ཅིག་གོ་སྐབས་གནམ་མེད་མ་མཇལ་བར་ཏེ་དེ་རེ་འབོ་ནི་མས་ཟེར་ཞུ་ནི་ལགས། ད་རེས་ད་ནད་ཡམས་ཀྱི་རྒྱབ་ཁ་ལས་ཐེངས་མ་གཅིག་གུ་ལུ་གོ་སྐབས་ཨ་ནི་བཟུམ་ཐོབ་ད་ལུ་མི་སེར་ག་ར་གིས་སང་ལངས་ཏེ་སྦེ་ཏེ་ག་ར་གཅིག་ཁར་འཛོམས་ཏེ་སྦེ་སྤུངས་འོང་ནུག་ཟེར་ཞུ་ནི་ལགས། ད་ཅི་ཨ་ནེམ་ཅིག་མི་གནམ་མེད་འོང་ནི་མེད་ཟེར་མནོ་སྦེ་ད་རེས་འདི་ཕརསཊ་ཊའིམ་ང་གིས་ཨ་ནི་སྦེ་མཐོང་ཡི་ལགས། ད་མི་འདི་ལེ་ཤ་ར་བྱོན་ས་མཐོང་ཡི་ལགས་འོང་གི་ན། དེ་འབདཝ་ད་ད་རེས་བཟུམ་སྦེ་ཨ་ནི་སྦེ་གྲའུནཌ་ག་ར་གང་སྦེ་ཨེམ་ཅིག་མི་འདི་ཅིག་འཛོམས་ས་མ་མཐོང་ཟེར། འབྲུག་ག་ར་ཆོས་སྲུང་མི་ཨ་ནི་བཟུམ་སྦེ་འདི་འོང་ལགས། ཅིག་འདི་ཏེ་འདི་ཅིག་འདི་ཝིན་ཊར་འབད་ནི་འདི་གིས་འོང་ཟེར་མནོཝ་མས་ལགས། ད་ལྟོ་ག་ར་ཆོས་འདི་ཚུ་གནང་འབདཝ་ད་འདི་ཏེ་ཇུ་ཁེམ་འབདཝ་ད་འདི་ག་ར་བྱོན་མི་མས་ལགས། མངམ་གིས་ར་བྱོན་མས་ལགས། ཚེ་དབང་དང་འབྲེལ་བའི་ཤུལ་ལུ་དབང་ཞུ་བར་འོང་མི་ཚུ་ཡང་བསམ་རྫོགས་ཏེ་ཤུལ་ལས་ཡང་སྐྱབས་རྗེ་མཆོག་ལས་དབང་ཞུ་ནི་གི་གོ་སྐབས་ཐོབ་པའི་སྨོན་ལམ་བཏབ་སྟེ་ལོག་རང་སོའི་ཁྱིམ་ནང་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་སྦར་སེལསི་ལུ་སྦེ་ཡུ་རོབ་རྒྱལ་ཚོགས་ཀྱི་འགོ་ཁྲིདཔ་ཚུ་དང་ཕྱད་དེ་འབྲུག་དང་ཡུ་རོབ་རྒྱལ་ཚོགས་ཀྱི་བར་ན་ལུ་མཐུན་ལམ་ཧེང་སྐལ་སྒྲིང་སྒྲིང་བཟོ་ཡོདཔ་ཨིན་མས། དེ་སྒང་ཡུ་རོབ་རྒྱལ་ཚོགས་ཀྱིས་འབྲུག་ལུ་སྤྱི་ལོ་2025ལས་2027ཚུན་འབྲུག་གི་གོང་འཕེལ་གྱི་དོན་ལུ་གནང་སྦྱིན་མ་དངུལ་པའུནཌ་ས་ཡ་17གནང་ནི་ཨིན་མི་གན་རྒྱ་གུ་ཡང་མཚན་རྟགས་བཀོད་ནུག། ད་རུང་འགོ་ཁྲིདཔ་ཚུ་གིས་འབྲུག་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་ཁག་ཆེ་བའི་ལས་སྡེ་གཞན་ཚུ་ནང་ལུ་མ་རྩ་གཞི་བཙུགས་འབད་མི་འོང་བཅུག་ནི་གི་དོན་ལས་འབྲུག་དང་ཡུ་རོབ་རྒྱལ་ཚོགས་ཀྱི་མ་རྩ་བཙུགས་མི་ཚུ་གི་གྲོས་འཛོམས་ཅིག་འགོ་འདྲེན་འཐབ་ནི་སྦེ་གསལ་བསྒྲགས་འབད་ནུག། ཁ་ཙ་བློན་ཆེན་གྱིས་ཡུ་རོབ་རྒྱལ་ཚོགས་ཀྱི་རྒྱལ་སྤྱིའི་མཉམ་འབྲེལ་གྱི་ལྷན་འཛིན་དང་ཕྱད་དེ་ད་ལྟོ་ཚུན་འབྲུག་རྒྱལ་ཁབ་ལུ་རྒྱབ་སྐྱོར་གནང་བཞིན་དུ་ཡོད་མི་ལུ་དགའ་ཚོར་ཡོདཔ་སྦེ་གསུངས་ནུག། ཏེ་ལྷན་འཛིན་གྱིས་ཡང་འབྲུག་རྒྱལ་ཁབ་འདི་ཡུ་རོབ་རྒྱལ་ཚོགས་ཀྱི་མཉམ་རོགས་ཁག་ཆེ་ཤོས་ཅིག་འབདཝ་ལས་ ཤུལ་ལས་ཡང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་བཤད་ནུག། དེ་སྒང་ཡུ་རོབ་རྒྱལ་ཚོགས་ཀྱིས་སྤྱི་ལོ་2021 ལས་2027ཚུན་འབྲུག་གི་གོང་འཕེལ་གྱི་ལས་རིམ་ཚུ་གི་དོན་ལུ་གནང་སྦྱིན་མ་དངུལ་པའུནཌ་ས་ཡ་17གནང་ནི་ཨིན་མི་གན་རྒྱ་གུ་ཡང་མཚན་རྟགས་བཀོད་ཡོདཔ་ཨིན་མས། ད་རུང་བློན་ཆེན་དང་ལྷན་འཛིན་གྱིས་EU Global Gateway ལས་རིམ་གྱི་འོག་ལུ་འབྲུག་དང་ཡུ་རོབ་རྒྱལ་ཚོགས་ཀྱི་མ་རྩ་གཞི་བཙུགས་ཀྱི་གྲོས་འཛོམས་ཅིག་བྲ་སེལསི་དང་ཡུ་རོབ་རྒྱལ་ཚོགས་ཀྱི་ཁྲོམ་ཚོགས་གཞན་མི་གཉིས་ནང་ཚོགས་ནི་སྦེ་ཞལ་འཆམ་ནུག། ཏེ་གྲོས་འཛོམས་འགོ་འདྲེན་འཐབ་དགོ་མི་དེ་ཡང་ཡུ་རོབ་རྒྱལ་ཚོགས་ཀྱི་འཐུས་མི་རྒྱལ་ཁབ་ཚུ་གིས་འབྲུག་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་གཞན་ཁག་ཆེ་བའི་ལས་སྡེ་ཚུ་ནང་མ་རྩ་གཞི་བཙུགས་འབད་ནི་ལུ་དང་འདོད་བསྐྱེད་བཅུག་ནིའི་དོན་ལུ་ཨིན་མས། ད་རུང་བློན་ཆེན་གྱིས་ཡུ་རོ་པི་ཡན་ཀོ་མི་ཤཱན་གྱི་ཕྱི་འབྲེལ་དང་སྲུང་སྐྱོབ་འགོ་དཔོན་དང་ཡུ་རོ་པི་ཡན་པར་ལི་མེནཊ་གི་གཙོ་འཛིན་འོགམ་དེ་ལས་ཡུ་རོ་པི་ཡན་ཀའུན་སིལ་གྱི་གཙོ་འཛིན་དང་ཡང་ཕྱད་གནང་ནུག། ཏེ་འབྲུག་དང་ཡུ་རོབ་རྒྱལ་ཚོགས་ཀྱི་བར་ན་དོན་གཅོད་ཀྱི་མཐུན་ལམ་འགོ་བཙུགས་ཏེ་མི་ལོ་40ལང་དོ་ཡོདཔ་ཨིན་མས། བློན་ཆེན་གྱིས་འབྲུག་གི་མི་སྡེ་དཔལ་འབྱོར་གོང་འཕེལ་གྱི་ལྟ་བ་ཚུ་གསུང་ཞིནམ་ལས་ཡུ་རོབ་རྒྱལ་ཚོགས་ཀྱི་རྒྱབ་སྐྱོར་འཕྲོ་མཐུད་དེ་གནང་དགོ་པའི་ཞུ་བ་འབད་ནུག། དེ་དང་གཅིག་ཁར་ཡུ་རོབ་རྒྱལ་ཚོགས་ཀྱི་འགོ་ཁྲིདཔ་ཚུ་གིས་ཡང་འབྲུག་རྒྱལ་ཁབ་འདི་དཔལ་འབྱོར་ལྡན་པའི་རྒྱལ་ཁབ་ཅིག་ལུ་འགྱུར་ནིའི་དོན་ལས་རྒྱབ་སྐྱོར་ག་དེ་དྲག་དྲག་འབད་འོང་ཟེར་ཁས་ལེན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གིས་དོན་ཧིང་གི་སྨན་བཅོས་ལྟེ་བ་ནང་ལས་ཞབས་ཏོག་བྱིན་ནི་འགོ་བཙུགས་པའི་གི་ཤུལ་ལུ་ནདཔ་ཕྱི་ཁར་བཏང་མི་གི་གྱངས་ཁ་དེ་ལེ་ཤ་གིས་ར་མར་ཕབ་འབད་ཚུགས་ཏེ་འདུག། མ་གཞི་ཧེ་མ་འབད་བ་ཅིན་ལོ་རེ་ལུ་དོན་ཧིང་དང་འབྲེལ་བའི་སྨན་བཅོས་ཀྱི་དོན་ལས་ནདཔ་ཕྱི་ཁར་འགྱོ་མི་100ལྷགཔ་རེ་ཐོནམ་ཨིན་རུང་སྤྱི་ལོ་2023གྱི་སྤྱི་ཟླ་དགུ་པའི་ནང་ལས་ལྟེ་བ་འདི་སྒོ་ཕྱེ་ཞིནམ་ལས་ཚུར་ནདཔ་བདུན་རྐྱངམ་ཅིག་གིས་ཕྱི་ཁར་བཏང་དགོཔ་ཐོན་ཡི་ཟེར་བཤད་ཅི། ཏེ་སྨན་ཁང་གི་འཛིན་སྐྱོང་དང་འཁྲིལཝ་ད་ནདཔ་ཕྱི་ཁར་བཏང་མི་མར་ཕབ་འགྱོ་མི་དེ་གིས་གཞུང་ལུ་ཟད་འགྲོ་དངུལ་ཀྲམ་ས་ཡ་50དེ་ཅིག་བསག་ཚུགས་ཏེ་ཡོདཔ་ཨིན་མས། དོན་ཧིང་སྨན་བཅོས་ཀྱི་ལྟེ་བ་འདི་སྒོ་ཕྱེ་སྟེ་ལོ་གཅིག་གི་ནང་འཁོད་ར་ནདཔ་500ལྷགཔ་ཅིག་སྨན་བཅོས་འབད་ཡོདཔ་ད་ནདཔ་100ལྷགཔ་ཅིག་ལུ་པེསི་མེ་ཀར་ཟེར་བྱང་ཁོག་ནང་དོན་ཧིང་གི་དོན་ལས་འཕྲུལ་ཆས་བཙུགས་མི་སྨན་བཅོས་ཡང་འབད་ཡོདཔ་ཨིན་མས། ཏེ་པེསི་མེ་ཀར་གྱི་སྨན་བཅོས་འདི་ཕྱི་ཁར་འབད་བ་ཅིན་དངུལ་ཀྲམ་འབུམ་གཉིས་ལྷགཔ་ཅིག་གནསཔ་ཨིན་རུང་འབྲུག་ལུ་ལྟེ་བ་འདི་ནང་དངུལ་ཀྲམ་སྟོང་ཕྲག་80དེ་ཅིག་རྐྱངམ་ཅིག་སླབ་ཨིན་མས། ད་རུང་དོན་ཧིང་གི་ནད་གཞི་ཚུ་ཕྱི་ཁར་སྨན་བཅོས་འབད་བའི་སྐབས་ཚབས་ཆེ་ཧིང་དང་འཁྲིལ་ཟད་འགྲོ་དངུལ་ཀྲམ་འབུམ་གཉིས་དང་དྲུག་གི་བར་ན་གནས་དོ་ཡོདཔ་ཨིན་མས། ཏེ་ད་རེས་པེསི་མེ་ཀར་གྱི་སྨན་བཅོས་འབྲུག་ལུ་འབད་ཚུགསཔ་ལས་ལྟེ་བ་དེ་གིས་དངུལ་ཀྲམ་ས་ཡ་9ལྷགཔ་ཅིག་བསག་ཚུགས་ནུག། ལྟེ་བ་དེ་གིས་པེསི་མེ་ཀར་སྨན་བཅོས་ཀྱིས་མ་དོ་བར་དོན་ཧིང་གི་ནད་གཞི་བརྟག་དཔྱད་འབད་ནི་དང་སྨན་བཅོས་ཀྱི་ཞབས་ཏོག་གཞན་ཨེན་ཇི་ཡོ་གར་ཕི་དང་ཨེན་ཇི་ཡོ་པ་ལཱསི་ཊི་ཟེར་མི་ཚུ་ཡང་བྱིན་དོ་ཡོདཔ་ཨིན་མས། ཏེ་ལྟེ་བ་དེ་ནང་ནདཔ་རེ་སྨན་བཅོས་འབདཝ་ད་གཞུང་ལུ་དངུལ་ཀྲམ་སྟོང་ཕྲག་30ལྷགཔ་ཅིག་བསག་ཚུགས་དོ་ཡོདཔ་ད་ད་ལྟོ་ཚུན་ནདཔ་400ལྷགཔ་ཅིག་ལུ་བརྟག་དཔྱད་དང་སྨན་བཅོས་ཀྱི་ཞབས་ཏོག་ཐོབ་ཡོདཔ་ཨིན་མས། དོན་ཧིང་གི་དྲུང་འཚོ་དང་འཁྲིལཝ་ད་ལྟེ་བ་དེ་གིས་དོན་ཧིང་དང་འབྲེལ་བའི་ནད་གཞི་ཚུ་དུས་ཚོད་ཁར་བརྟག་དཔྱད་འབད་དེ་སྨན་བཅོས་འབད་ཚུགསཔ་ལས་དོན་ཧིང་གི་ནདཔ་ཤི་རྐྱེན་བྱུང་མི་ཡང་མར་ཕབ་འགྱོ་སྟེ་ཡོད་ཟེར་བཤད་ཅི། ཏེ་ད་རེས་འབྲུག་ལུ་བྱང་ཁོག་བཀག་སྟེ་དོན་ཧིང་གི་གཤག་བཅོས་འབད་ནི་གི་དོན་ལས་མཐུན་རྐྱེན་ཚུ་མེདཔ་ལས་དེ་གི་དོན་ལུ་ནདཔ་བདུན་ཕྱི་ཁར་སྨན་བཅོས་འབད་བར་བཏང་ཡོདཔ་ཨིན་མས། ཨིན་རུང་ལྟེ་བ་དེ་ནང་སྨན་བཅོས་དེ་གི་དོན་ལུ་ཁྱད་ཆོས་དང་མཐུན་རྐྱེན་ཚུ་ལཱ་འགོ་སྒྲིག་དོ་ཡོདཔ་ལས་ཤུལ་མའི་ལོ་གཉིས་ཀྱི་ནང་འཁོད་ར་སྨན་བཅོས་དེ་འགོ་བཙུགས་ཚུགས་པའི་འཆར་གཞི་འདུག། ཏེ་དོན་ཧིང་སྨན་བཅོས་ལྟེ་བ་དེ་ནང་དོན་ཧིང་གི་དྲུང་འཚོ་གཅིག་བརྩིས་ཏེ་གསོ་བའི་ལས་རོགསཔ་20དེ་ཅིག་ཡོདཔ་ད་ད་ལྟོ་ཚུན་ཚོད་དོན་ཧིང་གི་སྨན་བཅོས་མང་ཤོས་ཅིག་ཕོ་སྐྱེས་ཚུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་དུས་ཅི་ཚལ་ལུ་ཤིང་སྒྲོམ་རེ་ལུ་དངུལ་ཀྲམ་སྟོང་ཕྲག་གཉིས་དེ་རེ་ཐོབ་དོ་ཡོདཔ་ལས་ཚལ་ལུ་གི་ལཱ་འབད་མི་དང་ཚལ་ལུ་ཕྱིར་ཚོང་འཐབ་མི་ཚུ་འོང་འབབ་ཨོ་ཏོག་ཏོ་བཟོ་ཚུགས་ཏེ་འདུག། ཏེ་ཚལ་ལུ་གི་གོང་དེམ་ཅིག་མཐོ་མི་དེ་གིས་ད་ལྟོ་ཚུན་མཐོ་ཤོས་ཅིག་ཨིནམ་ལས་ཚལ་ལུ་གི་ལཱ་འབད་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་ནི་ཨིནམ་མ་ཚད་ཚལ་ལུའི་ལཱ་ལུ་དང་འདོད་ཧེང་སྐལ་བསྐྱེད་ཚུགས་ནི་ཨིན་མས། ད་རེས་ཚལ་ལུ་བཏོག་པའི་དུས་ཚོད་འབདཝ་ལས་བསམ་གྲུབ་ལྗོངས་མཁར་ལུ་ཡོད་པའི་ཚལ་ལུའི་ཟས་ཁང་ཚུ་ནང་ཡང་ལཱ་འབད་མི་ཚུ་ཕྱིར་ཚོང་གི་དོན་ལས་ཚལ་ལུ་སྒམ་རྐྱབ་པའི་སྒང་ར་ཨིན་མས། ཏེ་ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་དུས་ཅི་ཚལ་ལུ་ལོ་ལེགསཔ་ལས་བང་ལ་དེཤ་ལུ་འབྲུག་པའི་ཚལ་ལུ་མཁོ་འདོད་བསྐྱེད་མི་ལེ་ཤ་འདུག་ཟེར་ཨིན་མས། དུས་ཅི་ཚུན་ཚོད་ཚལ་ལུ་གི་གོང་མཐོ་ཤོས་ར་ཤིང་སྒྲོམ་རེ་ལུ་དངུལ་ཀྲམ་1800ཐོབ་ནུག། ད་རེས་བསམ་གྲུབ་ལྗོངས་མཁར་ལུ་ཚལ་ལུའི་ཟས་ཁང་ལྔ་ཡོད་མི་ཚུ་གིས་ཚལ་ལུ་ཊརཀ་200ལྷགཔ་ཅིག་བང་ལ་དེཤ་ལུ་ཕྱིར་ཚོང་འཐབ་ཚར་ཏེ་འདུག། ཏེ་ཚལ་ལུ་ཕྱིར་ཚོང་གི་ལཱ་འདི་ཤུལ་མའི་ཟླ་ཕྱེད་ཚུན་འབད་ནི་ཨིནམ་ལས་ཚལ་ལུ་གི་ལཱ་འབད་མི་དང་ཚོང་ལཱ་འབད་མི་གཉིས་ཆ་ར་ལུ་འོང་འབབ་ཨོ་ཏོག་ཏོ་བཟོ་ཚུགས་ནི་ཨིན་མས། སྒོམ་དར་དང་ཝང་ཕུ་དེ་ལས་མར་ས་ལ་སྤྱི་འོག་ནང་ཚལ་ལུ་འདི་འོང་འབབ་ཀྱི་གཞི་གཙོ་ཅིག་ཨིན། ཏེ་ཀེ་བ་འདི་ལེགས་ཤོམ་སྦེ་འཚོ་མི་བཏུབ་ལས་ཚོང་ལཱ་འབད་ནི་གི་གོ་སྐབས་ཅིག་མིན་འདུག། དེ་འབདཝ་ལས་འོང་འབབ་ཀྱི་ལཱ་ཚལ་ལུ་རྐྱངམ་ཅིག་ཨིན། ད་རེས་རྒྱ་གར་གྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་མ་འཐབ་ལས་ནཱ་ལུ་ཚལ་ལུ་གི་ལཱ་འབད་མི་ཚུ་གིས་གོང་ལེགས་ཤོམ་ཐོབ་ཅི། མ་པ་ད་ལྟོ་ང་བཅས་ཀྱི་ཚལ་ལུ་གིས་གོང་ལེགས་ཤོམ་ཐོབ་མི་དོན་དག་ངེས་གཏན་སྦེ་མ་ཤེས་རུང་དེ་གིས་སྦེ་ཨིནམ་བཟུམ་སྦེ་ཚོང་མས། ཚལ་ལུ་ཕྱིར་ཚོང་འཐབ་མི་ཚུ་དང་འཁྲིལཝ་ད་བང་ལ་དེཤ་ལུ་འབྲུག་པའི་ཚལ་ལུ་ཤིང་སྒྲོམ་རེ་ལུ་ཡུ་ཨེསི་ཌོ་ལར་27་དང་30་གི་བར་ན་སླབ་མས་ཟེར་བཤད་ཅི། ཏེ་བསམ་གྲུབ་ལྗོངས་མཁར་གྱི་སོ་ནམ་པ་མང་ཤོས་ཅིག་གི་དོན་ལས་འོང་འབབ་ཀྱི་གཞི་གཙོ་བོ་ཚལ་ལུ་འདི་ཨིནམ་ད་ད་རེས་བསམ་གྲུབ་ལྗོངས་མཁར་ལུ་ཚལ་ལུ་གི་ཤིང་འབུམ་གཉིས་ལྷགཔ་ཅིག་ཡོད་མི་ཚུ་ལས་ལོ་ལྟར་བཞིན་དུ་ཚལ་ལུ་ཊརཀ་260་དེ་ཅིག་ཐོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། དོ་རུང་ད་ལས་ཕར་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12་པའི་ཚེས་1་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་ལྷ་སྲུང་གསོལ་ནི་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་བཟང་རུང་ཏེ་ལོ་ནག་ཕོགཔ་ལས་གྲིབ་བཅོས་མཛད་དེ་འབད་གནང་ཟེར་ཨིན་མས། དེ་ལས་གཞན་མགྱོནམ་བསྐྱལ་ནི་དང་ལེན་ནི་ཏེ་ས་དང་བ་དན་ཡོདཔ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉི་མ་ཆུ་ཚོད་1་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12་པའི་ཚེས་2་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལག་སྟོང་ཡོདཔ་ལས་ཏེ་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་བསྟུན་གྲོས་འབད་ནི་དང་ཏེ་འབྲུ་སྣུམ་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། C4CD པླཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། The mom emphasize འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱིས་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་སྐབས་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གེ་རེནཌ་པེ་རེནཊསི་འདི་ཚུ་ དེ་ལས་རེ་ཅིག་ཁར་ཕེ་མི་ལི་མེད་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོངམ་སྦེ་བཅའ་མར་གཏོགས་ནི་ང་བཅས་C4C ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་ཡར་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་ཐངས་གནམ་མེད་ས་མེད་ཡར་རྒྱས་ཡར་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་དགོ་འདོད་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCD ST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ཡང་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCD ST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་3དང་ཕྱེད་ཀ། ཏེ་གཅིག་འདི་ཟླཝ་4དང་ཕྱེད་ཀ། གཅིག་འདི་ཟླཝ་6ལུ། ཏེ་གཅིག་ཟླཝ་9ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2ལུ། ཏེ་ལོ་3ལུ་ལོ་4ལུ་སྦེ་འབད་དོ་ལགས། ད་དེ་BCD ST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོག་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེས་སྐབས་ནཱ་ཁབ་རྐྱབ་པར་འོང་། རེས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1ཧྲིལ་ཧྲིལ་ལས་ཚུར་འདི་ཟླཝ་3ཚུ་གི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཞིནམ་ལས་ལགས། ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2-3ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས། ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སྦེ་རྡོ་སི་དུང་སྐྱེས་སུ་ཟེར་སྡོད་པས་ལགས། अरूको लागि उनीहरूको आन्सरमा राम्रो जाँदैछ, ल। अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले, ल। རང་གི་ཨ་ལུ་ཚུ་ཕོ་རྒྱས་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་དགེ་འབད་དགེ་བཅའ་དགེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཨ་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་གི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་ངན་ལྷད་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་སྦེ་གདམ་ཁ་རྐྱབ་ད་རེས་ངན་ལྷད་དང་འབྲེལ་བའི་གི་གོ་བརྡ་ཅིག་སྤེལ་དགོ་མི་དེ་དམིགས་དོན་གཙོ་བོ་འདི་ར་ངན་ལྷད་སྔོན་འགོག་དང་བཀག་ཐབས་ལུ་ལྷན་ཐབས་ཅིག་བྱུང་པ་ཅིན་མནོ་སྟེ་གི་སྦེ་ལས་རིམ་འདི་གོ་རིམ་སྒྲིག་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་རེས་གྲོས་བསྡུར་ནང་ཨིནམ་འདྲཝ་ཅིག་འབད་བ་ཅིན་ལྷན་ཚོགས་ཀྱི་ནང་ལས་སྐུ་མགྲོན་གསུམ་ནཱ་བཞུགས་ཏེ་གི་སྦེ་ཡོད་ལགས། ད་ང་རའི་གི་གཡོན་ཁ་ཐུག་ལུ་བཞུགས་མི་འདི་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ལྷན་འཛིན་རྒྱ་མཚོ། དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བྱོན་གནང་མི་ལུ་བྱོན་པ་ལེགས་སོ་ལགས། དེ་བཟུམ་སྦེ་ནཱ་དང་གཅིག་ཁར་བྱོན་གནང་མི་ཞིབ་དཔྱད་ལས་བྱེད་མདོ་ཆེན་སྐལ་ལྡན་རྒྱ་མཚོ་བྱོན་པ་ལེགས་སོ་ལགས། དེ་བཟུམ་སྦེ་ར་འཆར་གཞི་དང་སྲིད་བྱུས་ཀྱི་འགོ་འཛིན་རིན་ཆེན་རྣམ་རྒྱལ། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ང་ནཱ་ལྷན་འཛིན་ལས་སྦེ་འགོ་བཙུགས་གེ་ཟེར། ད་ང་བཅས་རའི་གི་རྒྱལ་ཁབ་ནང་ཁྲིམས་དང་འབྲེལ་བའི་གི་ཞབས་ཏོག་གནང་མི་གི་གཙུག་སྡེ་ལེ་ཤ་ཡོད་ནི་དེ་གིས་ད་མི་སྡེ་ནང་ལུ་ཧ་མ་གོཝ་ཅིག་ག་ཅི་ཐོནམ་མས་ཟེར་བ་ཅིན་གཙུག་སྡེ་ག་གིས་ཕྱག་འགན་ག་ཅི་བཞེས་དོ་ག། གཙུག་སྡེ་ག་གིས་མི་མང་ཞབས་ཏོག་ཁྲིམས་དང་འབྲེལ་བའི་གི་ཞབས་ཏོག་འདི་ཚུ་ག་ཅི་གནང་མི་ཨིན་ན་མགུ་འཐོམ་ལུས་མི་ལེ་ཤ་ཐོནམ་ཨིན་པས་ཟེར། ཨ་ནི་འབདཝ་ད་དང་པ་ར་ངན་ལྷད་ཟེར་མི་འདི་ག་དེམ་ཅིག་ལུ་ཧ་གོཝ་ཨིན་ན་ཅིག་དང་ལྷན་ཚོགས་ཀྱི་ཕྱག་འགན་གཙོ་བོ་ཅིག་ག་ཅི་ཨིན་ན་ཅིག་སྐོར་ལས་སྤྱིར་བཏང་ཅིག་སྦེ་འགོ་བཙུགས་གནང་གེ་ཟེར། སྐུ་གཟུགས་བཟང་པོ་ཕུན་ཚོགས། ད་རེས་རྒྱང་བསྒྲགས་དང་ཕུན་ཚོགས་ཁྱོད་རའི་ཁ་ཐུག་ལས་ལས་རིམ་དེ་སྦེ་བཟོ་གནང་མི་འདི་ལུ་ང་བཅས་ལྷན་ཚོགས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་འཕྲལ་ཁམས་ཅིག་ཁར་ལུ་ང་བཅས་ར་གི་ལོ་ལྟར་སྙན་ཞུ་ཡང་ཚོགས་སྡེ་དང་དེ་ལས་ཚོགས་འདུ་གཉིས་ཆ་ར་ནང་ལུ་གསུང་གྲོས་མ་བཏུབ་བཏུབ་སྦེ་བྱུང་ཡི་ལགས། ཨ་ནི་གསུང་གྲོས་ཀྱི་གོ་བ་བརྡ་སྤྲོད་ལུ་གནམ་མེད་ས་མེད་ཕན་པ་འོང་ཟེར་མནོཝ་མས་ལགས། ངེའི་ཁ་ཐུག་ལས། ད་རུང་འདི་གིས་མ་དོ་བར་ད་རེས་ལས་རིམ་ཨ་ནེ་སྦེ་བཟོ་གནང་མི་གི་ཡང་ཕན་རླབས་འདི་གནམ་མེད་ས་མེད་རྒྱ་ཆེཝ་སྦེ་ར་འོང་ནི་བཟུམ་སྦེ་ར་མཐོངམ་མས། དང་པ་ཟེརཝ་ད་གོ་བ་བརྡ་སྤྲོད་ཧེང་སྐལ། དེ་ལས་གསུང་གྲོས་སྤྱི་ཚོགས་ནང་བྱུང་སྟེ་འབད་རུང་འདྲ་གཞན་ཕྱི་ཁ་ལས་ཕར་འབད་རུང་ར་མ་གོ་གི་གཏམ་ལེ་ཤ་འོང་མས། དོགས་པ་སེལ་དགོཔ་ལེ་ཤ་འོང་མས། ཨ་ནི་ཚུ་ཡང་ད་རེས་དོགས་པ་ང་བཅས་ཁ་ཐུག་ལས་ག་དེ་དྲག་དྲག་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ད་ཕུན་ཚོགས་ཁྱོད་ར་གི་དྲི་བ་འདི་གཅིག་མས། དེ་འབདཝ་ད་ལུ་ངེའི་ཁ་ཐུག་ལས་ལན་འདི་གཉིས་སྦེ་ཞུ་དགོ་པས་ཟེར་ཞུ་ནི། དང་པ་ར་ང་བཅས་ར་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགན་ཁུར་འདི་ཨིན་མས། གཉིས་པ་ཟེརཝ་ད་ལུ་ངན་ལྷད་ཀྱི་འགོ་འདྲེན་བཟུམ་ཅིག་སྦེ་ཨིན་མས། དང་པ་འགན་ཁུར་བཟུམ་ཅིག་སྦེ་ཞུ་བ་ཅིན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ལུ་འགན་ཁུར་གཙོ་རིམ་གསུམ་ཡོད་ཟེར་ཞུ་ནི། དང་པ་འབད་བ་ཅིན་སྔོན་འགོག་འབད་ནི་གི་ལགས། ད་གཞུང་གི་ཡིག་ཚང་ག་ཅི་ནང་འབད་དེ་འབད་རུང་འདྲ་ལྷན་ཁག་གཙུག་སྡེ་འདི་ཚུ་ནང་ལུ་ངན་ལྷད་ཀྱི་ཉེན་ཁ་ག་ཏེ་ཡོདཔ་ཨིན་ན་འདི་ཚུ་བལྟ་ནི་གི་ཅིག། ད་ཉེན་ཁ་ཡོད་ས་ནང་ལུ་ང་བཅས་རའི་ཁ་ཐུག་ལས་ཨིང་སྐད་ནང་ཞུ་བ་ཅིན་vulnerabilities, corruption vulnerabilities studies ཟེར། ཨ་ནི་དབྱེ་ཞིབ་འབད། དེ་ལས་དབྱེ་ཞིབ་འབད་ཚར་བའི་ཤུལ་མ་ལུ་ང་བཅས་ར་གིས་གྲོས་འདེབས་བཟུམ་ཅིག་སྦེ་ཡང་ལམ་ལུགས་བསྐྱར་ཞིབ་འབད་དགོ་པས། ཡང་ལམ་ལུགས་བཟོ་དགོ་པས། ཡང་བཅའ་ཁྲིམས་འབད་རུང་བཞེངས་དགོཔ་ཡོད་པ་ཅིན་ང་བཅས་ཁ་ཐུག་ལས་གྲོས་འདེབས་དེ་སྦེ་ཕུལ་དོ་ཟེར་ཞུ་ནི། ད་དེ་སྦེ་གི་ལོ་ནང་ལུ་ང་བཅས་རའི་གི་ལྷན་ཚོགས་ཁ་ཐུག་ལས་སྔོན་འགོག་གི་ལས་རིམ་བསྐྱར་ཞིབ་དབྱེ་ཞིབ་ལེ་ཤ་ཅིག་ནང་ར་འབད་ཡི་ལགས། ང་བཅས་ཀྱི་བཟོ་སྐྲུན་ལས་སྡེ་ནང་འབད་ཡི། དེ་ལས་ས་གཏེར་རྡོ་གཏེར་ནང་ལུ་ནགས་ཚལ་ཡིག་ཚང་གི་ད་རུང་ལྷན་ཁག་དག་པ་ཅིག་ནང་ར་དེ་སྦེ་འབད་ཡི། ཨ་ནི་གི་ང་བཅས་ཀྱི་གྲོས་འདེབས་ལས་བརྟེན་ཏེ་གིས་སྦེ་ལ་ལུ་ནང་འདི་ལས་འོང་འབབ་བསྡུ་ནི་གི་ནང་ལུ་ཡང་གནམ་མེད་ས་མེད་ཕན་རླབས་ཆེ་སྟེ་སྦེ་ར་ཡོད་ཟེར་ཞུ་ནི། ད་དང་པམ་འདི་སྔོན་འགོག་ལགས། ད་གཉིས་པམ་ཟེརཝ་ད་ལུ་གོ་བ་བརྡ་སྤྲོད་ཀྱི་ཨིན་མས་ལགས། ད་གོ་བ་བརྡ་སྤྲོད་གཙོ་བོ་ར་ང་བཅས་ཀྱི་མི་མང་ག་འབད་དེ་འབད་རུང་འདྲ་ཆེ་ཆུང་ག་འབད་དེ་འབད་རུང་ངན་ལྷད་ཀྱི་སྐོར་ལས་གོ་བ་བརྡ་སྤྲོད། ངན་ལྷད་ག་ཅི་ཨིན་ན། ག་ཅི་བཟུམ་ཅིག་ལུ་ངན་ལྷད་སླབ་ནི་ངན་ལྷད་སྦེ་གོ་བ་ལེན་ནི་ཨིན་ན་འདི་གོ་བ་བརྡ་སྤྲོད། འདི་གིས་མ་དོ་ངན་ལྷད་བཟུམ་ཅིག་བྱུང་པ་ཅིན་འདི་གི་བྱེམ་འདི་ག་ནི་བཟུམ་ཅིག་ལུ་སླབ་ཨིན་ན། ཨ་ནི་ཚུ་མི་སེར་ཚུ་ལུ་དེ་སྦེ་གོ་བ་བརྡ་སྤྲོད་འབད་དོ། དེ་གི་ནང་དོན་ཉིད་ལས་ང་བཅས་ཀྱིས་གྲངས་བཅད་གོང་འཕེལ་ག་དེ་སྦེ་བཏང་ནི་ཨིན་ན། ད་ལྟོ་ང་བཅས་ཀྱིས་ཤེས་རིག་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་སི་ཀུལ་ནང་ལས་ཕར་འདི་གི་སྦེ་ཨིན་ཊི་གི་རེ་ཊེཌ་ཀ་ལབ་ལོ་ཟེར་མི་འདི་ཚུ་སི་ཀུལ་ལེ་ཤ་ཅིག་ནང་ཡོདཔ་ཅིག་22 23 དེ་ཅིག་ནང་ལུ་ཨིན་ཊི་གི་རེ་ཊེཌ་ཀ་ལབ་ཟེར། དེ་ནང་ལུ་གྲངས་བཅད་ཀྱི་གོ་དོན་འདི་ག་དེ་སྦེ་ཨིན་ན། ཨ་ལུ་ཚུ་ལུ་གོ་བ་བརྡ་སྤྲོད་ག་དེ་སྦེ་སྟོན་ནི་ཨིན་ན། སློབ་དཔོན་འདི་ཚུ་ལུ་སྦྱོང་བརྡར་སྤྲོད། སློབ་དཔོན་གྱིས་ད་རུང་སློབ་ཕྲུག་ཚུ་ལུ་སྦྱོང་བརྡར་བྱིན་སྦེ་དེ་སྦེ་ཡོད་ཟེར་ཞུ་ནི། དེ་ལས་འདི་གི་སློབ་ཕྲུག་རྐྱངམ་ཅིག་གིས་མ་དོ་བར་ད་ལྟོ་ད་རུང་ང་བཅས་ཀྱི་ཨིནསི་ཊི་ཊུ་ཤཱནསི་ཊི་ཝེཊ་ཨིནསི་ཊི་ཊུ་ཤཱནསི་ཟེར་སླབ་ནི་འདུག་པ་ལགས། ད་བསམ་རང་ལོ་དེ་ལས་བུམ་ཐང་དགེ་ལེགས་ཕུག་ཚུ་ནང་ལུ་ཨ་ནི་གི་སློབ་ཕྲུག་ཚུ་དང་གཅིག་ཁར་དེ་ལས་ནགས་ཚལ་ལས་ཁུངས་ཀྱི་ལས་བྱེདཔ་ཚུ་དང་གཅིག་ཁར་ང་བཅས་ཀྱིས་ལེ་ཤ་ཅིག་ར་དེ་སྦེ་སྔོན་འགོག་གི་ལས་རིམ་འགོ་བརྩམས་ཏེ་ཡོད། དེ་ལས་གསུམ་པམ་ཟེརཝ་ད་ལུ་འདི་ད་ཉོགས་བཤད་འབད་དེ་འབད་རུང་འདྲ་སྙན་ཞུ་འབད་དེ་འབད་རུང་འདྲ་རྩིས་ཞིབ་ཨ་ཙི་ལུ་ཞིབ་དཔྱད་འབད་དགོ་པའི་གི་ཞིབ་དཔྱད། ད་འགན་ཁུར་གསུམ་འདི་ཨ་ནེམ་གསུམ་ཨིན་ལགས། སྔོན་འགོག་དེ་ལས་གོ་བ་བརྡ་སྤྲོད་དེ་ལས་ཞིབ་དཔྱད་འབད་ནི་གི་གསུམ་ལགས། ད་ངན་ལྷད་ཀྱི་གོ་དོན་ཟེར་ནཱ་གིས་གསུངས་ཏེ་ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ངན་ལྷད་ཀྱི་ངེས་ཚིག་ཌེ་ཕི་ནེ་ཤཱན་འདི་མེད་ལགས། ད་རྒྱལ་སྤྱི་གི་ནང་འབད་བ་ཅིན་རྒྱལ་སྤྱི་འཛམ་གླིང་གི་དངུལ་ཁང་ཊཱནསི་པེ་རེན་སི་ཨིན་ཊར་ནེ་ཤ་ནཱལ་བཟུམ་ཅིག་གིས་འབད་བ་ཅིན་ངན་ལྷད་འདི་དབང་ཚད་ལོག་སྤྱོད་རང་གི་ཁེ་ཕན་གྱི་དོན་ལུ་དབང་ཚད་ལོག་སྤྱོད་ཟེར་འབད་མི་འདི་ལུ་ངན་ལྷད་ཟེར་མས་པ། ད་ང་བཅས་འབྲུག་རྒྱལ་ཁབ་ནང་བཟུམ་འབད་བ་ཅིན་ང་བཅས་ཀྱི་ངན་ལྷད་འདི་ང་བཅས་ར་གི་བཅའ་ཁྲིམས་ནང་ལུ་བཀོད་དེ་ཡོད་མི་འདི་ཚུ་ལུ་འདི་ནང་ལུ་འབྲེལ་གཏོགས་ཡོད་མི་འདི་ཚུ་ལུ་ངན་ལྷད་ཟེར། ད་བསྡོམས་ཀྱིས་ང་བཅས་ར་བཅའ་ཁྲིམས་ནང་འབད་བ་ཅིན་35ཡོད་ལགས། 35། ད་ཨ་ནི་35གི་ཨ་ཙི་ཅིག་བཅུད་བསྡོམས་སྦེ་ཞུ་བ་ཅིན་13ནང་ལུ་སྦེ་ཞུ་ཚུགས་ལགས། དང་པ་འབད་བ་ཅིན་ནང་གསུག་མས། ད་སྤྱི་གཡོགཔ་འདི་ལུ་ནང་གསུག་རྐྱབ། དེ་ལས་ཁེ་ཕན་ལེན། དཔེ་སྦེ་ཞུ་བ་ཅིན་ཁག་འབག་སྤྲོད་ནི། ལགས། ཡང་གཡོག་ཐོབ་ནི་གི་དོན་ལུ་ནང་གསུག་ཨ་ནི་ཧམ་པ་13ཡོད་ལགས། ཨ་ནཱ་ལུ་ད་ག་ར་འགྲེལ་བཤད་རྐྱབ་པ་ཅིན་དུས་ཚོད་ཀྱིས་མི་ལང་ནི་མས། ད་ལྟོ་དེ་ལས་གཅིགཔ་འདི་ལྐོག་ཟ། གཞུང་གི་མ་དངུལ་ལྐོག་ཟ། གཞུང་གི་རྒྱུ་དངོས་རྡོག་ཐེ་ལྐོག་ཟ་ཚུ་ནང་ལས་ཧམ་པ་བཞི་ཡོད་ལགས། ཨ་ནཱ་ལུ་ཧམ་པ་བཞི། དེ་ལས་གཅིག་འདི་ད་དབང་ཚད་ལོག་སྤྱོད་ཀྱི་མས་པ། དབང་ཚད་ལོག་སྤྱོད་ཀྱི་ནང་ལུ་ཧམ་པ་གཉིས། ཨ་ནི་འདི་ང་ཧེ་མ་གཞན་མི་འདི་ཚུ་ནཱ་ཞུ་ཚར་ཞིནམ་ལས་ཨ་ཙི་ཅིག་ལེགས་ཤོམ་སྦེ་འགྲེལ་བཤད་རྐྱབ་དགོཔ་འདི་གནམ་མེད་ས་མེད་གལ་ཆེ། ལགས། ག་ཅི་སྨོ་ཟེར་བ་ཅིན་མི་སེར་ཚུ་གིས་དབང་ཚད་ལོག་སྤྱོད་འདི་ང་བཅས་ཀྱི་བཅའ་ཁྲིམས་ནང་ག་ཡོད་མི་འདི་མེན་པར་འབད་ཞིན་ན་གོ་བ་འདི་ད་ལོག་སྦེ། ལགས་སོ། དེ་ལས་ག་ར་འདི་ངན་ལྷད་སྦེ་བཙུགས་མས། ཨ་ནི་ཤུལ་མ་ལུ་དེམ་འབད་གེ་ལགས། དེ་ལས་གཅིག་འདི་རྒྱུ་མཚན་མ་ཤེས་པའི་གི་རྒྱུ་དངོས་རང་ལུ་ཡོད། རྡོག་ཐེ་ཡོད། ལགས། Possession of unexplained wealth ཟེར་མི་འདི་ཚུ་ངན་ལྷད་ཀྱི་གྲངས་སུ་ཚུད་པས། གཅིག་འདི་མི་མང་གི་རྒྱུ་དངོས་དང་དེ་ལས་འོང་འབབ་འདི་ཚུ་ཉེན་སྐྱོབ་འབད་མ་འབད་བར་བཞག་མི་འདི་ཚུ་ལུ་སླབ་ཨིན། དེ་ལས་ཐོབ་རྫས་རྫུན་མ། ཐོབ་རྫས་རྫུན་མ། ཐོབ་ཐང་མེད་པ་ལུ་རྫུན་མ་བཟོ་མི་འདི་ལུ་ཐོབ་རྫས་རྫུན་མ། དེ་ལས་ཁེ་ཕན་ལྟག་སྤྲོད་དང་པ་གསལ་སྟོན་མི་འབད་མ་འབད་མི་ལུ། ད་དེ་ལས་གསལ་སྟོན་འབད་རུང་ར་འཛིན་སྐྱོང་ལེགས་ཤོམ་སྦེ་མ་འཐབ་པར་ཡོད་པ་ཅིན་ལགས། འདི་ལུ་ངན་ལྷད་ཟེར། དེ་ལས་སྦ་གསང་འབད་ནི་གི་དོན་དམིགས་ཏེ་གིས་སྦེ་ལ་ལུ་གིས་གསལ་སྟོན་ག་ཅི་ར་འབད་རུང་མི་འབད་བ། ལགས། ཨ་ནི་ལུ་ངན་ལྷད་ཟེར། དེ་ལས་གཅིག་འདི་དངུལ་འཛོལ་མས། མ་ནི་ལོན་ཌ་རིང་ཟེར། ལགས། ཨ་ནཱ་ལུ་ཧམ་པ་གསུམ་དེ་ཅིག་ཡོད། དེ་ལས་གཅིག་འདི་ངན་ལྷད་ཀྱི་ཁེ་འབབ་ཀོ་རབ་ཤཱན་པོརོ་སིཌ་འདི་ལགས། སྦ་གསང་འབད་བཞག་མི་འདི་ལུ་ཨ་ནི་ངན་ལྷད། དེ་ལས་གཅིག་འདི་ངན་ལྷད་ནང་ངན་ལྷད་འབད་ས་མཐོང་མི་དཔང་པོ་དང་འདི་ཚུ་ལུ་ འདི་ལུ་གནོད་འགེལ་འབདཝ་མས་པ། འདི་ཨིང་ལིཤ་ནང་འབད་བ་ཅིན་ཊེམ་པ་རིང་། ལགས། དཀྲོག་ཕར་དཀྲོག་ཚུར་དཀྲོག་ཨིནམ་འདི་མེནམ་བཟོ་མི་འདི་ལུ་ཨིན་ལགས། དེ་ལས་གཅིག་འདི་ངན་ལྷད་འབད་མི་དང་གཅིག་ཁར་བཅའ་མར་གཏོགས་མི་འདི་ལུ་participation in offence ཡ་ནི་ད་དབང་ཚད་ལོག་སྤྱོད་ཀྱི་སྐོར་ལས་ད། དབང་ཚད་ལོག་སྤྱོད་ཀྱི་ལྟ་མ་ང་གོ་སྐབས་ལོགས་སུ་སྦེ་ར་ཕུལ་དགོ་ནི་མས་ལགས། ལགས་སོ། ང་ལགས་སོ། ནཱ་དྲི་བ་གི་དྲི་བ་འདི་ནི་སྦེ་ར་ང་འཆར་གཞི་ནང་ངེ་གི་ལགས་སོ། ནཱ་ལགས་སོ། ཟིན་བྲིས་ག་ཅི་ལོ་ལགས་རིམ་པ་ནང་ཚུད་དེ་གི་སྦེ་ཡོད་ཟེར། ད་ལྟོ་གི་ནཱ་དུས་ཚོད་ཀྱི་ཁེ་ཕན་ལྟ་བུ་དང་ནཱ་སྤྱིར་བཏང་གི་དྲི་བ་ཅིག་ནཱ་མདོ་ཆེན་ལུ་ཡང་ཞུ་དགོ་ནི་མས་ཟེར། ཅིག་མ་པ་ངན་ལྷད་བཀག་སྡོམ་ལྷན་ཚོགས་བཙུགས་ཏེ་གི་སྦེ་ལོ་ངོ་མ་ཧེང་བཟོ་ཅིག་ཡར་སོ་ངན་ལྷད་དང་འབྲེལ་བའི་གི་ལོ་རྒྱུས་སླབ་སླབ་ས་ཨིན། ཨིན་རུང་ཡང་ངན་ལྷད་འདུག་ཟེར་མི་ག་ར་གིས་སླབ་པའི་སྙན་ཞུ་འབད་ནི་ནང་དུམ་གྲ་རེ་ཐབས་ཆག་མེན་ག་ཟེར། ཉོགས་བཤད་ག་དེ་སྦེ་བཀོད་པའི་ནང་མ་ཤེས་པར་ལ་ལུ་དེ་སྦེ་ར་ལུས་སྦེ་སྦེ་ངན་ལྷད་འདི་དུས་ཚོད་ཁར་ལུ་གདོང་ལེན་འབད་མ་ཚུགས་པའི་གི་ཉེན་ཁ་རེ་ཐོན་མི་སྦེ་ཨ་ནི་འབདཝ་ད་ཉོགས་བཤད་བཀོད་ཐངས་ཀྱི་རིམ་པ་ཅིག་བཅུད་བསྡུ་ཚུགསཔ་ཅིག་འབད་གནང་གེ། ལགས། བཀའ་དྲིན་ཆེ་ལགས་སློབ་དཔོན་ཚུ། ཏེ་ད་དེ་དང་བསྟུན་སྦེ་ང་རའི་ཁ་ཐུག་ལས་ཏེ་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ད་ཉོགས་བཤད་བཀོད་ཐངས་ཀྱི་རིམ་པ་ཏེ་ང་བཅས་ངན་ལྷད་བཀག་སྡོམ་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་མ་གཞི་ང་བཅས་བཅའ་ཁྲིམས་ཀྱི་ཁ་ཐུག་ལས་ཏེ་ཨིན་ཅི་མིན་ཅི་ང་བཅས་མི་ངོ་རྐྱང་ཏེ་ང་བཅས་ཀྱི་ས་ནང་བཅར་ཏེ་གི་སྦེ་ཏེ་ད་ཉོགས་བཤད་ཚུ་བཀོད་དགོཔ་ཟེར་མེད་ལགས། དེ་ལས་དེ་དང་བསྟུན་སྦེ་ཉོགས་བཤད་ཚུ་ཏེ་ད་ང་བཅས་ཡིག་ཚང་གི་ཁ་ཐུག་ལས་ཏེ་རོགས་མི་ངོ་རྐྱང་རོགས་ཁོང་ར་གི་བདག་དབང་དང་འཁྲིལ་ཏེ་གི་སྦེ་ཏེ་ཁོང་ར་གི་ངོ་སྟོན་ཏེ་གི་སྦེ་ཏེ་ང་བཅས་ཨིང་སྐད་ནང་ཞུ་བ་ཅིན་ནོན་ཀམ་པི་ལེནཊ་ཟེར་སླབ་མས། ཏེ་ད་དེ་སྦེ་རོགས་ཁོང་ར་གིས་ཕུལ་ནི་ཨིན་ཟེར་རུང་ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད། ཏེ་དེ་དང་ཆ་འདྲཝ་སྦེ་ཏེ་རོགས་གལ་སྲིད་ག་དེམ་ཅིག་སྦེ་རོགས་མི་ངོམ་ཅིག་གིས་ཏེ་རོགས་ཏེ་ད་ང་ད་སྦག་སང་གི་ཁ་ཐུག་ལས་ཏེ་ད་ཨན་ནོན་ཀམ་པི་ལེནཊ་ཟེར་སླབ་མས། ཨེ་ནོ་ནི་མཱས་ཀམ་པི་ལེནཊ་ཟེར་སླབ་མས། ཏེ་གལ་སྲིད་ག་དེམ་ཅིག་འབད་རུང་ཁོང་ར་གི་ངོ་འདི་ཏེ་སྟོན་ནི་ལུ་ཏེ་ཡང་ཟ་བ་ཟ་བཀལ་ཏེ་གི་སྦེ་འདྲཝ་ཅིག་སྦེ་ཐོན་ཚུགསཔ་འདྲཝ་ཅིག་འབད་རུང་ར་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་བཅའ་ཁྲིམས་དང་འཁྲིལ་ཏེ་གི་སྦེ་ར་ཏེ་ཉོགས་བཤད་ཚུ་ལེན་མི་ཟེར་ཞུ་ནི་ལགས། ད་ཉོགས་བཤད་བཀོད་ཐངས་ཀྱི་རིམ་པ་གི་ཐད་ཁར་འདི་ལུ་གསལ་ཏེ་གི་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་མ་གཞི་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་རུང་ཁོང་ར་ངོ་རྐྱང་ཏེ་རུང་ཡར་ངོ་སྦེ་ང་བཅས་ས་ནང་བཅར་ཏེ་གི་སྦེ་ཏེ་ཉོགས་བཤད་བཀོད་ནི་འདི་གིས་གཅིག་ཏེ་ཝོག་ཨིན་ཀམ་པི་ལེནཊ་ཟེར་ཞུ་ཡི་ལགས། ཨིང་སྐད་ནང་འབད་བ་ཅིན། ཏེ་དེ་དང་ཆ་འདྲཝ་སྦེ་དེ་ལས་ང་བཅས་ཡོངས་འབྲེལ་གྱི་ཐོག་ལས་ཏེ་རུང་ཝེབ་མེལ་ཁོང་ར་གི་ཨི་མེལ་གྱི་ཁ་ཐུག་ལས་སྦེ་ཏེ་ང་བཅས་ལུ་ཉོགས་བཤད་བཀོད་ནི་གི་གོ་སྐབས་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ལགས། དེ་ལས་གསུམ་པ་གི་ཐད་ཁར་འབདཝ་ད་ལུ་ཏེ་ང་བཅས་བརྒྱུད་འཕྲིན་གྱི་ཁ་ཐུག་ལས་གལ་སྲིད་ག་དེམ་ཅིག་སྦེ་ཁོང་ར་ངོ་སྦེ་ཏེ་ཡར་བཅར་མ་ཚུགསཔ་འདྲཝ་ཅིག་སྦེ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་ཁ་ཐུག་ལས་ཏེ་ང་བཅས་རུང་ཡར་ང་བཅས་ལུ་བརྒྱུད་འཕྲིན་ཅིག་ཕུལ་ཏེ་གི་སྦེ་ཏེ་ད་ཉོགས་བཤད་བཀོད་ནི་གི་གོ་སྐབས་སྦེ་ཏེ་དེ་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ཨིན་ལགས། ཏེ་དེ་གིས་མ་དོ་བར་ཏེ་གནམ་ལོ་2021ཏེ་ག་ལས་གོ་རུང་ཀོ་བིཌ་ཀྱི་ཏེ་སྟབས་མ་བདེཝ་ཐོན་མི་གི་ནམ་དུས་ལུ་ཡང་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ད་རེས་ནངས་པ་ཡོངས་གྲགས་ལུ་ཏེ་ད་མི་རྗེ་ག་ལ་མི་སྡེ་བརྡ་བརྒྱུད་ཏེ་ད་རྒྱུན་ལམ་ཨེཔ་ཟེར་ཏེ་ང་བཅས་ཁ་ཐུག་ལས་ཏེ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨེཔ་ཅིག་ཡང་ཏེ་ད་བཟོ་གནང་སྟེ་གི་སྦེ་ཏེ་དེ་ནང་ལུ་ད་ཡོངས་གྲགས་ལུ་ཏེ་ང་བཅས་ནང་ལུ་མི་སེར་མང་ཤོས་ཅིག་གིས་ཏེ་ད་ཝི་ཅེཊ་ཟེར་སླབ་མས་ལགས། ད་ཨ་ནི་འདི་ནང་ལུ་ཏེ་ད་ཨ་ཙི་ཙི་མང་ཤོས་ཅིག་ཏེ་ད་ཨ་ནི་གི་ལག་ལེན་འཐབ་ཡོདཔ་ཏེ་ང་བཅས་ཀྱིས་ཧ་གོ་སྟེ་གི་སྦེ་ཏེ་ཝི་ཅེཊ་གི་ཁ་ཐུག་ལས་ཏེ་ང་བཅས་ལུ་ཉོགས་བཤད་བཀོད་ནི་གི་ས་གོ་བཟོ་སྟེ་གི་ཡོད། ཏེ་དེ་གིས་མ་དོ་བར་དེ་ལས་ཝཊས་ཨེཔ་སོགས་ཏེ་ག་ལས་ར་གོ་རུང་ཏེ་ང་བཅས་རྒྱུན་ལམ་ཨེཔ་ཟེར་མི་འདི་ཏེ་མི་སྡེ་བརྡ་བརྒྱུད་ཀྱི་ཏེ་ད་ཨེཔ་ཀྱི་ཐུ་རུ་ཏེ་ང་བཅས་ཉོགས་བཤད་བཀོད་ནི་གི་ཏེ་ད་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་གོ་སྐབས་དེ་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ཨིན་ལགས། ད་ཉོགས་བཤད་ཚུ་ང་བཅས་ལྷན་ཚོགས་ལུ་ཚར་གཅིག་བཙུགས་ཚར་ཞིནམ་ཏེ་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་ང་བཅས་ཀྱི་ཁ་ཐུག་ལས་ཏེ་ད་རུང་ཐོ་བཀོད་ཀྱི་ཏེ་སྔ་ཕྱི་རིམ་གྱིས་སྦེ་གི་ཏེ་སྲིད་བྱུས་དང་འཁྲིལ་ཏེ་གི་སྦེ་ཏེ་དང་པམ་ཏེ་ཉོགས་བཤད་དབྱེ་ཞིབ་ཀྱི་ཚོགས་ཆུང་ཟེར་སླབ་སྦེ་ང་བཅས་ར་ཡར་ལུ་ཀོ་མི་ཊི་ཏེ་ཚོགས་ཆུང་ཅིག་གི་ལས་སྦེ་བརྒྱུད་དེ་གི་སྦེ་ཏེ་ད་ཉོགས་བཤད་འདི་ཚུ་ལུ་ཏེ་ང་བཅས་ཀྱིས་ལྟ་རྟོག་འབད་ཡི། ཏེ་དེ་གིས་མ་དོ་བར་ཏེ་རུང་ཡར་ལྷན་ཚོགས་ཁོང་ར་གསུམ་གྱིས་སྦེ་ཏེ་རུང་ང་བཅས་ཡར་ལུ་ད་ཏེ་ཉོགས་བཤད་མ་ཐོན་མ་ཤེས་ཐོབ་ཚད་ཅིག་ཏེ་ག་ར་རུང་ལྷན་ཚོགས་ཀྱིས་སྦེ་རེ་རེ་བཞིན་དུ་གཟིགས་ཏེ་གི་སྦེ་ཏེ་ད་ཨ་ནཱ་ལས་ཏེ་ད་མཐའ་མཇུག་ཏེ་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་ཞུ་བ་ཅིན་ཏེ་ཉོགས་བཤད་ཚུ་ག་ར་ལེགས་ཤོམ་སྦེ་ལྟ་རྟོག་གཟིགས་ཚར་བའི་གི་མཐའ་མ་ལུ་ཏེ་ད་ང་བཅས་ཁ་ཐུག་ལས་ཏེ་ཡོདཔ་ཅིག་ཁ་འབད་བ་ཅིན་ཡོདཔ་ཅིག་ལྔ་དེ་ཅིག་ནང་ལུ་ཏེ་གྲུབ་འབྲས་འདི་ཨ་ནི་སྦེ་བྱུང་མི་ཟེར་ཞུ་ནི་ལགས། ཉོགས་བཤད་ཚུ་བཀོད་ཚར་གྱི་མཐའ་མ་ལུ་ཏེ་དེ་ཡང་དང་པམ་འདི་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ཐད་ཀར་ངན་ལྷད་ཡོདཔ་སྦེ་ཏེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རུང་ཞིབ་དཔྱད་ཀྱི་དོན་ལུ་ཏེ་ང་བཅས་ཞིབ་དཔྱད་སྡེ་ཚན་ནང་བཏང་མི་ཟེར་ཞུ་ནི་ཨིན་ལགས། དེ་ལས་གཉིས་པམ་གྱི་ཐད་ཁར་ལྷོདཔ་ད་ལུ་འབད་བ་ཅིན་ཏེ་གལ་སྲིད་ད་ངན་ལྷད་འདི་ཐད་ཀར་སྦེ་མེདཔ་སྦེ་ཏེ་ཨིན་རུང་བདག་སྐྱོང་དང་འབྲེལ་བའི་གི་ཏེ་སྟབས་མ་བདེཝ་ཆུང་ཀུ་རེ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་གཟིགསཔ་འདྲཝ་ཅིག་འབད་བ་ཅིན་ཏེ་བདག་སྐྱོང་གི་དང་ལེན་གྱི་དོན་ལུ་ཏེ་ང་བཅས་ཀྱིས་དེ་སྦེ་ལེན་མི་ཟེར་ཞུ་ནི་ཨིན་ལགས། དེ་ལས་གསུམ་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་ འཕྲལ་འཕྲལ་སྐབས་ཏེ་ང་བཅས་ཁ་ཐུག་ལས་ཏེ་ད་ངན་ལྷད་ཏེ་གནམ་མེད་ས་མེད་ཅིག་ཐད་ཀར་སྦེ་མེདཔ། ཏེ་བདག་སྐྱོང་དང་འབྲེལ་བའི་གི་ཏེ་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མ་མཇལ། ཏེ་ཨིན་རུང་ད་ཅི་ཧ་ལམ་ཏེ་རོགས་གཙུག་སྡེ་ཁག་གིས་ཏེ་རོགས་ཁོང་གིས་ཤེས་རྟོགས་བྱུང་དགོ་པའི་གི་ཏེ་གནས་ཚད་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་རོགས་དེ་དང་འཁྲིལ་འཁྲིལཝ་གི་ཏེ་ད་ཨ་ནི་བཟུམ་གྱི་ཉོགས་བཤད་འདི་ཚུ་ཏེ་རོགས་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་དོན་ལུ་ཏེ་རོགས་གཙུག་སྡེ་ཁག་ལས་ཕར་བཏང་མི་ཟེར་ཞུ་ནི་ཨིན་ལགས། དེ་ལས་གསུམ་པམ་བཞི་པམ་གྱི་ཐད་ཁར་འབདཝ་ད་ལུ་ཏེ་ང་བཅས་ཀྱི་ལྷན་ཚོགས་ཀྱི་ཁ་ཐུག་ལས་ཏེ་ཉོགས་བཤད་ལ་ལུ་ཅིག་ཏེ་ཐད་ཀར་ད་ངན་ལྷད་ཡོད་ག་མེད་ག་ཏེ་ཡང་ཅིན་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཅིག་ཨིན་ན་མེན་ན་ཏེ་ད་ཨ་ནི་ཨ་ཙི་རེ་བལྟ་དགོཔ་རེ་ཐོནམ་མས་ཟེར་ཞུ་ནི་ལགས། ད་ཨ་ནི་འདི་ད་ང་བཅས་རའི་ཁ་ཐུག་ལས་འབད་བ་ཅིན་ཨིང་སྐད་ནང་ཞུ་བ་ཅིན་ཨིན་ཕོར་མེ་ཤཱན་ཨེན་རིཆ་མེནཊ་ཟེར་སླབ་ཨིན། ཏེ་དེ་ཅིག་བརྡ་དོན་ཁ་གསོ་ཟེར། ལགས། ད་ཨ་ནི་ཁ་སྐོང་ལེན་དགོཔ་གི་གནས་སྟངས་རེ་ཆགསཔ་ད་ལུ་ཏེ་ང་བཅས་ཀྱིས་ཏེ་ད་ཨ་ནི་ཚུ་ཡང་འབད་དོ་ཟེར་ཞུ་ནི་ལགས། ད་མཇུག་ར་ཏེ་ད་མ་པ་ལས་ར་ཏེ་ད་ངན་ལྷད་དང་འབྲེལ་བའི་གི་ཉོགས་བཤད་མེནམ་ཡང་ཅིན་བདག་སྐྱོང་དང་འབྲེལ་བའི་གི་ཉོགས་བཤད་མེནམ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་ཤུལ་འདི་གིས་སྦེ་ཏེ་ད་བཞག་པས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདས་པའི་གི་སྙན་ཞུ་ཚུ་བལྟཝ་ད་ང་ནཱ་འགོ་འཛིན་ལུ་ཞུ་དགོ་ནི་མས་ལགས། སྲིད་བྱུས་དང་འཆར་གཞི་སྡེ་ཚན་གྱི་མང་ཤོས་ཅིག་ངན་ལྷད་འདི་ག་ཅི་ནང་ཐོནམ་སྨོ་ཟེར་བ་ཅིན་ང་བཅས་ས་མཚམས་ལས་ཕར་ཅ་དམ་དང་དེ་ལས་ཨ་ནི་བཟུམ་ནང་ལས་ཕར་མང་སུ་ཅིག་ཐོན་ཐོན་པའི་གི་སྙན་ཞུ་འདི་ཚུ་ཨ་ནི་སྦེ་མཇལ་ཡི་ལགས། མཇལ་འབདཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ད་ཁྲིམས་དང་སྲིད་བྱུས་ཀྱི་བསྒྱུར་བཅོས་གནང་དགོ་ཏེ་རོགས་གཞུང་གིས་གནང་དགོ་པས། ཡང་ཅིན་ཡང་ཁྲིམས་བཟོ་ལྷན་སྡེ་གིས་སྦེ་གནང་དགོ་པས། འདི་ཚུ་ནང་ལུ་བསྒྱུར་བཅོས་སྦོམ་འབད་འབདཝ་ཅིག་ག་ནི་ཡང་མ་མཇལ་ལགས། ཨ་ནི་འབདཝ་ད་ངན་ལྷད་འདི་མང་སུ་ཅིག་ཨ་ནི་བཟུམ་ནང་ཅ་དམ་དང་ཨ་ནི་བཟུམ་ནང་ལས་ཕར་ཐོན་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཕྱག་ལཱ་གནང་གནང་བའི་གི་གྲུབ་འབྲས་ཅིག་ཡོད་པ་ཅིན་ང་ནཱ་ལུ་སྤྱིར་བཏང་གི་དྲི་བ་ཅིག་སྦེ་ཞུ་གེ་ཟེར། ལགས་སོ། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཨ་ནི་མ་ཞུ་ཧེ་མ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་དྲི་བ་འདི་གི་ཐད་ཁར་འདི་འོང་འབབ་དང་ཅ་དམ་གྱི་ལས་ཁུངས་འབད་རུང་འདྲ་ལས་སྡེ་འབད་རུང་འདྲ་ཏེ་མར་ས་མཚམས་ཁ་ལས་ཕར་ངན་ལྷད་ཐོན་སྲིད་པའི་གི་ངན་ལྷད་ཚབས་ཆེ་བའི་གི་ཨ་ནི་གནས་སྟངས་ཅིག་ལུ་ཨིན་ཏེ་གིས་ར་འབད་རུང་ང་བཅས་ཀྱིས་འདི་ནང་ལུ་འདི་ངན་ལྷད་འདི་གཅིག་འདི་ང་བཅས་གོ་བ་ལེན་དགོཔ་འདི་ངན་ལྷད་འདི་ལོ་གཅིག་བ་ལོ་གཅིག་ཅོག་ར་འཐདཔ་སྦེ་སྡོད་འོང་ག་ཟེར་ཅིག་འདི་ཡང་ཅོག་ར་འཐདཔ་མི་སྡོད་ནི་མས་ཟེར་ཞུ་ནི་སྦེ་ཨིན་ལགས། གནས་སྟངས་དང་འཁྲིལ་ཏེ་ངན་ལྷད་ཀྱི་ཚབས་ཆེ་ནི་འདི་འགྱུར་ཏེ་འགྱོ་ནི་མས་ཟེར་ལགས། ཏེ་དེ་འབདཝ་ལས་ངོ་མ་ང་བཅས་ཀྱིས་ཁག་ཆེཝ་འདི་ག་ཅི་འབད་དགོཔ་འདུག་ག་ཟེར་བ་ཅིན་འདི་ནང་ལུ་གཙུག་སྡེ་མཉམ་འབྲེལ་གྱི་ཐོག་ཁ་ལས་སྦེ་ང་བཅས་ཀྱིས་འདི་ངན་ལྷད་འོང་སྲིད་ནི་མས་ཟེར་ཉམས་སུ་ལེན་ཏེ་གིས་སྦེ་འདི་ནང་ལུ་སྔོན་འགོག་དང་ཨ་ནི་གི་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ཀྱིས་འོང་འབབ་དང་ཅ་དམ་གྱི་ལས་ཁུངས་དང་གཅིག་ཁར་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་ང་བཅས་ཀྱིས་འདི་ནང་ལུ་ལས་ཚོགས་ཀྱི་གྲངས་བཅད་ཀྱི་འཆར་གཞི་ཟེར་ཨ་ནི་གི་ཐོག་ཁ་ལས་སྦེ་ཏེ་ད་ལྟོ་ཚུན་ཚོད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་རྐྱབ་རྐྱབ་ཡང་ཞིབ་འཚོལ་འབད་འབདཝ་གི་ཤེས་རྟོགས་བྱུང་བྱུངམ་གི་ཡོད་མི་གི་ལྟ་སྟངས་འདི་གིས་སྦེ་ཏེ་ང་བཅས་ཀྱིས་འདི་འཆར་གཞི་ཅིག་བཟོ་སྟེ་གིས་སྦེ་འདི་ཁོང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ཁོང་གིས་ད་ལྟོ་ཡང་ལག་ལེན་འཐབ་དོ་ཟེར། ཏེ་འདི་ནང་འདི་ནི་ལས་ཏེ་ལས་ཁུངས་གཉིས་ཀྱི་བར་ན་ལུ་ད་ལྟོ་འབད་བའི་གི་ལཱ་འདི་ཚུ་ཡང་ལཱ་འགན་འདི་ཚུ་ནང་ལུ་ཏེ་ང་བཅས་ཨ་ནི་གཅིག་གིས་གཅིག་གནས་གོ་བ་འདི་ཚུ་གཅིག་གིས་གཅིག་ཨ་ནི་བརྡ་སྤྲོད་ཕར་ཚུར་འབད་དེ་གིས་སྦེ་ཏེ་ལེགས་བཅོས་འབད་ནི་གི་ནང་ལུ་ཕྱག་ལཱ་ཨ་ནི་སྦེ་གནང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་དམིགས་བསལ་དུ་ང་བཅས་ར་གི་མར་ལས་བྱེདཔ་འདི་ཚུ་ལུ་ཏེ་ཁོང་གི་གྲངས་བཅད་ཡར་དྲག་བཏང་ནི་ཡང་དྲང་བདེན་གྱི་ཕྱག་ལཱ་གནང་ནི་གི་ཐབས་ལམ་ལུ་དམིགས་ཏེ་གིས་སྦེ་ང་བཅས་ཀྱིས་འདི་ནང་ལུ་དམིགས་བསལ་གྱི་ཨ་ནི་རྗེས་དྲན་གྱི་ཐོག་ཁ་ལུ་སྦེ་ཏེ་ཁོང་ལུ་སྦྱོང་བརྡར་ཡང་དུས་ཅི་ཟླཝ་དྲུག་གི་ནང་ལུ་ར་ང་བཅས་ཀྱིས་སྦྱོང་བརྡར་འབད་བ་ཅིན་ཁག་བརྒྱད་དེ་ཅིག་ཏེ་ལས་བྱེདཔ་འབད་བ་ཅིན་317དེ་ཅིག་ལུ་ང་བཅས་ཀྱིས་འདི་སྦྱོང་བརྡར་ཅིག་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་ནང་ལུ་དོ་རུང་ལྷན་ཐབས་རྐྱབ་ཚུགས་ནི་གི་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་པ་དང་ཚོང་ལཱ་ནང་ལཱ་འབད་མི་ཕྱག་ལཱ་གནང་མི་འདི་ཚུ་གི་ནང་ལུ་ཡང་ཏེ་གྲངས་བཅད་ཁོང་གིས་ཡང་གྲངས་བཅད་འདི་ཉམས་སུ་ལེན་ཏེ་གིས་སྦེ་འདི་ནང་ལུ་གྲངས་བཅད་ཡར་དྲག་བཏང་ནི་ནང་ལུ་ག་དེ་སྦེ་ཕན་ཐོགས་ནི་ན་གི་ཨ་ནི་ཚུ་གི་ནང་ལུ་ཡང་ང་བཅས་ཀྱིས་ཐབས་ལམ་ཅིག་བཟོ་སྟེ་གིས་སྦེ་ད་ལྟོ་འདི་ང་བཅས་ཀྱིས་ཨ་ཙི་མཐར་ཕྱིན་བཟོ་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། སོ་ང་བཅས་རའི་ཁ་ཐུག་ལས་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་འདི་ག་དེ་དྲག་དྲག་ལས་ཁུངས་དང་གཅིག་ཁར་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་སྔོན་འགོག་གི་ཕྱག་ལཱ་འདི་ཚུ་ད་ལྟོ་ང་བཅས་ཀྱིས་བརྩམས་འདི་ནང་ལུ་ལག་ལེན་འཐབ་པའི་གི་ཨ་ནི་བཟུམ་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། མ་པ་ང་རའི་གི་དྲི་བ་འདི་ཐུང་སུ་ཅིག་བ་གེ་མེན། ཨིན་རུང་ནཱ་ལས་གོ་བརྡ་གི་ལས་རིམ་སྦེ་འབདཝ་ད་རྒྱས་ཤིང་རྒྱས་པ་མ་བཏུབ་བཏུབ་སྦེ་གསུངམ་ཨིན་པས། ད་དུས་ཚོད་དང་འཁྲིལཝ་ད་བཅུད་བསྡུ་སུ་བསྡུ་སུ་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། དེ་མེན་ནཱ་ལས་ཞུ་དགོ་པའི་གི་རིམ་པ་ཚུ་ཞུ་མི་ཚུགས་ནི་མས་ཟེར། ཅིག་ད་ཅི་ནཱ་ལོ་རྒྱུས་ཐོན་འབདཝ་ད་ལུ་ངན་ལྷད་ཡང་ཉོགས་བཤད་བཀོད་ཞིནམ་ལས་ཞིབ་དཔྱད་འབད་ཞིབ་དཔྱད་འབད་བའི་གི་ནམ་དུས་ལུ་དབྱེ་བ་ཁག་ལྔ་དེ་ཅིག་སྦེ་གསུངས་ཏེ་སྨོ་ལགས། ནཱ་མདོ་ཆེན་ལས། གཅིག་འདི་བདག་སྐྱོང་གི་དང་ལེན་འབད་ནི་གི་དོན་ལུ་ལོག་བཙུགས་ཏེ་རང་རང་སོ་སོ་ནང་བཏང་དོ་འོང་ནི་མས་ལགས། ཨ་ནི་བཏང་པའི་གི་ཤུལ་ལས་ང་བཅས་ཀྱིས་ལོ་རྒྱུས་ག་དེ་སྦེ་གོཝ་སྨོ། ང་བཅས་ཀྱི་མཐོང་སྣང་ནང་ག་དེ་སྦེ་མཇལཝ་སྨོ་ཟེར་བ་ཅིན་རྟིང་དང་རྩིས་དང་ཆེམ་ཅིག་མས་བཏངམ་འདྲས་ཟེར་ལྷན་ཚོགས་ཀྱིས། ག་ཅི་སྨོ་ཟེར་བ་ཅིན་བདག་སྐྱོང་གི་དང་ལེན་འབད་དགོཔ་སྦེ་ཐོན་པའི་ཁ་ནང་གི་རྨ་འདི་ལྕེ་གིས་བཅོ་སྦེ་སྦེ་ནང་ན་གཅིག་གཅིག་བསྟུན་གྲོས་རེ་རྐྱབ། གཅིག་གཅིག་ལྷན་ཐབས་རེ་འབད། རྒྱབ་སྐྱོར་རེ་འབད་སྦེ་ལོག་འདི་ལུ་ཁྲིམས་ཅིག་ཉེས་ཁྲིམས་ཅིག་ག་ནི་ཡང་མིན་དོ་བཟུམ་སྦེ་དང་ལེན་ཅིག་ག་ནི་ཡང་མེདཔ་བཟུམ་མའི་གི་ཚོར་སྣང་བྱུང་མི་འདུག། ང་བཅས་ར་གིས་མཇལཝ་ཨིན་པས་ཟེར། ཨ་ནི་ཅིག་རྟིང་དང་ལྷན་ཚོགས་ཀྱིས་རྩིས་དང་ཅིག་གནང་ནི་ཡོད་ག་ཟེར། ལགས། བཀའ་དྲིན་ཆེ། ད་ང་བཅས་ཀྱི་ལོ་རྒྱུས་སླབ་འབདཝ་ད་དང་ལེན་ཟེར་མས་པ། དེ་འབདཝ་ད་དང་ལེན་སྙན་ཞུ་ཨིན་ལགས། དང་ལེན་ཉོགས་བཤད་འདི་ལུ་དབྱེ་ཞིབ་ཅིག་འབད་སྦེ་འདི་གི་དང་ལེན་གྱི་སྙན་ཞུ་འདི་ང་བཅས་ལྷན་ཚོགས་ལུ་ཕུལ་དགོ་ལགས། ལྷན་ཚོགས་ནང་ལུ་ཕུལ་ཞིནམ་ལས་འདི་ནང་ལུ་བཏུབ་པས་ག་མི་བཏུབ་པས་ག་འདི་ད་རུང་ར་ང་བཅས་ར་གི་ཚོགས་ཆུང་ཨིན། དེ་ལས་ལྷན་ཚོགས་ལུ་ཡོང་། ཨ་ནཱ་ལུ་ཚོགས་ཆུང་གི་གྲོས་འདེབས་ཡང་ཡོད་ལགས། ཨ་ནཱ་ལུ་ད་བཏུབ་པ་ཅིན་བཏུབ་པས། མ་བཏུབ་པ་ཅིན་མི་བཏུབ་པས་ཟེར། ད་དཔེ་སྦེ་ཞུ་དགོ་པས། འདི་ནང་ལུ་ད་ཨ་ཙི་ཅིག་སྦེ་རྒྱང་མཐོང་གཟིགས་མི་འདི་ཚུ་ལུ་ཧ་གོ་ནི་གི་དོན་ལས་ལགས། ད་ང་དཔེ་གསུམ་འདི་ཅིག་སྦེ་ཞུ་གེ། ནཱ་ལུ་དང་པ་ང་བཅས་ཉོགས་བཤད་ནང་ལུ་ད་མི་ཨ་ནེམ་གྱིས་རྫོང་ཁག་ཨ་ནཱ་ལུ་གཞུང་གི་ས་ནང་ལུ་ཧམ་འཛུལ་འབད་དེ་ཁྱིམ་རྐྱབ་སྦེ་སྡོད་ནུག་ཟེར་ཉོགས་བཤད་འོང་མས། འདི་བདག་སྐྱོང་གི་འབྲེལ་བ་ཨིན་མས་པ། ད་ང་བཅས་རྫོང་ཁག་ནང་ལུ་བཏང་། ད་རྫོང་ཁག་གིས་ག་དེམ་ཅིག་སྦེ་ཞིབ་དཔྱད་འབད་སྦེ་འདི་ནང་ལུ་ང་བཅས་ཀྱིས་ཞིབ་དཔྱད་འབད་ཡི། ཨེ་མི་འདི་ལུ་ཁྱིམ་འདི་བཤུབ་བཏང་ད་ཟེར་ང་བཅས་ཀྱིས་ཁོ་ལུ་དེ་སྦེ་བཀའ་གནང་ཡི་ཟེར་ང་བཅས་ལུ་སྙན་ཞུ་ལྷོདཔ་མས་པ། དེ་འབདཝ་ཁྱིམ་འདི་བཤུབ་བཏང་ཡི་ག་མ་བཏང་ག་འདི་ང་བཅས་ཀྱིས་མི་ཤེས་པས་པ་ཏེ། ཨ་ནི་འབད་ནི་འདི་བརྟག་དཔྱད་སྙན་ཞུ་འབག་ཤོག་ཟེར་ང་བཅས་ཀྱིས་དེ་སྦེ་སྒྲུབ་བྱེད་དང་སྦྲགས་ཏེ་གིས་སྦེ་བརྟག་དཔྱད་ཀྱི་ཨིམ་པི་ལི་མེན་ཊེ་ཤཱན་གྱི་རི་པོརཊ་འབག་ཤོག། ང་བཅས་ལུ་དེ་ལས་རྐྱངམ་ཅིག་ང་བཅས་ཀྱིས་འདི་ཆ་འཇོག་སྦེ་བཞག་འོང་ཟེར། དེ་ལས་གཅིག་འདི་ད་ཉོགས་བཤད་ནང་ལུ་ཕྱོགས་རིས་དང་ཕྱོགས་ལྷུང་གི་ཐོག་ཁ་ལས་དཔེ་སྦེ་ཞུ་བ་ཅིན་འགོ་ནི་བསྐོ་བཞག་འབད་ཡི་ཟེར་འོང་མས་པ། དེ་ཡང་ང་བཅས་ཀྱིས་ཟེར་ནོ་ཕྱོགས་རིས་ཆགས་སྡང་ཕྱོགས་རིས་ཡོད་ག་མེད་ག་འདི་ནང་ལུ་ཁེ་ཕན་ག་དེ་སྦེ་བལྟ་ཅི་ཁ་གསལ་ཧིང་སངས་ས་སྦེ་མི་འོང་མས། འདི་ང་བཅས་ཀྱི་བདག་སྐྱོང་ཡང་རང་ས་གི་ཁྲི་འཛིན་ཨ་ནི་ཚུ་ལུ་བཏང་སྦེ་ཁོང་གིས་ང་བཅས་ལུ་སྙན་ཞུ་ཅིག་བཏང་། ཨ་ནཱ་ལུ་འབདཝ་ད་ལུ་ཁོང་གིས་ཞིབ་དཔྱད་ལེགས་ཤོམ་སྦེ་འབད་ག་མ་འབད་ག་སྙན་ཞུ་ཅིག་བཏང་ཞིནམ་འདི་ནང་ལུ་ག་དེམ་ཅིག་སྦེ་ཨ་ནི་ཉོགས་བཤད་འདི་མི་བདེན་པས་ན་བསྐོ་བཞག་འབད་མི་འདི་རང་གི་བཅའ་ཁྲིམས་དང་འཁྲིལ་ཏེ་སར་བིསི་རུལ་དང་འཁྲིལ་ཏེ་ཨིན་མས་ཟེར་ང་བཅས་ལུ་སྙན་ཞུ་ལྷོདཔ་སྨོ་ལགས། བཅའ་ཁྲིམས་དང་འཁྲིལ་ཏེ་ཨིན་མས་ག་མེན་མས་ག་འདི་ད་རུང་ར་ང་བཅས་ཀྱི་འགོ་དཔོན་ཚུ་གིས་བདེན་དཔང་འབད་བཏུབ་ག་མ་བཏུབ་ག་འདི་ཆ་འཇོག་འདི་ནང་ལུ་བདེན་དཔང་འོང་ལགས། དེ་ལས་ཅིག་ཉོགས་བཤད་ག་བཟུམ་འོང་མས་ཟེར་ཡིག་ཚང་ཨ་ནི་འགོ་དཔོན་འདི་གི་ཁག་འབག་གི་ལཱ་འདི་ཌའི་རེཀཊ་ཨེ་ཝརཌ་ལགས། རིན་བསྡུར་མ་འབད་བར་བྱིན་ད་ཡི་ཟེར། ཨ་ནི་བཟུམ་འབད་བ་ཅིན་ང་བཅས་ཀྱིས་ཨ་ནི་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་འགན་ཁུར་མས་པ། ཨ་ནི་འདི་ང་བཅས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་། ཏེ་ཁོང་གིས་འདི་གི་དང་ལེན་སྙན་ཞུ་ཅིག་ཨིན་པ་ཅིན་ཨིན་པས་མེན་པ་ཅིན་མེན་པས་ཟེར། ཨིན་པ་ཅིན་ཁོང་གིས་ཁོང་རའི་ཁ་ཐུག་ལས་འདི་ག་དེ་སྦེ་དེ་འབད་ནི་ཨིན་ན་ཁོང་ར་གི་ལམ་ལུགས་ཡོད། ལགས་ལགས། ད་ཨ་ནི་སྦེ་ཨིན་མས། འདི་ནང་ལུ་དོགས་པ་ཆུང་ཀུ་ཅིག་ངན་ལྷད་ཀྱི་དོགས་པ་ཆུང་ཀུ་ཅིག་འདུག། ཨ་ནི་དབྱེ་ཞིབ་འབད་ནི་གི་དབང་ཚད་ཁོང་ལུ་མིན་འདུག་ཟེར་ང་བཅས་འབད་བ་ཅིན་ཏེ་ཨ་ནི་འདི་ང་བཅས་ཀྱིས་ཨིན་ཝེསི་ཊི་གེ་ཤཱན་ཞིབ་དཔྱད་འབད་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ། ད་མ་འཕྲོ་མཐུད་དེ་ཕུལ་དགོ་ནི་མས། ནཱ་མདོ་ཆེན་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་སྙན་ཞུ་ཕྱི་གསལ་ནང་གསལ་ཅིག་རྐྱབ་སྦེ་སྦེ་མར་ལས་ལྷོད་མི་གི་སྙན་ཞུ་འདི་ཨིན་ན་མེན་ན་ཏན་ཏན་སྦེ་ཐག་བཅད་མ་ཚུགས་པ་ཅིན་བརྡ་དོན་ཁ་གསོ་ལེན་པ་ཏེ་ཡིག་ཚང་གི་ད་གཙུག་སྡེ་ཁག་གི་ས་གོ་ནང་ལས་ཕར་འགྱོ་དོ་འོང་ནི་མས། ཨ་ནི་ནང་ལུ་མི་གིས་ག་ཅི་དོགས་པ་ཆགསཔ་མས་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཁྱོད་ཨརཝ་རྐུ་རྐུཝ་བཟུམ་ཅིག་འདུག། ཁྱོད་བཅའ་སྒྲིག་རྐྱབ་སྨ་རེ། བཅའ་སྒྲིག་མ་རྐྱབ་པ་ཅིན་ད་མ་ངན་ལྷད་ནང་ཚུད་འོང་སྨ་རེ་ཟེར་གྱི་བརྡ་འབད་དོ་བཟུམ་སྦེ་མི་གིས་ཨ་ནི་སྦེ་གོ་བ་ལེནམ་ཨིན་པས་ཟེར། ཨ་ནི་འབདཝ་ད་བརྡ་དོན་ཁ་གསོ་ལེན་ནི་གི་དོན་ལུ་ས་གོ་ནང་འོང་ཞིབ་དཔྱད་འབད་ནི་གི་རིམ་པ་ནང་ལུ་འདི་གིས་ཐོ་རེ་མི་ཕོག་ག་ཟེར། བརྡ་དོན་ཁ་གསོ་ལེན་དགོ་པའི་གི་དམིགས་ཡུལ་ཅིག་ཧིང་སངས་ས་ཅིག་གསུང་གནང་ཟེར། ལགས། མ་པ་ད་ཁྱོད་ར་གིས་གསུང་དོ་བཟུམ་སྦེ་དེ་བྱུང་སྲིད་དོ་འོང་ཟེར་ང་ར་གིས་མནོཝ་མས་ལགས། རང་རྐྱང་གི་བསམ་འཆར་ཨིན། ཏེ་ཨིན་རུང་ཡང་ད་དམིགས་ཡུལ་གྱི་ཐད་ཁར་འདི་ལུ་ཏེ་ད་ཐད་ཀར་ཞུ་བ་ཅིན་ཏེ་གཙོ་བོ་ར་ད་ཅི་ནཱ་ཁྲི་འཛིན་གྱིས་ལྷན་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཁ་ཐུག་ལས་འདི་ཏེ་ད་བརྡ་དོན་ཁ་གསོ་འདི་ཏེ་གཙོ་བོ་ར་འབད་དགོཔ་འདི་ ཏེ་ད་ཅི་མ་པ་ང་ར་གིས་གོང་ལས་ཞུ་ཡི། ཏེ་ཕྱི་གསལ་ནང་གསལ་ཅིག་ཏེ་ད་ང་བཅས་ཀྱིས་ཉོགས་བཤད་འདི་ཏེ་ཐོབ་པའི་གི་ནམ་དུས་ལས་ར་ཏེ་ཕྱི་གསལ་ནང་གསལ་ཅིག་ལེགས་ཤོམ་སྦེ་རྐྱབ་ཚུགས་པ་ཅིན་ཏེ་ད་ཨ་ནི་འདི་གིས་ཏེ་ཕན་རླབས་ཅིག་ཏེ་ད་མི་ཆེ་ག་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་འདི་དམིགས་ཡུལ་འདི་ཏེ་དེ་གུ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱིས་ཞིབ་དཔྱད་ཏེ་ནང་ལུ་མ་བཏང་མི་གི་སྔ་གོང་ལས་ར་ཏེ་ཉོགས་བཤད་འདི་ཐོབ་པའི་གི་ནམ་དུས་ལས་ཏེ་ཨིནམ་གིས་ཨིནམ་མེནམ་གིས་མེནམ་ཏེ་ཕྱི་གསལ་ནང་གསལ་འདི་ཏེ་ག་དེམ་ཅིག་ཏེ་ད་ཐག་བཅད་རྐྱབ་ཚུགས་ཚུགསཔ་ཅིག་ཏེ་རྐྱབ་ད་པ་ཅིན་ཏེ་གཙོ་བོ་ར་དམིགས་ཡུལ་འདི་ཏེ་ང་བཅས་ཀྱི་ཁ་ཐུག་ལས་གལ་སྲིད་ག་དེམ་ཅིག་སྦེ་ཏེ་ད་ཞིབ་དཔྱད་ཀྱི་ནམ་དུས་ལུ་ལྷོདཔ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་གཙོ་བོ་ར་དོགས་པ་འདི་ག་དེམ་ཅིག་བཀག་ཚུགས་ཚུགསཔ་ཅིག་ཏེ་སྔ་གོང་ལས་ར་བཀག་ད་པ་ཅིན་ཏེ་ཞིབ་དཔྱད་ཀྱི་ནམ་དུས་ལུ་ལྷོདཔ་ད་ལུ་ཏེ་ཡོདཔ་ཅིག་ཧ་ལམ་མི་སྡེ་ནང་ལུ་ཏེ་མང་ཤོས་ཅིག་གིས་ཏེ་ཐུགས་བསམ་ཡང་དེ་སྦེ་ར་བཞེསཔ་མས། ཏེ་ད་ཡོདཔ་ཅིག་ཧ་ལམ་ང་ར་གིས་གོ་དོ་བཟུམ་སྦེ་འབད་བ་ཅིན་ཏེ་དེ་སྦེ་གསུང་ཡང་གསུངམ་མས་ལགས། ཏེ་ད་མི་དཀར་ལུ་ཞྭ་ནག་ཕུབ་ཟེར། ཏེ་ངན་ལྷད་ལས་བརྟེན་པའི་གི་ཏེ་ངན་ལྷད་བཀག་སྡོམ་གྱི་ང་བཅས་ཀྱི་ད་ཞིབ་དཔྱད་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་སྟབས་བདེཝ་མ་བདེཝ་བྱུང་མི་འདི་ཚུ། ད་ཨ་ནི་ཚུ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ཞིབ་དཔྱད་ནང་ལུ་མ་བཏང་མི་གི་སྔ་གོང་ལས་ར་ཏེ་ང་བཅས་ཀྱི་ཁ་ཐུག་ལས་ཏེ་ག་དེ་དྲག་དྲག་ཅིག་ཏེ་ཨིན་ཕོར་མེ་ཤཱན་ཨེན་རིཆ་མེནཊ་གི་ཐོག་ལས་ཏེ་ཕྱི་གསལ་ནང་གསལ་ཅིག་རྐྱབ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་དམིགས་ཡུལ་འདི་ཏེ་དེ་ལུ་བསྐྱེད་དེ་གིས་ཨིན་ཟེར་ཞུ་ནི་ཨིན་ལགས། ཞིབ་དཔྱད་ནང་ཞིབ་དཔྱད་ཀྱི་རིམ་པ་ནང་མཐོ་དམན་ཕོག་པས་ག་ལགས། ད་དེ་གི་ཐད་ཁར་འབདཝ་ད་ལུ་འདི་མ་པ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འདི་ཏེ་ག་དེ་ཏེ་ད་གཟབ་གཟབ་ཅིག་ཏེ་ང་བཅས་ར་གི་ཁ་ཐུག་ལས་འདི་ཏེ་དེ་སྦེ་ར་དཔའ་བཅམ་དོ་ཟེར་ཞུ་ནི་ཨིན་ལགས། ཏེ་ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཏེ་ད་ཡིག་ཆ་འདྲཝ་ཏེ་ལེན་དགོ་དེ་གིས་ར་འབད་རུང་ར་ད་ཐད་ཀར་ཕྲང་ཕྲང་ས་ད་ཨ་ཕི་ཉོགས་བཤད་འདི་དང་འབྲེལ་བའི་གི་ཏེ་ཡིག་ཆ་འདི་ལེན་པར་བཏངམ་མེན་པར་ཏེ་ད་ཡོདཔ་ཅིག་ཧ་ལམ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ཏེ་ཡོདཔ་ཅིག་ག་དེ་དྲག་དྲག་ཅིག་ཏེ་སྦ་གསང་གི་སྒོ་ལས་ར་ཏེ་ད་ཨ་ནི་ཉེན་ཁ་འདི་ཚུ་ཏེ་ག་དེ་དྲག་དྲག་མར་ཉུང་སུ་སྦེ་བཟོ་ནི་གི་ཏེ་གནས་སྐབས་འདི་དེ་སྦེ་ར་སྒྲིག་དོ་ཟེར་ཞུ་ནི་ཨིན་ལགས། ལགས། ཏེ་ཨིན་རུང་ཏེ་ད་མ་པ་ལས་སྦེ་ཕུན་ཚོགས་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ལགཔ་གཅིག་གིས་སླབ་ཨིན་མས། ཏེ་ལགཔ་རྫ་མ་རྡོབ་ད་ལུ་ཏེ་རྫ་ནང་ཟེར་སླབ་དོ་བཟུམ་སྦེ་ཏེ་འཐུས་རེ་རེ་གཉིས་གཉིས་རེ་འདི་ཏེ་མ་པ་བྱུང་སྲིད་དོ་འོང་ལགས། ཏེ་ཨིན་རུང་ད་ལྷན་ཚོགས་ཀྱི་ཁ་ཐུག་ལས་འདི་གཙོ་བོ་ར་ཏེ་ད་ང་བཅས་ཀྱི་དམིགས་ཡུལ་འདི་ལུ་ར་ཏེ་ཐོ་མ་ཕོགཔ་ཅིག་སྦེ་སྒྲུབ་ཚུགས་པ་ཅིན་ཏེ་ད་ཨ་ནི་འདི་ལུ་ར་ཨ་ནི་གིས་ར་ཏེ་ཕན་རླབས་ཅིག་མི་ཆེ་ག་ཟེར་མནོ་སྟེ་གིས་སྦེ་ཏེ་དཔའ་དེ་ལུ་བཅམ་སྟེ་གིས་སྦེ་ཏེ་ཕྱག་ལཱ་འདི་ཚུ་དེ་སྦེ་ར་གནང་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། སློབ་དཔོན་རིན་ཆེན་རྣམ་རྒྱལ་ལུ་ད་མ་གནས་ཚུལ་མཇུག་བསྡུ་སྦེ་ནཱ་ལས་སྦེ་འགོ་བཙུགས་ལོག་གོ་སྐབས་ནཱ་ལུ་ཕུལ་དགོ་ནི་མས་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་སྤྱིར་བཏང་མི་མང་གིས་དོགས་པ་ག་ཅི་བཞེསཔ་མས་ག། དེ་ལས་མི་གི་ཁ་ཐུག་ལས་དེ་ནང་ལུ་འབད་རུངམ་དང་མ་རུངམ་འབད་ཆོགཔ་དང་མ་ཆོགཔ་དེ་ལས་ལྷན་ཁག་དང་ལྷན་ཚོགས་དང་འབྲེལ་བ་འཐབ་འབདཝ་ད་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གཞི་བཟུང་སྟེ་གིས་སྦེ་ང་བཅས་སྤྱིར་བཏང་གི་གྲོས་བསྡུར་དེ་ཨེམ་ཅིག་སྦེ་བཞག་ནི་ཟེར། ད་མ་གནས་ཚུལ་གྱི་ཤུལ་ལས་ཨིན་པ་ཅིན་ལྷན་ཚོགས་ནང་ལུ་ཏེ་ལཱ་འབདཝ་ད་ལུ་སྟབས་མ་བདེཝ་ཨ་ནི་འདུག་ཨ་ནི་འདུག་ཟེར་སླབ་མི་ལེ་ཤ་ཐོནམ་ཨིན་པས་ལགས། ཐ་ན་སྤྱི་ཚོགས་ལས་འགོ་བཙུགས་ཏེ་གིས་ར་སླབ་མི་ལེ་ཤ་ཐོནམ་ཨིན་པས། ཨ་ནི་ཚུ་རེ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 ་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་རང་སོའི་བཟའ་ཚང་དང་གཞན་དགོས་མཁོ་ཆེ་བའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་མས། དུས་མཐུན་བཟོ་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.nppf.org.bt ནང་ལུ་ཡོད་པའི་འབྲི་ཤོག་ནང་ལུ་རང་སོའི་སྙན་སྒྲོན་དང་ཨ་ལོ་གི་ཁ་གསལ་བསྐང་དགོ་ཟེར་མས། ཁ་གསལ་གྱི་དོན་ལུ་103977190119གི་ཐོག་ལས་འབྲེལ་བ་འཐབ་གནང་ཟེར་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ཎི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ཎི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་སྒྲོལ་ནི་དང་སྤྱི་ཚེས་6ལས་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དུས་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་176001135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་རབས་གཉིས་ཡིན་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་ལུ་ས་ཆ་སྟོངམ་34ཡོད་མི་འདི་ལོ་ངོ་30གི་རིང་ལུ་གླ་ཁར་བཏང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་14གི་ཉིནམ་ཆུ་ཚོད་1གི་ནང་འཁོད་རིན་གོང་ཡིག་ཆ་ཚུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyehrab.bt ནང་ལུ་གཟིགས་གནང་ཟེར་མས། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་7། དེ་ལས་ཚེམ་བཟོ་ནང་ལུ་ས་སྟོང་10བརྩིས་ཏེ་བསྡོམས་ཀྱིས་ས་སྟོང་55ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13ལས་20གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གཉིས་པའི་སྤྱི་ཚེས་14གི་དྲོ་པ་ཆུ་ཚོད་9ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་ཝང་ལྕང་གསར་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་དང་བུན་སེམ་ཊུརསི་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་17463912ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་112ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཀུན་གསལ་ཕོ་བྲང་ལུ་ཧེ་མ་ལས་ཡོད་མི་གཞི་རྟེན་མཐུན་རྐྱེན་ཚུ་ཉམས་བཅོས་འབད་ནི་དང་མཐུན་རྐྱེན་གསརཔ་གཞི་བཙུགས་ཀྱི་དོན་ལུ་རྒྱལ་རབས་གནས་ཡུན་ཚད་འཛིན་གྱིས་སྤྱི་ཟླ་གཉིས་པའི་སྤྱི་ཚེས་7ལས་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་བྱོན་མི་རྒྱལ་སྤྱི་དང་ལུང་ཕྱོགས་ཀྱི་ལྟ་བཤལཔ་ཚུ་ལས་འཛུལ་འཐུས་དུམ་གྲ་རེ་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་ལྟ་བཤལ་ལས་སྡེ་དང་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གྱི་ཐོག་ལས་ངོས་ལེན་དང་རྒྱབ་སྐྱོར་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀུན་གསལ་ཕོ་བྲང་གི་རྒྱུ་གཉེར་འཛིན་སྐྱོང་འགོ་དཔོན་དང་གཅིག་ཁར་77464549ནང་ལུ་འབྲེལ་བ་མཛད་ནི་དང་ཡང་ན་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཁར་ལུ་ཀུན་གསལ་ཕོ་བྲང་དང་རྒྱལ་རབས་གནས་ཡུན་གྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་གཉིས་པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་ གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གནང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གནང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་འདི་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་འདི་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་འདི་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་མི་མང་ལུ་ཚེ་དབང་གནང་ཡོདཔ་ད་ཚེ་དབང་ཞུ་བར་དད་ཅན་གྱི་མི་སྟོང་ཕྲག་ལས་བཅད་དེ་འཛོམས་ནུག། སྤྱི་ལོ་2025ལས་2027ཚུན་འབྲུག་གི་གོང་འཕེལ་གྱི་ལས་རིམ་ཚུ་གི་དོན་ལུ་ཡུ་རོབ་རྒྱལ་ཚོགས་ཀྱིས་གནང་སྦྱིན་མ་དངུལ་པའུནཌ་ས་ཡ་17བྱིན་ནི་གི་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གིས་དོན་ཧིང་གི་སྨན་བཅོས་ལྟེ་བ་ནང་ལས་ཞབས་ཏོག་བྱིན་ནི་འགོ་བཙུགས་པའི་གི་ཤུལ་ལུ་ནདཔ་ཕྱི་ཁར་བཏང་མི་གི་གྱངས་ཁ་དེ་ལེ་ཤ་གིས་ར་མར་ཕབ་འབད་ཚུགས་ཏེ་འདུག། དཔེ་སྤྲོད་ཀྱི་གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་མི་མང་ལུ་ཚེ་དབང་གནང་ཡོདཔ་ད་ཚེ་དབང་ཞུ་བར་དད་ཅན་གྱི་མི་སྟོང་ཕྲག་ལས་བཅད་དེ་འཛོམས་ནུག། ཚེ་དབང་འདི་ཡང་ད་ས་དྲོ་པ་ཆུ་ཚོད་9དེ་ཅིག་ལས་གནང་ནི་འགོ་བཙུགས་ཡོདཔ་ད་དེའི་སྒང་དད་ཅན་གྱི་མི་ལེ་ཤ་ར་འཛོམས་ཡོདཔ་ཨིན་མས། ཏེ་གནམ་དགུན་དགེ་ལེགས་ཕུག་ལུ་ཚ་གྲང་རིང་ཏོག་ཏོ་ཡོད་པའི་ཁར་ཚ་ཆུ་འབག་ནི་གི་དོན་ལས་མི་ལེ་ཤ་འོང་དོ་ཡོདཔ་ཨིན་མས། ཨིན་རུང་ད་རེས་ཚེ་དབང་ཞུ་མི་མི་ལེ་ཤ་འཛོམས་ཡོདཔ་ལས་དགེ་ལེགས་ཕུག་ལུ་སྡོད་མི་ཚུ་ཡང་ཧ་ལས་དགོཔ་ཐོན་ནུག། ལས་རིམ་ཨ་ནི་བཟུམ་འདྲཝ་མ་འདྲཝ་ལེ་ཤ་ཅིག་ཚོགས་ཡི་ལགས། དེ་འབདཝ་ད་མི་སེར་ཨ་ནེམ་ཅིག་འདི་སྤུངས་ས་མ་མཐོང་ཟེར་ཞུ་ནི་ལགས། དེ་འདི་ང་ར་གི་ཚོར་སྣང་ཅིག་ལས་འབད་བ་ཅིན་ང་ར་གི་བསམ་འཆར་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། དེ་འདི་ང་བཅས་ར་གི་མི་གི་དད་པ་དང་རྟག་ཏུ་འཁྲིལ་ཏེ་འགྱོ་འགྱོཝ་མེན་ན་ཟེར་ཞུ་ནི་ལགས། དེ་གཉིས་པ་ཟེརཝ་ད་ལུ་ང་བཅས་ནད་ཡམས་ཀྱི་རྟེན་ལས་སྦེ་ང་བཅས་སྐྱབས་རྗེ་རིན་པོ་ཆེ་ནང་ལས་ད་ཨ་ནི་བཟུམ་ཅིག་གོ་སྐབས་གནམ་མེད་མ་མཇལ་བར་ཏེ་དེ་རེ་འབོ་ནི་མས་ཟེར་ཞུ་ནི་ལགས། ད་རེས་ད་ནད་ཡམས་ཀྱི་རྒྱབ་ཁ་ལས་ཐེངས་མ་གཅིག་གུ་ལུ་གོ་སྐབས་ཨ་ནི་བཟུམ་ཐོབ་ད་ལུ་མི་སེར་ག་ར་གིས་སང་ལངས་ཏེ་སྦེ་ཏེ་ག་ར་གཅིག་ཁར་འཛོམས་ཏེ་སྦེ་སྤུངས་འོང་ནུག་ཟེར་ཞུ་ནི་ལགས། ད་ཅི་ཨ་ནེམ་ཅིག་མི་གནམ་མེད་འོང་ནི་མེད་ཟེར་མནོ་སྦེ་ད་རེས་འདི་ཕརསཊ་ཊའིམ་ང་གིས་ཨ་ནི་སྦེ་མཐོང་ཡི་ལགས། ད་མི་འདི་ལེ་ཤ་ར་བྱོན་ས་མཐོང་ཡི་ལགས་འོང་གི་ན། དེ་འབདཝ་ད་ད་རེས་བཟུམ་སྦེ་ཨ་ནི་སྦེ་གར་འུནཌ་ག་ར་གང་སྦེ་ཨ་ནེམ་ཅིག་མི་འདི་ཅིག་འཛོམས་ས་མ་མཐོང་ཟེར། འབྲུགཔ་ག་ར་ཆོས་ཟེར་མི་ཨ་ནི་བཟུམ་སྦེ་འདི་འོང་ལགས། ཅིག་འདི་ཏེ་འདི་ཅིག་འདི་ཝིན་ཊར་འབད་ནི་འདི་གིས་འོང་ཟེར་མནོཝ་མས་ལགས། ད་ལྟོ་ག་ར་ཆོས་འདི་ཚུ་གནང་འབདཝ་ད་འདི་ཏེ་ཇུ་ཁེམ་འབདཝ་ད་འདི་ག་ར་བྱོན་མི་མས་ལགས། མངམ་གིས་ར་བྱོན་མས་ལགས། ཚེ་དབང་དང་འབྲེལ་བའི་ཤུལ་ལུ་དབང་ཞུ་བར་འོང་མི་ཚུ་ཡང་བསམ་རྫོགས་ཏེ་ཤུལ་ལས་ཡང་སྐྱབས་རྗེ་མཆོག་ལས་དབང་ཞུ་ནི་གི་གོ་སྐབས་ཐོབ་པའི་སྨོན་ལམ་བཏབ་སྟེ་ལོག་རང་སོའི་ཁྱིམ་ནང་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་ལུ་དམ་ཆུ་ལུ་ནགས་ཚལ་མེ་ཤོར་མི་གི་ཐད་ཁར་ལུ་འབྲུག་གློག་མེ་ལས་འཛིན་གྱིས་རང་དབང་གི་ཞིབ་དཔྱད་ཅིག་འགོ་འདྲེན་འཐབ་མི་དང་འཁྲིལཝ་ད་མེ་འདི་གློག་མེའི་འཕྲུལ་ཆས་མེདཔ་ཐལ་མི་གུ་ལས་ཤོར་ཤོརཝ་མེན་མས་ཟེར་ཨིན་མས། ཏེ་ཞིབ་དཔྱད་ཀྱི་སྙན་ཞུ་དང་འཁྲིལཝ་ད་མེ་འདི་འཕྲུལ་ཨམ་ཊེན་སི་ཕོར་མར་ནང་ལས་གློག་རྒྱུན་ལས་བརྟེན་ཏེ་འབར་འབརཝ་མེན་མས་ཟེར་ཨིནམ་ད་གློག་མེའི་རྒྱུན་ལམ་དོག་འགྱོ་མི་འདི་ཡང་མེ་གི་རྩ་བ་ར་འབདཝ་ལས་མ་གཏོགས་མེ་འདི་གློག་ཐག་གུ་ལས་མ་ཤོར་བས་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཞིབ་དཔྱད་དང་སྙན་ཞུ་དང་འཁྲིལཝ་ད་དམ་ཆུ་ལུ་གློག་མེའི་རྒྱུན་ལམ་མ་དོག་པའི་ཧེ་མ་ལས་ར་ནགས་ཚལ་མེ་ཤོར་ནུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ས་གནས་དེ་ནང་སྡོད་མི་ཅིག་གིས་ནགས་ཚལ་མེ་ཤོར་དོ་ཡོདཔ་སྦེ་ཉི་མའི་ཆུ་ཚོད་1དང་སྐར་མ་17ལུ་མཐོང་ནུག་ཟེར་ཨིནམ་ད་གློག་མེའི་རྒྱུན་ལམ་འདི་ཆུ་ཚོད་1དང་སྐར་མ་31ལུ་རླུང་མ་ཤུགས་སྦེ་འཕུ་བའི་སྐབས་ཤིང་འགྱེལ་ཏེ་གློག་ཐག་གུ་རེག་པའི་ཤུལ་ལུ་དོག་འགྱོ་ནུག་ཟེར་ཨིན་མས། དེ་འབདཝ་ལས་འབྲུག་གློག་མེ་ལས་འཛིན་གྱིས་འབད་བ་ཅིན་མེ་འདི་གློག་མེའི་རྒྱུན་ལམ་ལས་ཤོར་ཤོརཝ་མེན་པར་མེ་རྐྱེན་དེ་ལས་བརྟེན་གློག་མེའི་རྒྱུན་ལམ་དོག་ཡོདཔ་སྦེ་ཨིན་མས། ད་རུང་སྙན་ཞུ་ནང་མེ་འདི་ལུང་ཕྱོགས་དེ་ནང་ཕྱེ་འགྱོ་མི་ལས་བརྟེན་ཧཱ་དང་སྤ་རོ་ལུ་ཡང་གནས་སྐབས་ཅིག་གི་རིང་མེ་མེད་པར་སྡོད་དགོཔ་ཐོན་ཡི་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་མེ་འདི་ལོག་བཏང་ཚུགས་ཚུགས་དུས་ཚོད་འགོར་ཡི་ཟེར་ཨིནམ་ད་དེ་ཡང་གློག་མེ་བཀྲམ་ནི་གི་ཐབས་ལམ་གཞན་ཚུ་ལག་ལེན་འཐབ་སྟེ་བཏང་ཡི་ཟེར་བཤད་ཅི། ཏེ་མེ་འདི་བསད་ཚརཝ་ཅིག་གློག་མེ་འཕྲུལ་ཨམ་ཊེན་སི་ཕོར་མར་འདི་ཞིབ་དཔྱད་འབད་བའི་སྐབས་གནོད་སྐྱོན་ག་ནི་ཡང་མེད་པར་ལོག་གཡོག་བཀོལ་བཏུབ་སྦེ་འདུག་ཟེར་བཤད་ཅི། དེ་འབདཝ་ལས་འབྲུག་གློག་མེ་ལས་འཛིན་གྱིས་འབད་བ་ཅིན་ག་དེམ་ཅིག་སྦེ་མེ་འདི་གློག་མེ་འཕྲུལ་ཨམ་ནང་གློག་རྒྱུན་ལུ་བརྟེན་ཤོར་ཤོརཝ་ཨིན་པ་ཅིན་འཕྲུལ་ཨམ་དེ་ལུ་གནོད་སྐྱོན་སྦོམ་སྦེ་རྐྱབ་རྐྱབ་འོང་ཟེར་ཨིན་མས། ལས་འཛིན་གྱི་ཞིབ་དཔྱད་དང་འཁྲིལཝ་ད་གློག་མེ་རྒྱུན་ལམ་ལྡོག་འགྱོ་ནི་དེ་ཡང་མེ་ཕྱེ་འགྱོ་བའི་སྐབས་ཉེན་སྲུང་གི་ཐབས་ལམ་བཟུམ་ཅིག་ཨིན་ཟེར་བཀོད་ནུག། ཨིན་རུང་ད་རེས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཡང་མེ་དེ་གི་སྐོར་ལས་ཞིབ་དཔྱད་ཅིག་སོ་སོ་སྦེ་འབད་བའི་བསྒང་ར་འདུག། ཏེ་དམ་ཆུ་ལུ་ནགས་ཚལ་མེ་རྐྱེན་འདི་གཟའ་པ་སངས་ལུ་ཤོར་ཏེ་གཟའ་ཟླཝ་གི་ཚེས་རྐྱངམ་ཅིག་བསད་ཚུགས་ཏེ་ཡོདཔ་ད་དེ་གིས་ཁྱིམ་བརྒྱད་དང་ནགས་ཚལ་ཨེ་ཀར་100ལས་བཅད་དེ་ཚུད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་སྦར་སེལསི་ལུ་སྦེ་ཡུ་རོབ་རྒྱལ་ཚོགས་ཀྱི་འགོ་ཁྲིདཔ་ཚུ་དང་ཕྱད་དེ་འབྲུག་དང་ཡུ་རོབ་རྒྱལ་ཚོགས་ཀྱི་བར་ན་ལུ་མཐུན་ལམ་ཧེང་སྐལ་ར་སྒྲིང་སྒྲི་བཟོ་ཡོདཔ་ཨིན། དེ་སྒང་ཡུ་རོབ་རྒྱལ་ཚོགས་ཀྱིས་འབྲུག་ལུ་སྤྱི་ལོ་2025 ལས་2027 ཚུན་འབྲུག་གི་གོང་འཕེལ་གྱི་དོན་ལུ་གནང་སྦྱིན་མ་དངུལ་པའུནཌ་ས་ཡ་18 གནང་ནི་ཨིན་མི་གན་རྒྱ་གུ་ཡང་མཚན་རྟགས་བཀོད་ནུག། ད་རུང་འགོ་ཁྲིདཔ་ཚུ་གིས་འབྲུག་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་ཁག་ཆེ་བའི་ལས་སྡེ་གཞན་ཚུ་ནང་ལུ་མ་རྩ་གཞི་བཙུགས་འབད་མི་འོང་བཅུག་ནི་གི་དོན་ལས་འབྲུག་དང་ཡུ་རོབ་རྒྱལ་ཚོགས་ཀྱི་མ་རྩ་བཙུགས་མི་ཚུ་གིས་གྲོས་འཛོམས་ཅིག་འགོ་འདྲེན་འཐབ་ནི་སྦེ་གསལ་བསྒྲགས་འབད་དེ་འདུག། ཁ་ཙ་བློན་ཆེན་གྱིས་ཡུ་རོབ་རྒྱལ་ཚོགས་ཀྱི་རྒྱལ་སྤྱིའི་མཉམ་འབྲེལ་གྱི་ལྷན་འཛིན་དང་ཕྱད་དེ་ད་ལྟོ་ཚུན་འབྲུག་རྒྱལ་ཁབ་ལུ་རྒྱབ་སྐྱོར་གནང་བཞིན་དུ་ཡོད་མི་ལུ་དགའ་ཚོར་ཡོདཔ་སྦེ་གསུངས་ནུག། ཏེ་ལྷན་འཛིན་གྱིས་ཡང་འབྲུག་རྒྱལ་ཁབ་འདི་ཡུ་རོབ་རྒྱལ་ཚོགས་ཀྱི་མཉམ་རོགས་ཁག་ཆེ་ཤོས་ཅིག་འབདཝ་ལས་ཤུལ་ལས་ཡང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་བཤད་ནུག། དེ་སྒང་ཡུ་རོབ་རྒྱལ་ཚོགས་ཀྱིས་སྤྱི་ལོ་2025 ལས་2027 ཚུན་འབྲུག་གི་གོང་འཕེལ་གྱི་ལས་རིམ་ཚུ་གི་དོན་ལུ་གནང་སྦྱིན་མ་དངུལ་པའུནཌ་ས་ཡ་17 གནང་ནི་ཨིན་མི་གན་རྒྱ་གུ་ཡང་མཚན་རྟགས་བཀོད་ཡོདཔ་ཨིན་མས། ད་རུང་བློན་ཆེན་དང་ལྷན་འཛིན་གྱིས་EU Global Gateway ལས་རིམ་གྱི་འོག་ལུ་འབྲུག་དང་ཡུ་རོབ་རྒྱལ་ཚོགས་ཀྱི་མ་རྩ་གཞི་བཙུགས་ཀྱི་གྲོས་འཛོམས་ཅིག་སྦར་སེལསི་དང་ཡུ་རོབ་རྒྱལ་ཚོགས་ཀྱི་ཁྲོམ་ཚོགས་གཞན་མི་གཉིས་ནང་ཚོགས་ནི་སྦེ་ཞལ་འཆམ་ནུག། ཏེ་གྲོས་འཛོམས་འགོ་འདྲེན་འཐབ་དགོ་མི་དེ་ཡང་ཡུ་རོབ་རྒྱལ་ཚོགས་ཀྱི་འཐུས་མི་རྒྱལ་ཁབ་ཚུ་གིས་འབྲུག་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་གཞན་ཁག་ཆེ་བའི་ལས་སྡེ་ཚུ་ནང་མ་རྩ་གཞི་བཙུགས་འབད་ནི་ལུ་དང་འདོད་བསྐྱེད་བཅུག་ནིའི་དོན་ལུ་ཨིན་མས། ད་རུང་བློན་ཆེན་གྱིས་ཡུ་རོ་པི་ཡན་ཀོ་མི་ཤཱན་གྱི་ཕྱི་འབྲེལ་དང་སྲུང་སྐྱོབ་འགོ་དཔོན་དང་ཡུ་རོ་པི་ཡན་པར་ལི་མེནཊ་གི་གཙོ་འཛིན་འོགམ་དེ་ལས་ཡུ་རོ་པི་ཡན་ཀའུན་སིལ་གྱི་གཙོ་འཛིན་དང་ཡང་ཕྱད་གནང་ནུག། ཏེ་འབྲུག་དང་ཡུ་རོབ་རྒྱལ་ཚོགས་ཀྱི་བར་ན་དོན་གཅོད་ཀྱི་མཐུན་ལམ་འགོ་བཙུགས་ཏེ་མི་ལོ་40 ལང་དོ་ཡོདཔ་ཨིན་མས། བློན་ཆེན་གྱིས་འབྲུག་གི་མི་སྡེ་དཔལ་འབྱོར་གོང་འཕེལ་གྱི་ལྟ་བ་ཚུ་སྲུང་ཞིནམ་ལས་ཡུ་རོབ་རྒྱལ་ཚོགས་ཀྱི་རྒྱབ་སྐྱོར་འཕྲོ་མཐུད་དེ་གནང་དགོ་པའི་ཞུ་བ་འབད་ནུག། དེ་དང་གཅིག་ཁར་ཡུ་རོབ་རྒྱལ་ཚོགས་ཀྱི་འགོ་ཁྲིདཔ་ཚུ་གིས་ཡང་འབྲུག་རྒྱལ་ཁབ་འདི་དཔལ་འབྱོར་ལྡན་པའི་རྒྱལ་ཁབ་ཅིག་ལུ་འགྱུར་ནིའི་དོན་ལས་རྒྱབ་སྐྱོར་ག་དེ་དྲག་དྲག་འབད་འོང་ཟེར་ཁས་ལེན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱ་གར་གྱི་ཁྲོམ་ཇའི་གཱོན་ལུ་འབྲུག་པའི་ཕོ་སྐྱེས་ཅིག་རྒྱ་གར་གྱི་མི་ཚུ་དང་ཁྲིམས་སྲུང་འགག་པ་གིས་བརྡུང་མི་གི་གློག་བརྙན་ཅིག་དར་ཁྱབ་འགྱོ་ཡོདཔ་ལས་མི་ཚུ་གི་བར་ན་ལུ་བཏུབ་དང་མ་བཏུབ་པའི་གི་སྐོར་ལས་རྩོད་བསྡུར་གྱི་དོན་ཚན་ཅིག་ལུ་འགྱུར་ཡོདཔ་ཨིན། ཏེ་མི་ཚུ་གིས་རྒྱ་གར་ལུ་འགྱོཝ་ད་ཉེན་སྲུང་ག་དེ་སྦེ་ར་འོང་ག་ཟེར་བའི་ཚ་གྱང་ཚུ་བཤདཔ་ཨིན་མས། གནད་དོན་དེ་གཟའ་ཟླཝ་གི་ཚེ་བྱུང་ཡོདཔ་ད་ཕོ་སྐྱེས་དེ་གིས་སླབ་མི་ནང་ལུ་དེ་གི་ཤུལ་ལས་ཁོ་ར་སེམས་ཁམས་བདེ་ཏོག་ཏོ་མེདཔ་ཐལ་ཅི་ཟེར་བཤད་ཅི། དབུས་བཀྲ་ཤིས་སྒང་ལས་སྐྱེས་ལོ་25 ལང་མི་ཕོ་སྐྱེས་དེ་ཁོ་རའི་སྤུན་ཆ་གི་སྣུམ་འཁོར་ནང་རྒྱ་གར་སི་ཀིམ་ལས་ལོག་པའི་སྒང་ཇའི་གཱོན་ལས་ཀི་ལོ་མི་ཊར་4 དེ་ཅིག་གི་ས་ཁར་ཏུར་ས་གི་ལམ་ཁ་བརྒྱད་ཁར་ལྷོདཔ་ད་རྐང་འཁོར་བའིཀ་ཅིག་ཁོང་གི་སྣུམ་འཁོར་དང་ཁ་ཐུག་རྐྱབ་ཅི་ཟེར་ཨིན་མས། ཁོ་གིས་བཤད་མི་ནང་གནད་དོན་དེ་གི་སྐོར་ལས་ཁོང་རའི་ནང་དོག་ནང་འགྲིག་རྐྱབ་པའི་སྒང་ར་ས་གནས་ཀྱི་མི་སྡེ་ཚན་ཅིག་འོང་སྟེ་བར་ན་འཛུལ་ཞིནམ་ལས་བྱེལཝ་བཟོ་ད་ཡི་ཟེར་ཨིན་མས། དེ་སྦེ་བྱེལཝ་ལངས་པའི་བར་ན་ར་རྐང་འཁོར་བའིཀ་བཏང་མི་དེ་བྱོག་འགྱོ་ནི་དཔའ་བཅམ་ད་ལུ་ཕོ་སྐྱེས་དེ་གིས་རྐང་འཁོར་གུ་ཡོད་མི་འགྲུལ་པ་དེ་བཤེད་ཚུགས་ཏེ་ཡོདཔ་ཨིན་མས། ཕོ་སྐྱེས་དེ་གིས་སླབ་མི་ནང་བརྡ་བརྒྱུདཔ་ཅིག་ཨིན་ཟེར་སླབ་མི་མི་ཅིག་འོང་ཞིནམ་ལས་གནད་དོན་དེ་ཧེང་སྐལ་ར་སྦོམ་བཟོ་ད་ཡི་ཟེར་ཨིན་མས། དེ་ལས་དུས་ཡུན་དུམ་གྲ་ཅིག་གི་རྒྱབ་ལས་ཁྲིམས་སྲུང་འགོ་དཔོན་ཅིག་ཡང་འོང་ཡོད་རུང་ཁོ་གིས་གནད་དོན་དེ་སེལ་ནི་ཕར་བཞག་ཁོ་གུ་བརྡུང་ནི་འགོ་བཙུགས་ཅི་ཟེར་ཨིན་མས། ཏེ་གློག་བརྙན་དེ་ནང་ཕོ་སྐྱེས་དེ་ས་གནས་ཀྱི་མི་ཚུ་དང་ཁྲིམས་སྲུང་འགོ་དཔོན་དེ་གིས་དྲང་ས་མཐོངམ་ཨིན་མས། ས་གནས་དེ་ཁའི་བརྡ་བརྒྱུད་ཚུ་གིས་རྐང་འཁོར་བཏང་མི་དེ་རྨ་སྐྱོན་སྦོམ་སྦེ་བྱུང་ཡོདཔ་མ་ཚད་འབྲུག་པའི་ཕོ་སྐྱེས་ལ་ལུ་ཅིག་གིས་ཁྲིམས་སྲུང་འགག་པ་ལུ་ལགཔ་བཀལ་ཡི་ཟེར་སྙན་ཞུ་འབད་ནུག། ཨིན་རུང་ཕོ་སྐྱེས་དེ་གིས་བཤད་མི་ནང་མི་ག་ར་ཨིན་རུང་ཕྱིའི་རྒྱལ་ཁབ་ལུ་འགོ་དཔོན་ཚུ་གུ་ལགཔ་བཀལ་ནི་མནོ་བསམ་ར་བཏང་མི་ཚུགས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཁོ་རའི་མགུ་ཏོ་དང་སྒལ་པ་རྨ་བཏོན་དཔ་ལས་ཁོ་རའི་ཉེན་སྲུང་གི་དོན་ལུ་བྱོག་འགྱོ་ནི་དཔའ་བཅམ་ཅི་ཟེར་ཨིན་མས། དེ་གི་ཤུལ་ལས་ཁོ་ར་ཇའི་གཱོན་གྱི་ཁྲིམས་སྲུང་ཡིག་ཚང་ནང་འཁྱིད་དེ་གནད་དོན་དེ་གྱོད་མཐུན་དངུལ་ཀྲམ་2000 སྤྲོད་དེ་འཆམ་ཁ་བཟོ་ནུག་ཟེར་ཨིན་མས། ཏེ་ཕོ་སྐྱེས་དེ་གིས་སླབ་མི་ནང་ཁོ་ཁོ་རའི་བཟའ་ཚང་དང་འབྲུག་གི་འགག་སྡེ་དང་ཆ་གཟའ་ལྷགཔ་གི་ཚེ་ཇའི་གཱོན་གྱི་འགག་སྡེ་དང་ཕྱད་ཡི་ཟེར་ཨིནམ་ད་དེ་སྒང་ཁོང་ཆ་ཁྱབ་ཀྱིས་ཁོ་ལུ་བཟོད་གསོལ་འབད་གནང་ཟེར་སླབ་དེས་ཟེར་ཨིན་མས། གནད་དོན་དེ་ལས་བརྟེན་ད་རེས་འབྲུགཔ་ཚུ་གིས་རྒྱ་གར་ལུ་འགྱོཝ་ད་ཉེན་སྲུང་གི་ཐད་ཁར་ཚ་གྱང་ཡོདཔ་སྦེ་བཤད་ས་མཐོངམ་ཨིན་མས། ཨིན་རུང་རྒྱ་གར་གྱི་ཁྲིམས་སྲུང་འགག་སྡེ་གིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་མི་ཚུ་ལུ་ཉེན་སྲུང་དང་རྒྱབ་སྐྱོར་བྱིན་ནི་ཨིནམ་ལས་ཚ་གྱང་ལང་དགོཔ་མེད་ཟེར་ཨིན་མས། ད་རུང་ཕུན་ཚོགས་གླིང་གི་དབང་འཛིན་ཚུ་གིས་འབད་རུང་ཁོང་གིས་ཇའི་གཱོན་གྱི་འབྲེལ་ཡོད་ལས་སྡེ་ཚུ་དང་ཆ་མཉམ་འབྲེལ་འབད་དེ་ར་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་དུས་ཅི་ཚལ་ལུ་ཤིང་སྡོང་རེ་ལུ་དངུལ་ཀྲམ་2000 དེ་རེ་ཐོབ་དོ་ཡོདཔ་ལས་ཚལ་ལུ་གི་ལཱ་འབད་མི་དང་ཚལ་ལུ་ཕྱིར་ཚོང་འཐབ་མི་ཚུ་འོང་འབབ་སྤོ་ཏོག་ཏོ་བཟོ་ཚུགས་ཏེ་འདུག། ཏེ་ཚལ་ལུ་གི་གོང་དེམ་ཅིག་མཐོ་མི་དེ་གིས་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་ད་ཚལ་ལུ་གི་ལཱ་འབད་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་ནི་མ་ཚད་ཚལ་ལུའི་ལཱ་ལུ་དང་འདོད་ཧེང་སྐལ་བསྐྱེད་ཚུགས་ནི་མས། ད་རེས་ཚལ་ལུ་གཏོགས་པའི་དུས་ཚོད་འབདཝ་ལས་བསམ་གྲུབ་ལྗོངས་མཁར་ལུ་ཡོད་པའི་ཚལ་ལུའི་ཟས་ཁང་ཚུ་ནང་ཡང་ལཱ་འབད་མི་ཚུ་ཕྱིར་ཚོང་གི་དོན་ལས་ཚལ་ལུ་སྒམ་རྐྱབ་པའི་བསྒང་ར་ཨིན་མས། ཏེ་ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་དུས་ཅི་ཚལ་ལུ་ལོ་ལེགསཔ་ལས་བང་ལ་དེཤ་ལུ་འབྲུག་པའི་ཚལ་ལུ་མཁོ་འདོད་བསྐྱེད་མི་ལེ་ཤ་འདུག་ཟེར་ཨིན་མས། དུས་ཅི་ཚུན་ཚོད་ཚལ་ལུ་གི་གོང་མཐོ་ཤོས་ར་ཤིང་སྒྲོམ་རེ་ལུ་དངུལ་ཀྲམ་1800ཐོབ་ནུག། ད་རེས་བསམ་གྲུབ་ལྗོངས་མཁར་ལུ་ཚལ་ལུའི་ཟས་ཁང་ལྔ་ཡོད་མི་ཚུ་གིས་ཚལ་ལུ་ཊརཀ་200ལྷགཔ་ཅིག་བང་ལ་དེཤ་ལུ་ཕྱིར་ཚོང་འཐབ་ཚར་ཏེ་འདུག། ཏེ་ཚལ་ལུ་ཕྱིར་ཚོང་གི་ལཱ་འདི་ཤུལ་མའི་ཟླ་ཕྱེད་ཚུན་འབད་ནི་ཨིནམ་ལས་ཚལ་ལུ་གི་ལཱ་འབད་མི་དང་ཚོང་ལཱ་འབད་མི་གཉིས་ཆ་ར་ལུ་འོང་འབབ་ཨོ་ཏོག་ཏོ་བཟོ་ཚུགས་ནི་ཨིན་མས། སྒོམ་དར་དང་ཝང་ཕུ་དེ་ལས་མར་ས་ལ་སྤྱི་འོག་ནང་ཚལ་ལུ་འདི་འོང་འབབ་ཀྱི་གཞི་བཙུགས་ཅིག་ཨིན། ཏེ་ཀེ་བ་འདི་ལེགས་ཤོམ་སྦེ་འཚོ་མི་བཏུབ་ལས་ཚོང་ལཱ་འབད་ནི་གི་གོ་སྐབས་ཅིག་མིན་འདུག། དེ་འབདཝ་ལས་འོང་འབབ་ཀྱི་ལཱ་ཚལ་ལུ་རྐྱངམ་ཅིག་ཨིན། མ་གཏོགས་ཆེད་དུ་དེ་ཡང་ཙི་ཙི་དུས་ཅི་ལེགས་ཤོམ་འགྱོ་ཡི་ཟེར་ཞུ་ནི་ཨིན་ཟེར། ཧེ་མ་ལུ་ཅིག་གོང་ཡང་དུས་ཅི་བཟུམ་སྦེ་མི་ཐོབ་པས་ལགས། དུས་ཅི་འབད་གོང་ཡང་ཅིག་མར་ལས་ཡར་གནམ་མེད་ས་མེད་ཌི་མཱནཌ་འོང་མས། ཡར་ལས་ཚལ་ལུ་འབད་རུང་ཏེ་ཐོན་ཤུགས་འབད་རུང་ཚལ་ལུ་ག་ར་ལེགས་ཤོམ་ཙང་ཙང་ཐོན་མི་འདུག་ལགས། ཨ་ནི་འདི་གིས་ཨ་ཙི་ཙི་དུས་ཅི་དྲག་ཡི་ལགས། ན་ཧིང་འབད་བ་ཅིན་ཊིཔ་57ལས་བརྒལ་བཏང་མ་ཚུགས་བཏང་མ་ཚུགས་ལགས། ལགས། དུས་ཅི་འབདན་ད་ལྟོ་ཨ་ཙི་ཅིག་མ་ཚད་ད་ལྟོ་ཧབ་ཐངས་ཅིག་དེ་ཅིག་འགོ་ནི་མི་འདུག་རུང་ད་ལྟོ་ཊིཔ་ཨ་ནི་ཟླ་རེ་ལུ་ཊིཔ་གཉིས་སྦེ་ཡོད་དོ། ཨ་ནི་འབདཝ་ད་66བཏང་མི་པ་ཨ་ནི་ཟླ་རེ་གཅིག་ད་རེས་རྒྱ་གར་གྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་མ་འཐབ་ལས་ནཱ་ལུ་ཚལ་ལུ་གི་ལཱ་འབད་མི་ཚུ་གིས་གོང་ལེགས་ཤོམ་ཐོབ་ཅི། མ་པ་ད་ལྟོ་ང་བཅས་ཀྱིས་ཚལ་ལུ་གི་གོང་ལེགས་ཤོམ་ཐོབ་མི་དོན་དག་ངེས་གཏན་སྦེ་མ་ཤེས་རུང་དེ་གིས་སྦེ་ཨིནམ་བཟུམ་སྦེ་ཚོརཝ་མས། ཚལ་ལུ་ཕྱིར་ཚོང་འཐབ་མི་ཚུ་དང་འཁྲིལཝ་ད་བང་ལ་དེཤ་ལུ་འབྲུག་པའི་ཚལ་ལུ་ཤིང་སྒྲོམ་རེ་ལུ་ཡུ་ཨེསི་ཌོ་ལར་27དང་30 གི་བར་ན་སླབ་མས་ཟེར་བཤད་ཅི། ཏེ་བསམ་གྲུབ་ལྗོངས་མཁར་གྱི་སོ་ནམ་པ་མང་ཤོས་ཅིག་གི་དོན་ལས་འོང་འབབ་ཀྱི་གཞི་གཙོ་བོ་ཚལ་ལུ་འདི་ཨིནམ་ད་ད་རེས་བསམ་གྲུབ་ལྗོངས་མཁར་ལུ་ཚལ་ལུ་གི་ཤིང་200000ལྷགཔ་ཅིག་ཡོད་མི་ཚུ་ལས་ལོ་ལྟར་བཞིན་དུ་ཚལ་ལུ་ཊརཀ་260དེ་ཅིག་ཐོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གིས་དོན་ཧིང་གི་སྨན་བཅོས་ལྟེ་བ་ནང་ལས་ཞབས་ཏོག་བྱིན་ནི་འགོ་བཙུགས་པའི་གི་ཤུལ་ལུ་ནདཔ་ཕྱི་ཁར་བཏང་མི་གྱངས་ཁ་དེ་ལེ་ཤ་གིས་ར་མར་ཕབ་སྦེ་ཚུད་དེ་འདུག། མ་གཞི་ཧེ་མ་འབད་བ་ཅིན་ལོ་རེ་ལུ་དོན་ཧིང་དང་འབྲེལ་བའི་སྨན་བཅོས་ཀྱི་དོན་ལས་ནདཔ་ཕྱི་ཁར་འགྱོ་མི་100ལྷགཔ་རེ་ཐོནམ་ཨིན་རུང་སྤྱི་ལོ་2023གྱི་སྤྱི་ཟླ་དགུ་པའི་ནང་ལས་ལྟེ་བ་འདི་སྒོ་ཕྱེ་ཞིནམ་ལས་ཚུར་ནདཔ་བདུན་རྐྱངམ་ཅིག་ཕྱི་ཁར་བཏང་དགོཔ་ཐོན་ཡི་ཟེར་བཤད་ཅི། ཏེ་སྨན་ཁང་གི་འཛིན་སྐྱོང་དང་འཁྲིལཝ་ད་ནདཔ་ཕྱི་ཁར་བཏང་མི་མར་ཕབ་འགྱོ་མི་དེ་གིས་གཞུང་ལུ་ཟད་འགྲོ་དངུལ་ཀྲམ་ས་ཡ་50དེ་ཅིག་བསག་ཚུགས་ཏེ་ཡོདཔ་ཨིན་མས། དོན་ཧིང་སྨན་བཅོས་ཀྱི་ལྟེ་བ་འདི་སྒོ་ཕྱེ་སྟེ་ལོ་གཅིག་གི་ནང་འཁོད་ར་ནདཔ་500ལྷགཔ་ཅིག་སྨན་བཅོས་འབད་ཡོདཔ་ད་ནདཔ་100ལྷགཔ་ཅིག་ལུ་པེསི་མེ་ཀར་ཟེར་བྱང་ཁོག་ནང་དོན་ཧིང་གི་དོན་ལས་འཕྲུལ་ཆས་བཙུགས་མི་སྨན་བཅོས་ཡང་འབད་ཡོདཔ་ཨིན་མས། ཏེ་པེསི་མེ་ཀར་གྱི་སྨན་བཅོས་འདི་ཕྱི་ཁར་འབད་བ་ཅིན་དངུལ་ཀྲམ་200000ལྷགཔ་ཅིག་གནསཔ་ཨིན་རུང་འབྲུག་ལུ་ལྟེ་བ་འདི་ནང་དངུལ་ཀྲམ་80000དེ་ཅིག་རྐྱངམ་ཅིག་སླབ་ཨིན་མས། ད་རུང་དོན་ཧིང་གི་ནད་གཞི་ཚུ་ཕྱི་ཁར་སྨན་བཅོས་འབད་བའི་སྐབས་ཚབས་ཆེ་ཧིང་དང་འཁྲིལ་ཟད་འགྲོ་དངུལ་ཀྲམ་200000དང་དྲུག་གི་བར་ན་གནས་དོ་ཡོདཔ་ཨིན་མས། ཏེ་ད་རེས་པེསི་མེ་ཀར་གྱི་སྨན་བཅོས་འབྲུག་ལུ་འབད་ཚུགསཔ་ལས་ལྟེ་བ་འདི་གིས་དངུལ་ཀྲམ་ས་ཡ་དགུ་ལྷགཔ་ཅིག་བསག་ཚུགས་ནུག། ལྟེ་བ་འདི་གིས་པེསི་མེ་ཀར་སྨན་བཅོས་ཀྱིས་མ་དོ་བར་དོན་ཧིང་གི་ནད་གཞི་བརྟག་དཔྱད་འབད་ནི་དང་སྨན་བཅོས་ཀྱི་ཞབས་ཏོག་གཞན་ཨེན་ཇི་ཡོ་གར་ཕི་དང་ཨེན་ཇི་ཡོ་པ་ལཱསི་ཊི་ཟེར་མི་ཚུ་ཡང་བྱིན་དོ་ཡོདཔ་ཨིན་མས། ཏེ་ལྟེ་བ་འདི་ནང་ནདཔ་རེ་སྨན་བཅོས་འབདཝ་ད་གཞུང་ལུ་དངུལ་ཀྲམ་30000ལྷགཔ་ཅིག་བསག་ཚུགས་དོ་ཡོདཔ་ད་ད་ལྟོ་ཚུན་ནདཔ་400ལྷགཔ་ཅིག་ལུ་བརྟག་དཔྱད་དང་སྨན་བཅོས་ཀྱི་ཞབས་ཏོག་ཐོབ་ཡོདཔ་ཨིན་མས། དོན་ཧིང་གི་དྲུང་འཚོ་དང་འཁྲིལཝ་ད་ལྟེ་བ་འདི་གིས་དོན་ཧིང་དང་འབྲེལ་བའི་ནད་གཞི་ཚུ་དུས་ཚོད་ཁར་བརྟག་དཔྱད་འབད་དེ་སྨན་བཅོས་འབད་ཚུགསཔ་ལས་དོན་ཧིང་གི་ནདཔ་ཤི་རྐྱེན་འབྱུང་མི་ཡང་མར་ཕབ་འགྱོ་སྟེ་ཡོད་ཟེར་བཤད་ཅི། ཏེ་ད་རེས་འབྲུག་ལུ་བྱང་ཁོག་བཀག་སྟེ་དོན་ཧིང་གི་གཤག་བཅོས་འབད་ནི་གི་དོན་ལས་མཐུན་རྐྱེན་ཚུ་མེདཔ་ལས་དེ་གི་དོན་ལུ་ནདཔ་བདུན་ཕྱི་ཁར་སྨན་བཅོས་འབད་བར་བཏང་ཡོདཔ་ཨིན་མས། ཨིན་རུང་ལྟེ་བ་དེ་ནང་སྨན་བཅོས་དེ་གི་དོན་ལུ་མཁས་མཆོག་དང་མཐུན་རྐྱེན་ཚུ་ལཱ་འགོ་སྒྲིག་དོ་ཡོདཔ་ལས་ཤུལ་མའི་ལོ་གཉིས་ཀྱི་ནང་འཁོད་ར་སྨན་བཅོས་དེ་འགོ་བཙུགས་ཚུགས་པའི་འཆར་གཞི་འདུག། ཏེ་དོན་ཧིང་སྨན་བཅོས་ལྟེ་བ་དེ་ནང་དོན་ཧིང་གི་དྲུང་འཚོ་གཅིག་བརྩིས་ཏེ་གསོ་བའི་ལས་རོགསཔ་20དེ་ཅིག་ཡོདཔ་ད་ད་ལྟོ་ཚུན་ཚོད་དོན་ཧིང་གི་སྨན་བཅོས་མང་ཤོས་ཅིག་ཕོ་སྐྱེས་ཚུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། དུས་ཅི་གནམ་སྟོང་ནང་པ་ལེ་ནེཊ་ཟེར་སླབ་མི་རྒྱུ་སྐར་ཚུ་ཨ་རྟག་དང་མ་འདྲཝ་སྦེ་མཐོང་ཚུགསཔ་ལས་གནམ་སྟོང་བལྟ་ནི་གི་དང་འདོད་ཡོད་མི་ཚུ་ས་ལང་སྟེ་ཡོདཔ་ཨིན་མས། དེ་ཡང་རྒྱུ་སྐར་དྲུག་སྟབས་གཅིག་ལུ་མཐོང་ཚུགསཔ་ཨིན་མས། ཏེ་ཐིམ་ཕུག་དང་སྤ་རོ་ལུ་ན་གཞོན་འཕྲོད་བསྟེན་དང་བདེ་སྐྱིད་ལྡན་ཟེར་མི་ན་གཞོན་སྡེ་ཚན་ཅིག་གིས་རྒྱུ་སྐར་ཚུ་བལྟ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། སྟབས་གཅིག་ལུ་མཐོང་ཚུགས་ནི་ཨིན་མི་ པི་ལེ་ནེཊ་ཟེར་མི་རྒྱུ་སྐར་དྲུག་འདི་ཡང་བི་ནཱས་དང་སེ་ཊཱན་དེ་ལས་ཇུ་པི་ཊར་དང་མཱརསི་དེ་བཟུམ་སྦེ་ཡུ་རེ་ནཱས་དང་ནེབ་ཊུན་ཟེར་མི་ཚུ་ཨིན་མས། རྒྱུ་སྐར་འདི་ཚུ་ཡང་ཤུལ་མའི་ཟླ་ཕྱེད་ཚུན་མཐོང་ཚུགས་ནི་ཨིན་མས། ནཱ་ས་ཟེར་སླབ་མི་གནམ་སྟོང་གི་ལས་སྡེ་ནང་ལོ་ཁལ་མ་ལངམ་ཅིག་ལཱ་འབད་དེ་ཡོད་མི་དངོས་ཁམས་རིག་པའི་སློབ་དཔོན་བགྲེསཔ་ཇོ་ཝའིསི་གིས་སླབ་མི་ནང་དེ་བཟུམ་མའི་གནས་སྟངས་འདི་བརྒྱ་ལམ་ཅིག་ལས་བརྒལ་ཐོན་ནི་མེད་ཟེར་ཨིན་མས། So this happens every 10 to 20 years. It's neat to see. དེ་བཟུམ་མའི་གནས་སྟངས་འདི་ལོ་10་དང་20་དེ་རེ་གི་བར་ན་ཚར་རེ་ལས་བརྒལ་མི་ཐོན། དེ་སྒང་རྒྱུ་སྐར་ཚུ་ནམ་མཁའ་སྟབས་གཅིག་ལུ་མཐོང་ཚུགས། ཨ་རྟག་འབད་བ་ཅིན་ཕྱི་རུ་ནམ་མཁའ་བལྟཝ་ད་རྒྱུ་སྐར་གཉིས་དང་གསུམ་དེ་རེ་མཐོང་སྲོལ་ཡོད་རུང་ད་རེས་བཟུམ་ཅིག་འབད་བ་ཅིན་རྒྱུ་སྐར་དྲུག་མཐོང་ཚུགསཔ་ཨིན། Maybe you'll just see two, three, one planet. འབྲུག་ལུ་ན་གཞོན་འཕྲོད་བསྟེན་དང་བདེ་སྐྱིད་ལྡན་ཟེར་མི་སྡེ་ཚན་གྱིས་མི་སྡེ་ཚན་ཅིག་བཟོ་ཞིནམ་ལས་རྒྱུ་སྐར་ཚུ་བལྟ་ནིའི་ལས་རིམ་ཅིག་འགོ་འདྲེན་འཐབ་ནུག། ད་ལྟོ་ནཱ་པྲོ་གརམ་འབད་མི་འདི་ཨེསི་ཊོ་ཀེམཔ་ཟེར་ཨིན། ཏེ་ད་ལྟོ་ཡར་ད་ནའིཊ་སི་ཀའི་ནང་ཐོན་མི་ཚུ་འདི་ད་ལྟོ་ཨ་ནི་ལུ་འདི་པི་ལེ་ནེ་ཊ་རི་པ་རེཌ་ཟེར་སླབ་འོང་པ་ལགས། So starting from west, ང་བཅས་སེ་ཊཱན་ཡོད་པ་ལགས། Saturn, Venus, Neptune, Jupiter and Uranus, and then the last ནང་མཱརསི་ཡོད་པ་ལགས། ཏེ་ཨ་ནི་ལས་རིམ་འདི་སྤ་རོ་ལུ་སྦེ་ཉིནམ་གཉིས་ཀྱི་དོན་ལུ། ཏེ་ད་ད་རེས་ནཱ་ཐིམ་ཕུག་ལུ་འབད་དོ། ཕུན་ཚོགས་ཕོ་བྲང་ལུ་འབད་དོ། ཏེ་ཁང་ཁུ་སི་ཀུལ་ནང་འབད་མི་འདི་སྤ་རོ་ལུ་འབད་མི་འདི་གནམ་མེད་ས་མེད་ལེགས་ཤོམ་འགྱོ་ཡི། མི་འདི་ཚུ་གིས་དགའ་ཡི་ཟེར་སླབ་ཁུ་ལགས། ཨ་ནི་འབད་ནི་འདི་གིས་ད་རེས་ང་བཅས་ནཱ་ལུ་འབད། སྡེ་ཚན་འདི་གིས་རྒྱུ་སྐར་བལྟ་བར་འོང་མི་ཚུ་ལས་འཐུས་དངུལ་ཀྲམ་300་རེ་བསྡུ་དོ་ཡོདཔ་ད་ལས་རིམ་འདི་ལས་ཐོབ་མི་མ་དངུལ་ཆ་མཉམ་འབྲུག་ཁྱད་སྟོབས་གཞི་ཚོགས་ལུ་བཏངམ་ཨིན་མས། ཏེ་ལས་རིམ་ནང་གྲལ་ཁར་གཏོགས་མི་ཆ་མཉམ་གྱིས་རྒྱུ་སྐར་བལྟ་ནིའི་གོ་སྐབས་མ་ཐོབ་ལས་སྡེ་ཚན་འདི་གིས་ཤུལ་མའི་ཟླཝ་ནང་ཡང་ལས་རིམ་ཅིག་འགོ་འདྲེན་འཐབ་ནི་གི་ལཱ་འགོ་འདུག། ཇོ་ཝའིསི་གིས་འབྲུག་ལུ་ཊེ་ལི་སི་ཀོབ་འཕྲུལ་ཆས་ཚུ་བཙུགས་ནི་གི་ལས་འགུལ་ནང་ལཱ་འབད་ཡོདཔ་ད་ཁོ་གིས་སླབ་མི་ནང་འབྲུག་ལུ་ཕྱི་རུ་གནམ་ཁ་འདི་གནག་དུང་དུ་སྦེ་ཡོདཔ་ལས་རྒྱལ་ཁབ་འདི་གནམ་སྟོང་དང་འབྲེལ་བའི་ལྟ་བཤལ་གྱི་དོན་ལུ་ཡང་འོས་འབབ་འདུག་ཟེར་ཨིན་མས། ད་རེས་འབྲུག་ལུ་པེ་ནོབ་ཊིསི་ཟེར་མི་ཊེ་ལི་སི་ཀོབ་གསུམ་ཡོདཔ་ད་འདི་ཚུ་ཡང་སྤ་རོ་ལུ་གཉིས་དང་བསམ་རྩེ་ལུ་གཅིག་ཡོདཔ་ཨིན་མས། ཁོ་གིས་སླབ་མི་ནང་འབྲུག་ལུ་ལེ་ཤ་གི་ལྟ་བཤལ་ལས་རིམ་ཚུ་ཡོདཔ་ད་གནམ་སྟོང་དང་འབྲེལ་བའི་ལྟ་བཤལ་ཡང་གཅིག་ཁར་བཙུགས་པ་ཅིན་སྟབས་བདེ་ཏོག་ཏོ་འོང་ཟེར་ཨིན་མས། ཏེ་འབྲུག་ལུ་འཕྲུལ་ཆས་ཊེ་ལི་སི་ཀོབ་བཟོ་བཞག་སའི་ས་གོ་ཅིག་ལོགས་སུ་སྦེ་བཟོ་སྟེ་ཕྱི་རུ་གནམ་ཁར་བལྟ་ནིའི་ཞབས་ཏོག་འགོ་བཙུགས་ནིའི་འཆར་གཞི་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་མི་མང་ལུ་ཚེ་དབང་གནང་ཡོདཔ་ད་ཚེ་དབང་ཞུ་བར་དད་ཅན་གྱི་མི་སྟོང་ཕྲག་ལས་བཅད་དེ་འཛོམས་ནུག། སྤྱི་ལོ་2025་ལས་2027་ཚུན་འབྲུག་གི་གོང་འཕེལ་གྱི་ལས་རིམ་ཚུ་གི་དོན་ལུ་ཡུ་རོབ་རྒྱལ་ཚོགས་ཀྱིས་གནང་སྦྱིན་མ་དངུལ་པའུནཌ་ས་ཡ་17་བྱིན་ནི་གི་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གིས་དོན་ཧིང་གི་སྨན་བཅོས་ལྟེ་བ་ནང་ལས་ཞབས་ཏོག་བྱིན་ནི་འགོ་བཙུགས་པའི་གི་ཤུལ་ལུ་ནདཔ་ཕྱི་ཁར་བཏང་མི་གི་གྱངས་ཁ་འདི་ལེ་ཤ་གིས་ར་མར་ཕབ་འབད་ཚུགས་ཏེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། དོ་རུང་ད་ལས་ཕར་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ནངས་པ་རང་ཟླ་12པའི་ཚེས་1་སྔར་སྲོལ་འབུལ་བ་ཕུལ་བའི་གི་ཉིནམ་དང་ཏེ་12པའི་གི་ལོ་གསར་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་གྱིས་གཙོས་པའི་འཛིན་སྐྱོང་པ་དང་ལས་བྱེདཔ་ག་ར་གི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་གེ་ལགས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་རང་སོའི་བཟའ་ཚང་དང་གཞན་དགོས་མཁོ་ཆེ་བའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་མས། དུས་མཐུན་བཟོ་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.nppf.org.bt ནང་ལུ་ཡོད་པའི་འབྲི་ཤོག་ནང་ལུ་རང་སོའི་གཉེན་གྲོགས་དང་ཨ་ལོ་གི་ཁ་གསལ་བསྐང་དགོ་ཟེར་མས། ཁ་གསལ་གྱི་དོན་ལུ་1039་དང་7719-0119་གི་ཐོག་ལས་འབྲེལ་བ་འཐབ་གནང་ཟེར་མས། International Glory Travel གིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་གཉིས་པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་སྒྲོལ་ནི་དང་སྤྱི་ཚེས་6ལ་རྒྱལ་མཚན། ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་གཉིས་པའི་སྤྱི་ཚེས་21ལ་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་གཉིས་པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་176-1135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་རབས་གཉིས་ཡིན་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་ལུ་ས་ཆ་སྟོངམ་34ཡོད་མི་དེ་ལོ་ངོ་30གི་རིང་ལུ་གླ་ཁར་བཏང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་14གི་ཉིནམ་ཆུ་ཚོད་1གི་ནང་འཁོད་རིན་གོང་ཡིག་ཆ་ཚུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyayrap.bt ནང་ལུ་གཟིགས་གནང་ཟེར་མས། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་བདུན། དེ་ལས་ཚེམ་བཟོ་ནང་ལུ་ས་སྟོང་10 རྩིས་ཏེ་བསྡོམས་ཀྱིས་ས་སྟོང་55ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13ལས་21གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གཉིས་པའི་སྤྱི་ཚེས་14གི་དྲོ་པ་ཆུ་ཚོད་9ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་ཝང་བྱང་ས་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་དང་བུན་སེམ་ཊུརསི་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་17463912ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབསི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་112ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཀུན་གསལ་ཕོ་བྲང་ལུ་ཧེ་མ་ལས་ཡོད་མི་གཞི་རྟེན་མཐུན་རྐྱེན་ཚུ་ཉམས་བཅོས་འབད་ནི་དང་མཐུན་རྐྱེན་གསརཔ་གཞི་བཙུགས་ཀྱི་དོན་ལུ་རྒྱལ་རབས་གནས་ཡུན་ཚད་འཛིན་གྱིས་སྤྱི་ཟླ་གཉིས་པའི་སྤྱི་ཚེས་7ལས་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་བྱོན་མི་རྒྱལ་སྤྱི་དང་ལུང་ཕྱོགས་ཀྱི་ལྟ་བཤལཔ་ཚུ་ལས་འཛུལ་འཐུས་དུམ་གྲ་རེ་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་ལྟ་བཤལ་ལས་སྡེ་དང་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གྱི་ཐོག་ལས་ངོས་ལེན་དང་རྒྱབ་སྐྱོར་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀུན་གསལ་ཕོ་བྲང་གི་རྒྱུ་གཉེར་འཛིན་སྐྱོང་འགོ་དཔོན་དང་གཅིག་ཁར་77464549ནང་ལུ་འབྲེལ་བ་མཛད་ནི་དང་ཡང་ན་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཁར་ལུ་ཀུན་གསལ་ཕོ་བྲང་དང་རྒྱལ་རབས་གནས་ཡུན་གྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་གཉིས་པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསང་མཆོད་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ཅི་གི་འཕྲོ་མཐུད་དེ་ར་ང་བཅས་ངན་ལྷད་དང་འབྲེལ་བའི་གི་གྲོས་བསྡུར་འདི་རིམ་པ་སྒྲིག་སྟེ་གི་སྦེ་ཕུལ་གེ་ཟེར། ད་ཅི་ནཱ་སློབ་དཔོན་རིན་ཆེན་རྣམ་རྒྱལ་ལུ་དྲི་བ་ཅིག་ག་ཅི་ལུས་སོ་ཟེར་བ་ཅིན། ད་ལོ་ལྟར་བཞིན་དུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྙན་ཞུ་ཕར་སྤྱི་ཚོགས་ལུ་ཕུལ། སྤྱི་ཚོགས་ནང་ལུ་རྒྱལ་ཡོངས་ཚོགས་སྡེ་གིས་གསུང་གྲོས་ཅིག་གནང་། ཚོགས་འདུ་གིས་གསུང་གྲོས་གནང་སྦེ་སྦེ་གསུང་གྲོས་ཀྱི་གྲོས་འདེབས་ཚུ་མ་བཏུབ་བཏུབ་སྦེ་ཕུལ། དེ་ལས་གྲོས་ཆོད་བཏོན་ཏེ་གི་སྦེ་ལོག་ལྷན་ཚོགས་ལུ་གནངམ་ཨིན་པས་ཟེར། སྤྱི་ཚོགས་ནང་ལུ་ཕུལ་ཏེ་གི་སྦེ་ཕར་ལས་གྲོས་ཆོད་གྲུབ་མི་འདི་ཚུ་ང་བཅས་ཀྱིས་གྲུབ་འབྲས་འདི་དང་འདི་ཟེརཝ་ཅིག་ག་ནི་ཡང་མཐོང་མི་ཚུགས་པས་ཟེར། ད་ངན་ལྷད་ཀྱི་ལོ་ལྟར་སྙན་ཞུ་འདི་འབད་བ་ཅིན་ཐེངས་17ཨིན་ན་ཅིག་ཕུལ་ཚར་ཡི། ཨ་ནི་འབདཝ་ད་ལུ་སྤྱི་ཚོགས་ནང་ལུ་གསུང་གྲོས་གནང་སྟེ་གི་སྦེ་གྲོས་ཆོད་བཏོན་མི་ལས་བརྟེན་ཏེ་གི་སྦེ་ལྷན་ཚོགས་ཀྱི་ཕྱག་ལཱ་གནང་ནི་ནང་ལྷན་ཚོགས་ཀྱི་བྱ་སྒོ་སྒྲུབ་ནི་ནང་ལུ་ཕན་ཐོགས་ཅིག་འདི་འབྱུང་དོ་ག་མ་ཟེར་གྱི་དོགས་པ་རེ་ཡང་ཆགསཔ་ཨིན་པས། འདི་ཅིག་ག་ཅི་ཟེར་ནི་ཡོད་ག་ཟེར། འདི་གི་ནང་ལུ་འདི་མ་པ་ངན་ལྷད་བཀག་ནི་གི་ནང་ལུ་ཡན་ལག་གཙོ་བོ་ཅིག་འདི་ང་བཅས་ར་གཞུང་འབད་རུང་འདྲ་སྤྱི་ཚོགས་འབད་རུང་འདྲ་འདི་ཚུ་གི་སེམས་ཤུགས་དང་རྒྱབ་སྐྱོར་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དབུ་འཕང་མཐོ་བའི་གཙུག་སྡེ་མ་བཙུགས་ཨ་ནི་སྤྱི་ཚོགས་ནང་ལུ་བཟུམ་ཅིག་ནང་ལུ་ང་བཅས་ཀྱི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་གྱི་སྙན་ཞུ་འདི་མར་སྤྱན་འབུལ་ཕུལ། ཏེ་འདི་ནང་ལུ་ཡང་གསུང་གྲོས་མ་བཏུབ་བཏུབ་སྦེ་གནང་འབདཝ་ད་ལུ་ཕན་རླབས་འདི་མ་པ་ང་བཅས་ར་གི་མེདཔ་འདི་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ཏེ་ང་བཅས་ངན་ལྷད་བཀག་ནི་གི་གདོང་ལེན་ག་བཟུམ་ར་འོང་དོ་ག། ཏེ་འདི་ནང་ལུ་འདི་དང་བསྟུན་ཏེ་སྦེ་གི་ཐབས་ལམ་དང་ཐབས་ཇུས་ག་ཅི་བཟུམ་ར་སྒྲིག་དོ་ག་གི་འདི་ལུ་གོ་བ་བརྡ་སྤྲོད་སྤེལ་ནི་ནང་ལུ་གནམ་མེད་ས་མེད་ཕན་རླབས་འདུག་ཟེར་ཞུ་ནི་སྦེ་ཨིན་ལགས། འདི་གི་ནང་དོན་ནི་ལས་ད་ལྟོ་ཚུན་ཚོད་ཀྱི་ངན་ལྷད་བཀག་ནི་གི་གྲུབ་འབྲས་འབད་རུང་འདྲ་ཏེ་འདི་གནས་ཚད་འདི་ད་ལྟོ་ཚུན་ཚོད་ལྷོད་མི་འདི་ཡང་ཏེ་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་མ་པ་མ་བཏུབ་བཏུབ་སྦེ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ལྷག་བསམ་རྣམ་དག་གི་སྒོ་ལས་འདི་ནང་ལུ་གསུང་གྲོས་གནངམ་ལས་ཅིག་འདི་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་རེ་ཅིག་སྐབས་ཏེ་ང་བཅས་ཀྱི་ཕར་སྤྱི་ཚོགས་ཀྱི་ཁ་ནང་ལས་གྲོས་ཆོད་འདི་གཙུག་སྡེ་མང་རབས་ཅིག་གིས་འབད་དགོཔ་སྦེ་ཐོན། ཡང་གཙུག་སྡེ་སོ་སོ་ཅིག་གིས་འགོ་ཁྲིད་གནང་སྟེ་གི་སྦེ་འདི་ནང་ལུ་ལག་ལེན་འཐབ་དགོཔ་རེ་ཐོནམ་ད་ལུ་ཏེ་འདི་ཚུ་ནང་ལུ་ཨ་ཙི་དུས་ཡུན་འབད་བ་ཅིན་ཕར་འགྱངས་སྦེ་ལུས་དོ་བཟུམ་ཅིག་སྦེ། སོ་འདི་འབདཝ་ལས་བརྟེན་ཏེ་གི་ང་བཅས་ཀྱིས་དུས་ཅི་གི་སྙན་ཞུ་ཡར་སྤྱན་འབུལ་ཕུལཝ་ད་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གཉིས་ཆ་ར་གི་ནང་ལུ་ར་ང་བཅས་ཀྱིས་ཞུ་བ་འདི་ཏེ་ད་ཁོང་གིས་ཡར་ལས་གྲོས་འདེབས་གནངམ་ད་ལུ་ཡང་ཐད་ཀར་དུ་ཏེ་བྱ་སྒོ་ལཱ་འགན་དང་འཁྲིལ་ཏེ་གི་སྦེ་ཏེ་འདི་ཚུ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ཕན་རླབས་འདི་ཧེང་སྐལ་ར་འོང་ནི་གི་ཨ་ནི་གོ་སྐབས་ཐོབ་མས་ཟེར་ང་བཅས་དེ་སྦེ་ཞུ་བ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། གཙུག་སྡེ་ག་གིས་འབད་དགོཔ་ཨིན་ན་ནམ་འབད་དགོཔ་ཨིན་ན་ཚུ་ཁ་གསལ་སྦེ་བཀོད་པ་ཅིན་ཕན་རླབས་འབྱུང་ནི་མས་ཟེར། བཀའ་དྲིན་ཆེ་ལགས། ད་དང་པ་ར་ང་ནཱ་ལྷན་འཛིན་ལུ་མ་ཞུ་བའི་ཧེ་མ་ཕར་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཞིབ་དཔྱད་ལས་བྱེད་མདོ་ཆེན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་སྙན་ཞུ་ཅིག་ཕུལ། སྙན་ཞུ་འདི་ཕྱི་གསལ་ནང་གསལ་རྐྱབ་སྦེ་སྦེ། དེ་ལས་ག་དེམ་ཅིག་སྦེ་སྟབས་མ་བདེཝ་ཡོད་པ་ཅིན་ངན་ལྷད་ཀྱི་ཁྲལ་ཁྲལ་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁྲིམས་དོན་བརྒྱུད་དེ་གི་སྦེ་ཏེ་རྩོད་གཞི་འདི་ཚུ་མཇུག་བསྡུ་འབདཝ་ད་ལ་ལུ་ཅིག་མངོན་མཐོ་ཁྲིམས་ཀྱི་འདུན་ས་ལས་མཇུག་བསྡུ་སྦེ་འོངམ་ད་ལུ་ངན་ལྷད་མིན་འདུག་ཟེར་གྱི་འཁྲུན་ཆོད་རེ་ཡང་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཕར་ངན་ལྷད་འདུག་ཟེར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཞིབ་དཔྱད་ནང་ཐོནམ་ད་ལུ་མི་ལུ་གནམ་མེད་ས་མེད་བརྡབ་གསིག་བྱུངམ་མས་ཟེར། ནཱ་ཏེ་ཕར་ཁྲིམས་འདི་ཁྲིམས་གཅོད་གྲུབ་སྟེ་གི་སྦེ་རྩོད་གཞི་མཇུག་བསྡུཝ་ད་ལུ་ཉེས་པ་མེདཔ་སྦེ་ཐོན་སོང་པ་ཅིན་དེ་ལུ་རྒུད་འཐུས་སྤྲོད་དགོཔ་ཅིག་འདུག་ཟེར་ལེ་ཤ་ཅིག་གིས་མཇལ་ཁ་ཞུཝ་མས་ལགས། རྒུད་འཐུས་སྤྲོད་ནི་གི་ལམ་ལུགས་ཡོད་ག་མེད་ག་ཅིག་ཉེས་པ་མེདཔ་སྦེ་ཐོན་སོང་པ་ཅིན། ལགས་སོ། བཀའ་དྲིན་ཆེ་ལགས། ད་ང་རའི་གི་ཁོངས་ལས་འབད་བ་ཅིན་གཙོ་བོ་ར་ང་བཅས་ལྷན་ཚོགས་ནང་ལུ་འབད་བ་ཅིན་ཏེ་ད་ཅི་མ་པ་ང་ར་གིས་གོང་ལས་ཞུ་ཡི། ཏེ་ད་ང་བཅས་ཀྱི་ཁ་ཐུག་ལས་འདི་ད་ཞིབ་དཔྱད་སྡེ་ཚན་ནང་ལུ་ཏེ་ཞིབ་དཔྱད་རྐྱབ་ནི་གི་ཞིབ་དཔྱད་རྐྱབ་པར་མ་བཏང་མི་གི་མངའ་ཁོངས་ལས་ར་ཏེ་རིམ་པ་འདི་ཚུ་ལེ་ཤ་ར་ཡོད། ཏེ་ད་ཅི་གོང་ལས་གསལ་ཏེ་གི་ཞུ་ཡི། ད་མཐར་ཐུག་ལུ་ང་བཅས་ཞིབ་དཔྱད་སྡེ་ཚན་ནང་ལྷོད་དེ་ཞིབ་དཔྱད་རྐྱབ་པའི་གི་ནམ་དུས་ལས་ཏེ་ཞིབ་དཔྱད་འདི་ཚར། ཏེ་དེ་ལས་སློབ་དཔོན་ཕུན་ཚོགས་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་ད་རྩོད་དཔོན་ཡོངས་ཁྱབ་ཡིག་ཚང་ཏེ་དེ་དང་བསྟུན་སྦེ་ཏེ་དེ་ལས་ང་བཅས་རོགས་ཁྲིམས་ཁང་ནང་བསྐྱལ་ཏེ་གི་སྦེ་ཏེ་ད་རུང་རིམ་པ་འདི་ཚུ་ག་ར་གྲུབ་ཚར་བའི་གི་མཐའ་མ་ལུ་ཏེ་ངན་ལྷད་མེདཔ་སྦེ་ཐོན་མི་གི་ཏེ་ད་རྩོད་གཞི་རེ་རེ་གཉིས་གཉིས་རེ་ཏེ་ད་ཡོད་ཟེར་ཞུ་ནི་ལགས། ད་ཏེ་ཨིན་རུང་ཏེ་ད་ཐོབ་ཐང་གི་ཐད་ཁར་ལྷོདཔ་ད་ལུ་ཏེ་ཀམ་པེན་སེ་ཤཱན་ཟེར་ཞུཝ་མས། ཨིང་སྐད་ནང་འབད་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དང་པ་ཏེ་ཁྲིམས་ང་བཅས་ཀྱི་ད་རྩ་ཁྲིམས་ཆེན་པོ་ཨིན་པས། རྩ་ཁྲིམས་ཆེན་པོ་མཇལ་ཏེ་གི་ར་འབད་རུང་འདྲ་ཏེ་དེ་དང་རིགས་བསྒྲེས་ཏེ་གི་སྦེ་ཏེ་གཞན་ཁྲིམས་ལེ་ཤ་ར་ཡོད། ཏེ་ལྷག་པར་དུ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲིམས་ནང་མཇལ་ཏེ་གི་ར་འབད་རུང་འདྲ་ཏེ་དེ་བཟུམ་གྱི་སྲོལ་འདི་མིན་འདུག་ཟེར་ཞུ་ནི་ཨིན་ལགས། ད་དེ་སྦེ་མེད་ཟེར་ཏེ་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ལྷན་ཚོགས་ནང་ལུ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ང་བཅས་ཀྱིས་ཏེ་ད་མི་རེ་རེ་གཉིས་གཉིས་ཏེ་ད་རུང་ཞིབ་དཔྱད་དང་འབྲེལ་བའི་གི་མི་ངོམ་འདི་ཚུ་ཏེ་འབོ་འགུག་འབད་དགོཔ་ཐོནམ་མས། ཏེ་འབོ་འགུག་འབད་ཏེ་དེ་ལས་ང་བཅས་ཞིབ་དཔྱད་ཀྱི་རིམ་པ་དང་འཁྲིལ་ཏེ་གི་སྦེ་ཏེ་ཁོང་ལུ་དྲི་བ་དྲིས་ལན་ནི་འབད་དགོཔ་ཐོནམ་མས་ལགས། ད་དེ་དང་འཁྲིལ་ཏེ་གི་སྦེ་ཏེ་དེ་ལས་ང་བཅས་ཞིབ་དཔྱད་རྐྱབ་ཚར་བའི་གི་ནམ་དུས་ལུ་ཏེ་ང་བཅས་ཀྱིས་གྲུབ་ང་བཅས་ཀྱིས་ཏེ་ད་རི་པོརཊ་ཟེར་སླབ་མས། ཏེ་ཨ་ནི་འདི་ད་རུང་ཡར་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་དགོ་ལགས། ད་ང་ར་གིས་བལྟ་བ་ཅིན་ཏེ་ད་ང་བཅས་ཀྱི་ཁ་ཐུག་ལས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ད་མི་ངོམ་ག་དང་ག་ར་ཨིན་རུང་ར་ད་སྤྱིར་བཏང་ད་མང་ཤོས་ཅིག་འདི་ད་ང་བཅས་སྤྱི་གཡོགཔ་དང་ད་ཞི་གཡོགཔ་འདི་ཚུ་མས། ད་ཨ་ནི་ཚུ་ལུ་ང་བཅས་རའི་ཁ་ཐུག་ལས་འབད་བ་ཅིན་ད་ཉོགས་བཤད་ཅིག་ཏེ་ད་ཐོབ་པའི་གི་ཤུལ་ལུ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ང་བཅས་ཀྱིས་འབོ་བཀུག་འབད་དེ་རུང་ཁོང་ར་ཏེ་ད་ཉོགས་བཤད་དང་འབྲེལ་བའི་གི་དོན་ལས་སྦེ་ཏེ་ང་བཅས་ཀྱིས་ཞིབ་དཔྱད་ཀྱི་རིམ་པ་དང་འཁྲིལ་ཏེ་གིས་སྦེ་ཏེ་ཁོང་ལུ་ཏེ་དྲི་བ་དྲིས་ལན་བཀོད་མི་ཚུ་ཏེ་ག་ར་ང་རའི་ཁ་ཐུག་ལས་སྦེ་བལྟ་བ་ཅིན་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འདི་ཏེ་གཙོ་བོ་ར་ད་ཨིནམ་མེནམ་ཕྱི་སེལ་ནང་སེལ་རྐྱབ་པའི་གི་རིམ་པ་ལུ་ཏེ་ཁོང་ར་གི་ཁ་ཐུག་ལས་ཏེ་ཨིན་པ་ཅིན་ཨིན་མེན་པ་ཅིན་མེན་ཟེར་མི་འདི་ལུ་ཏེ་ང་བཅས་ཁ་ཐུག་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་གོ་སྐབས་ཅིག་སྦེ་ཏེ་ད་ཨ་ནི་སྦེ་ཕུལཝ་བཟུམ་སྦེ་ཏེ་ང་བཅས་རའི་ཁ་ཐུག་ལས་འདི་དེ་སྦེ་ར་མནོ་བསམ་བཏང་སྟེ་ཡོད། ཏེ་གོ་སྐབས་སྦེ་དེ་སྦེ་ར་ཕུལ་ཏེ་གིས་ཡོད་ཟེར་ཞུ་ནི་ཨིན་ལགས། ད་མཐར་ཐུག་ལུ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཞིབ་དཔྱད་རྐྱབ་དགོ་མི་གི་དམིགས་དོན་གཙོ་བོ་ར་ཏེ་ད་མ་པ་མཁྱེན་དང་མཁྱེན་བཞིན་དུ་ཡོད། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་བདེན་པ་ཨིནམ་མེནམ་ཏེ་ང་བཅས་ཞིབ་དཔྱད་ཀྱི་རིམ་གྱིས་པ་དང་འཁྲིལ་ཏེ་གིས་སྦེ་ཏེ་བདེན་པ་ཨིནམ་མེནམ་འདི་ཏེ་བལྟ་ཞིནམ་ལས་ཏེ་དེ་ལས་དེ་དང་བསྟུན་སྦེ་ཏེ་ད་རུང་རྩོད་དཔོན་ཡོངས་ཁྱབ་འབད་ས་འབད་དགོ་རུང་འདྲ། དེ་ལས་རུང་ཁྲིམས་ཁང་ནང་ལས་ཕར་འབད་དགོ་རུང་འདྲ། ཏེ་དེ་དང་བསྟུན་ཏེ་གིས་ཏེ་རིམ་གྱིས་པ་དང་འཁྲིལ་ཏེ་གིས་སྦེ་ཏེ་རུང་དེ་ཚུ་ག་ར་ཏེ་ད་དེ་སྦེ་བལྟཝ་མས་ཟེར་ཞུ་ནི་ཨིན་ལགས། ད་ཁྲིམས་ཀྱི་ཐད་ཁར་ལྷོདཔ་ད་ལུ་ཏེ་གསལ་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ཏེ་དང་པ་ར་ཏེ་ང་བཅས་ར་གི་ཏེ་ད་འབྲུག་གི་རྩ་ཁྲིམས་ཆེན་པོ་ཨིན་པས། ཏེ་དེ་ནང་ལུ་ཡང་ཏེ་རུང་ད་ང་བཅས་ར་གི་ཏེ་གཞི་རྟེན་ཐོབ་དབང་ཟེར་སླབ་མས་སྨོ་ལགས། ད་གཞི་རྟེན་ཐོབ་དབང་དེ་ཚུ་ཡང་ཏེ་ད་རུང་རྣམ་པ་སྣ་ཚོགས་སྦེ་ཏེ་ང་བཅས་ར་གི་རྩ་ཁྲིམས་ཆེན་པོ་གི་ཁ་ཐུག་ལས་ཏེ་དེ་སྦེ་གནང་སྟེ་གིས་འདུག། ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཏེ་ད་མི་ངོམ་ཅིག་ལུ་ཏེ་ད་གུས་བཏུད་སྤྲོད་དགོཔ་གི་ཏེ་ད་རིམ་པ་འདི་ང་རའི་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱིས་གཙོ་བོ་ར་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་ངན་ལྷད་ཀྱི་ཞིབ་དཔྱད་འབད་དགོ་རུང་འདྲ། དེ་དང་ཆ་འདྲཝ་སྦེ་ཏེ་གཞན་དང་གཞན་ཞིབ་དཔྱད་ག་ཅི་ར་ཨིན་རུང་འདྲ་ཏེ་ང་བཅས་རྩ་ཁྲིམས་ཆེན་པོ་ལས་མ་འགལཝ་ཅིག་སྦེ་ཏེ་ཁྲིམས་ཀྱི་རིམ་གྱིས་པ་དང་མ་འགལཝ་ཅིག་སྦེ་ད་ཨ་ནི་ལས་གལ་སྲིད་ག་དེམ་ཅིག་སྦེ་འགལ་ཏེ་གིས་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་དེ་དང་ཆ་འདྲཝ་སྦེ་ད་རུང་ཏེ་རྩ་ཁྲིམས་ཆེན་པོ་དང་རྩ་ཁྲིམས་ཆེན་པོ་ནང་ལུ་འཁོད་དེ་གིས་འདུག་ལགས། ད་རུང་ཁོང་ར་ལུ་ཐོབ་དབང་ཡོདཔ་སྦེ་ད་དེ་ཚུ་ལས་འགལ་བ་མེདཔ་སྦེ་ར་ཏེ་ང་བཅས་ར་གིས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་ཨ་ནི་ཚུ་ལུ་གོང་དུ་བཀུར་ཏེ་གིས་སྦེ་རྩ་ཁྲིམས་ཆེན་མོ་གི་དགོངས་དོན་ཚུ་ཏེ་གོང་དུ་བཀུར་ཏེ་གིས་སྦེ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་རྐྱབ་ཚར་གྱི་མཐའ་མ་ལུ་ཏེ་གལ་སྲིད་ག་དེམ་ཅིག་སྦེ་ཏེ་ངན་ལྷད་མེདཔ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དང་པ་ར་ཁྲིམས་ནང་ལུ་ཡང་ཏེ་དེ་སྦེ་ཐོབ་ཐང་ཡོདཔ་སྦེ་ཏེ་འོས་འབབ་མེདཔ་སྦེ་ར་ཏེ་ང་ར་གིས་ཏེ་དེ་སྦེ་ར་གོ་བ་ལེན་དོ། ལྷན་ཚོགས་ནང་ཏེ་འབད་དེ་གིས་ར་འབད་རུང་ར་ཏེ་ང་བཅས་ལུ་དེ་བཟུམ་གྱི་ཏེ་ད་གུས་བཏུད་སྤྲོད་ནི་གི་སྲོལ་ཡང་མེད། ཏེ་ལྷག་པར་དུ་ཏེ་ང་ར་གིས་ཨ་ནི་སྦེ་ད་ཏེ་མཇལ་ཏེ་གིས་སྦེ་འབདཝ་ད་ལུ་ཡང་ཏེ་རུང་ད་ང་བཅས་རྒྱལ་སྤྱི་གི་ཏེ་རུང་ལམ་ལུགས་སྲོལ་བཟང་ཏེ་international best practices ཟེར་སླབ་མས་ལགས། ད་ཨ་ནི་ཚུ་ནང་ལུ་ཡང་ཏེ་ད་གཙོ་བོ་ར་ད་རུང་ཁྲིམས་ཀྱི་རིམ་གྱིས་པ་ལས་ཏེ་མ་འགལ་བར་ཞིབ་དཔྱད་རྐྱབ་རྐྱབ་པའི་གི་ཏེ་ལག་ཤུལ་ཅིག་ཏེ་གལ་སྲིད་ག་དེམ་ཅིག་སྦེ་ད་རུང་ཁྲིམས་ཀྱི་འདུན་ས་ཐུག་སྟེ་རུང་ངན་ལྷད་མེདཔ་སྦེ་ཐོན་འགྱོ་བའི་གི་ནམ་དུས་ལུ་ཏེ་གུས་བཏུད་སྤྲོད་ནི་མེདཔ་སྦེ་ར་ཏེ་ང་ར་གིས་ཏེ་དེ་སྦེ་ར་གོ་བ་ལེན་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་དེ་ལས་བརྒལ་ཏེ་གིས་སྦེ་ཏེ་ད་ཅི་ང་ར་གིས་གསལ་ཏེ་གིས་སྦེ་ཞུ་དོ་བཟུམ་སྦེ་ར་ད་ང་བཅས་ཁ་ཐུག་ལས་འབད་བ་ཅིན་མི་ངོམ་ཅིག་ལུ་ཏེ་ང་བཅས་ཀྱི་ཁ་ཐུག་ལས་ད་ཨིན་པ་ཨིན་མེན་པ་མེན་ད་རུང་ཁོང་ར་གི་ཁ་ཐུག་ལས་ཏེ་ད་ཏེ་ཨ་ནི་འདི་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་སེལ་ནི་གི་གོ་སྐབས་ཅིག་སྦེ་ར་ཏེ་ད་ཨ་ནི་སྦེ་ར་ཕུལཝ་སྦེ་ར་ཏེ་ང་བཅས་ཀྱིས་ད་ཨ་ནི་སྦེ་ར་ཆ་འཇོག་འབད་དོ་ཟེར་ཞུ་ནི། ལགས། ད་མ་འཕྲོ་ནེམ་འདི་གིས་སྦེ་ང་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་གཙུག་སྡེ་གཉིས་ཀྱི་བར་ན་མཉམ་འབྲེལ་མེད་དོ་བཟུམ་སྦེ་འགྱོཝ་མས་ཟེར་ཞིབ་དཔྱད་འབདཝ་ད་ལུ་ཁྱོད་ལྐོག་ཟ་འབད་འབདཝ་འདུག་ཟེར་ཐོན། ལོག་ཤུལ་ལས་རྩོད་གཞི་གི་རིམ་པ་ནང་ལུ་ཁྲིམས་བརྒྱུད་དེ་གིས་སྦེ་འོངམ་ད་ལུ་ལྐོག་ཟ་མིན་འདུག་ཟེར་ཐོན་པ་ཅིན་མི་ངོམ་འདི་ལུ་གཙུག་སྡེ་གཉིས་ཀྱི་མཉམ་འབྲེལ་ལས་བརྟེན་ཏེ་གིས་སྦེ་གྱོང་གུད་ཕོག་དོ་བཟུམ་སྦེ་ཐོབ་ལམ་ལུ་ཐོ་ཕོག་དོ་བཟུམ་མའི་གི་དོགས་པ་ཆགས་སྲིད་ནི་མས། ད་མ་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཉོགས་བཤད་ཅིག་ལྷོད། དེ་ལས་ཉོགས་བཤད་འདི་ཕྱི་གསལ་ནང་གསལ་རྐྱབ་ཞིབ་དཔྱད་འབད་ནི་འབདཝ་ད་ལུ་ཏེ་དཔེ་འབད་བ་ཅིན་རྒྱུ་དངོས་བཟུམ་ཅིག་ཆ་བཞག་པ་ཅིན་རྒྱུ་དངོས་བཙན་ལེན་འབདཝ་ཨིན་པས་ཟེར། ད་རིས་བཟུམ་ཅིག་འབད་བ་ཅིན་ཏེ་དཔྱེ་བཞག་ས་འདི་ལེ་ཤ་འདུག། ཨིན་རུང་ཀྲོང་གསར་གྱིས་འདི་དཔྱེ་བཞག་བཏུབ་ཅིག་སྦེ་ར་མི་འདི་བརྡ་བརྒྱུད་ནང་ལས་ཕར་འབད་རུང་ཐེམ་ཐ་ཁ་ལས་ཕར་ཁྱབ་སོ་ཡི་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཙན་ལེན་འབད་བའི་གི་ཤུལ་མ་ལུ་བདག་མེད་རྩིས་མེད་ཚར་གཅིག་སྦེ་བཞག་སྦེ་སྦེ་ཡོདཔ་ཅིག་རྩོད་གཞི་གི་རིམ་པ་མཇུག་བསྡུ་བསྡུ་སྟེ་ཕི་ནང་ཡོད་མི་གི་ཅ་ལ་ཨིན་རུང་མེདཔ་ཐལ། རྒྱུ་དངོས་ཨིན་རུང་ལག་ལེན་འཐབ་མ་བཏུབ་ཐལ་སྦེ་སྦེ་ངན་ལྷད་ཀྱི་བཙན་ལེན་འབད་མི་ནང་ལུ་འདི་བཏུབ་མ་བཏུབ་ལེ་ཤ་འདུག་ཟེར། ཐ་ན་མི་སྡེ་གི་མཐོང་སྣང་ནང་དེ་ལུ་སྤྱི་ཚོགས་ནང་ལུ་ཡང་སྤྱི་ཚོགས་ཀྱི་འཐུས་མི་ཚུ་གིས་ཚ་གྱང་བཞེས་ཏེ་གིས་སྦེ་གསུང་གྲོས་གནང་ས་ཅིག་གི་མཇལ་ཡི་ལགས། ཨ་ནི་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ཡང་ཅིན་དེ་གི་གནས་སྟངས་དེ་གུ་ཐུག་མི་དེ་འབད་ཐངས་ཀྱི་རིམ་པ་ཅིག་འཛོལ་དོ་འདྲས་ཟེར། ཡང་ཅིན་མི་གིས་ཁྲིམས་ཀྱི་རིམ་པ་དེ་ཧ་མ་གོ་བ་ལས་བརྟེན་ཏེ་གིས་སྦེ་གོ་བརྡ་ཆད་འགྱོ་འགྱོ་འདྲས་ཟེར་གྱི་དོགས་པ་ཆགས་མས། དེ་ཅིག་ལྷན་འཛིན་གྱིས་ག་ཅི་ཟེར་ནི་ཡོད་ཟེར། ཨ་ནི་དོགས་པ་འདི་སེལ་དགོཔ་གནམ་མེད་ས་མེད་ཁག་ཆེ། ད་ནཱ་གིས་ཏེ་གསུང་དོ་བཟུམ་སྦེ་ར་བརྡ་བརྒྱུད་དང་མི་མང་ག་ར་གིས་བློ་སླབ་ས་ཅིག་འདི་ཨིན་མས། ད་ག་ར་གིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབདཝ་ད་ལུ་ཞིབ་དཔྱད་ཀྱི་བཅའ་ཁྲིམས་དང་འཁྲིལ་ཏེ་དབང་ཚད་ཡོད་མི་དང་འཁྲིལ་ཏེ་འབད་དོ་ཟེར་ཞུ་ནི། གཅིག། གཉིས་ཟེརཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་འདི་ཁྲིམས་ཀྱི་ལྟ་ལས་རྩ་ལས་ར་མེན་ཟེར། ད་ད་ལྟོ་གི་དྲི་བ་འབད་བ་ཅིན་བཙན་ལེན་འབད་འབད་མེདཔ་ཐལ་བའི་གི་ལོ་རྒྱུས་ཨིན་མས། ཨ་ནི་འདི་ད་མ་བདེན་པའི་གི་གཏམ་ཨིང་ལིཤ་ནང་འབད་བ་ཅིན་མིཐ་མིས་ཊེ་ཀེན་བི་ལིཕ་ཨིན་མས་ཟེར་ཞུ་ནི་ལགས། ད་ང་གིས་རིམ་པ་བཞིན་དུ་སྦེ་ཞུ་བ་ཅིན་ང་བཅས་ཀྱི་བཙན་ལེན་ཧེ་མ་དང་པ་ར་ག་ཅི་བཟུམ་འབདཝ་སྨོ་ཟེར་བ་ཅིན་གློག་འཕྲུལ་དང་འབྲེལ་བའི་གི་ཅ་ཆས་ཚུ་ཡིག་ཆ་ཚུ་ཌོ་ཀུ་མེནཊསི་སྨོ་ཤིག་དངུལ་དང་འབྲེལ་བའི་གི་ཡིག་ཆ་འདི་ཚུ་ང་བཅས་ཀྱིས་སྦེ་བཙན་ལེན་འབད་ཡི། འདི་ཞིབ་དཔྱད་འབད་ནི་གི་དོན་ལུ་འབད་ཡི། ཞིབ་དཔྱད་འབད་ཚར་བའི་མཐའ་མ་ལུ་འདི་སྒྲུབ་བྱེད་སྦེ་དགོཔ་འདྲཝ་འབད་བ་ཅིན་ང་བཅས་ཀྱིས་སླར་ལོག་སྤྲོད་ནི་མེད། ག་ཏེ་ལས་འབག་འོང་ཡི་ག་ག་ཏེ་ལས་འཕྱོག་འབག་འོང་ཡི་ག་ལོག་སྤྲོད་ནི་མེད། ག་ཅི་སྨོ་ཟེར་བ་ཅིན་འདི་སྒྲུབ་བྱེད་སྦེ་དགོ་པས། ཤུལ་ལས་དྲང་ཁྲིམས་ལྷན་སྡེ་ནང་ལུ་རྩོད་གཞི་འབད་བའི་སྐབས་ལུ་འདི་བཏོན་དགོ་པས། ཨ་ནི་ལོག་སྤྲོད་ནི་མེད། ཏེ་མི་དགོ་པ་ཅིན་འདི་འཕྲོ་ལས་ར་ང་བཅས་ཀྱིས་ལོག་སྤྲོད་པས་ཟེར་ཞུ་ནི། དེ་ལས་གཅིག་ང་བཅས་ཀྱིས་བཙན་ལེན་ག་ཅི་འབདཝ་སྨོ་ཟེར་བ་ཅིན་ཁེ་འབབ་ངན་ལྷད་ཀྱི་ཁེ་འབབ་འདི་ལྐོག་ཟ་ལས་འབད་རུང་འདྲ་ནང་སོ་ལས་འབད་དེ་འབད་རུང་འདྲ་འདི་གི་ཁེ་འབབ་འདི་སྣུམ་འཁོར་ཉོ་ཉོ་ཡང་མེ་ཤིན་ཉོ་ཉོ་བཟུམ་སྦེ་ང་བཅས་ཀྱིས་གཏན་འཁེལ་སྦེ་ཤེས་ཚུགས་པ་ཅིན་ཨ་ནི་ང་བཅས་ཀྱིས་བཙན་ལེན་འབད་ཡི་ཟེར་ཞུ་ནི་ཨིན། འདི་བཙན་ལེན་འབད་དགོ་མི་འདི་ཡང་ད་ཤུལ་ལས་ཤུལ་མ་དྲང་ཁྲིམས་རྩོད་གཞི་འདི་མཇུག་བསྡུ་འབདཝ་ད་ལུ་སླར་ལོག་ག་དེ་སྦེ་འབད་རུང་འདི་གཞུང་ལུ་འབད་རུང་ཡང་དངུལ་དང་འབྲེལ་བའི་གི་ཀོར་པོ་རེ་ཤཱནསི་འདི་ཚུ་ནང་ལུ་ལོག་སྤྲོད་ནི་གི་སྦེ་བཞག་པས་ཟེར་ཞུ་ནི། གཅིག་འདི། དེ་ལས་འདི་གིས་མ་ཚད་འདི་ཡང་ད་རུང་ར་ནི་སྒྲུབ་བྱེད་ཀྱི་དོན་ལས་ཡང་འདི་དགོ་པས་ཟེར་ཞུ་ནི། དེ་ལས་བཙན་ལེན་ས་དང་ཁྱིམ་ཨིན་མས། ད་ས་ད་ག་དེམ་ཅིག་སྦེ་ངན་ལྷད་ཀྱི་ཐོག་ལས་འདི་ས་ཁྲམ་རྐྱབ་ནུག་ཟེར་བ་ཅིན་ང་བཅས་ཀྱིས་བཙན་ལེན་འདི་འདི་བཙོང་ཐག་མི་ཆོད། འདི་ནང་ལུ་ཁྱིམ་འདྲཝ་ཌི་ཝེ་ལོབ་མེན་ཊལ་ཨེཀ་ཊི་བི་ཊི་ག་ནི་ཡང་འབད་མི་ཆོག་སྨ་རེ་ཟེར་ང་བཅས་ཀྱིས་ཨ་ནི་བཙན་ལེན་འབད་དོ། ག་ཅི་སྨོ་ཟེར་བ་ཅིན་འདི་རྩོད་གཞི་འདི་ད་ལྟོ་མཇུག་མ་བསྡུ་ཡོད་པ་ལགས། ལགས། ཨ་ནི་འབད་ནི་དེ་གིས། དེ་ལས་ཁྱིམ་བཟུམ་འབད་བ་ཅིན་ཁྱིམ་འདི་ངན་ལྷད་དང་ངན་ལྷད་ལས་འབད་དེ་གིས་སྦེ་ས་ཁྲམ་རྐྱབ་སྦེ་འབད་མི་འདི་ཚུ་འབད་བ་ཅིན་ང་བཅས་ཀྱིས་ཚོང་སྒྱུར་འཐབ་མི་ཆོག་ཟེར་ང་བཅས་སླབ་ནི་མེད། ཚོང་སྒྱུར་འདི་འཐབ་ག་ཅི་ལོ། ཚོང་སྒྱུར་འདི་མ་འཐབ་ཟེར། བཙོང་ནི་དང་འདི་ཚུ་འདི་མ་འཐབ་ཟེར། ད་འདི་ནང་ལུ་ག་དེམ་ཅིག་སྦེ་ཁྱིམ་རྐྱབ་སྦེ་འདི་ནང་ལུ་སྐྱེད་རེ་ནང་སྡོད་མི་ཡོད་པ་ཅིན་འདི་སྦེ་ཁོང་གིས་ཨ་རྟག་ར་ག་དེ་སྦེ་འབད་དོ་ག་དེ་སྦེ་ར། ཡང་ཡིག་ཚང་བཟུམ་སྦེ་ཡོད་རུང་ར་ང་བཅས་ཡིག་ཚང་འདི་ཚུ་བན་རྐྱབ་ཟེར་ང་བཅས་ཁ་ཐུག་ལས་སླབ་ནི་མེད་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་འདི་སབ་ཇུ་ཌིས་ཟེར་སླབ་ཨིན་པ། ཁྲིམས་ཁང་ནང་དུ་ཁྲིམས་ཁང་གིས་འགྲེལ་བཤད་བཏོན་ཞིནམ་ལས་དེ་ལས་འདི་དང་འཁྲིལ་འཁྲིལ་གྱི་བཀའ་རྒྱ་ཅིག་གནང་། འདི་བཀའ་རྒྱ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་དེམ་བསྟར་སྤྱོད་འདི་དེ་སྦེ་འབད་དོ་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་འབདཝ་ཡོད་པ་ཅིན་ཉམས་རྒུད་པ་གིས་འབད་དེ་འབད་རུང་འདི་སྦེ་ཁུ་སིམ་སིམ་སྦེ་འདི་མ་སྡོདཔ་འོང་ཟེར་ཞུ་ནི། ལགས། ཁྲིམས་ཁང་ནང་མེན་ང་བཅས་ཀྱིས་ཟེར་བ་རེ་འདི་བཟུམ་སྦེ་འབད་བ་ཅིན་ཁྲིམས་ཁང་ནང་བསྐྱལ་ནི་གི་འགན་ཁུར་འདི་ཉམས་རྒུད་པ་འདི་ཚུ་དོགས་པ་ཅན་ཚུ་ལུ་ཨིན་མས། ད་ལྟོ་ཚུན་ཚོད་ང་བཅས་ཁྲིམས་ཁང་ནང་ལས་བཀའ་རྒྱ་ཆུང་ཀུ་ཅིག་ཡང་ད་ལྟོ་ང་བཅས་འདི་ང་བཅས་ཞོར་ཁ་ལས་སྦེ་དེ་སྦེ་འབད་ད་ནུག་ཟེར་ང་བཅས་ལུ་ཁྲིམས་མི་ཕོག་ཕོགཔ་མེད་ཟེར་ཞུ་ནི། ད་ཅིག་དཔེ་སྦེ་ཞུ་དགོ་པས། ད་ཧེ་མ་ང་བཅས་ཀྱིས་བཙན་ལེན་འབད་ཡི་ག་རི་ཊརཀ་གསུམ་དེ་ཅིག་བཙན་ལེན་འབད་ཡི། འདི་ཁེ་འབབ་ཀྱི་དོན་ལས་འབད། ད་འདི་སྒང་ལུ་ང་བཅས་ཀྱིས་རིན་བསྡུར་གྱི་ཐོག་ཁ་ལས་བཙོང་ནི་ཅིག་ཡོད་པས། འདི་ད་ཉམས་རྒུད་པ་དང་གཅིག་ཁར་བསྟུན་ཏེ་འབད། ད་དེ་སྦེ་ར་བཞག་པ་ཅིན་མི་བཏུབ་པས། ཤུལ་མ་ཁྱོད་ར་ལུ་ཡང་རྒུད་གཞུང་ལུ་ཡང་རྒུད་སྦེ་འོང་ནི་མས། བཙོང་གེ་མེན་ན་ཟེར་གཞན་མི་འདི་ཚུ་གིས་འདི་བཏུབ། ཨ་ནི་འདི་ལེགས་ཤོམ་ཨིན་མས་ཟེར་སླབ་སྦེ་ང་བཅས་རིན་བསྡུར་ཐོག་ཁ་ལས་བཙོང་མི། དེ་འབདཝ་ད་ཨ་ཕི་ཉམས་རྒུད་པ་གིས་འདི་མི་བཙོང་ང་། ཁྲིམས་ཕོག་རུང་ཕོག་བཅུག། ཁྲིམས་ལས་ག་བཀའ་གནང་མི་འདི་འབད་ནི་ཟེར་ཏེ་ང་བཅས་འདི་བཙོང་ནི་གི་དབང་ཚད་མིན་ནུག། འདི་མེདཔ་ཐལ་ཅི་ཟེར་ཞུ་ནི། འདི་དེ་འབདཝ་ད་དཔེ་མི་འདྲ། ད་ཀྲོང་གསར་དང་དེ་ལས་ད་རུང་གཞན་ཁར་ཡང་མར་སི་ཨེསི་ཊི་ཕུན་ཚོགས་གླིང་ལོ་དེ་ལས་མར་ཤར་ཕྱོགས་ཁ་ཐུག་ལས་སི་ཀུལ་ཧོསི་ཊེལ་རྐྱབ་པའི་སྒང་གི་ང་བཅས་ཀྱི་ཨིན་ཟེར། ང་བཅས་ཀྱི་དེ་སྦེ་ཨིན་ར་མེན། ད་ལྟོ་ཞུ་དོ་བཟུམ་སྦེ་ཨིན་པ་ཅིན་ལགས། ལྷན་ཚོགས་ནང་ལུ་ཕྱག་ཞུ་མི་ག་ཨིན་ན་འགོ་ཁྲིདཔ་ག་ཨིན་ན་འདི་ཁྲིམས་བཀལ་ར་བཀལ་འོང་ཟེར་ཞུ་ནི། ལགས། ལྷན་ཚོགས་ཀྱིས་བཙན་ལེན་འབདཝ་ད་ལུ་མི་ལུ་གོ་བརྡ་འདི་ ཨ་ནི་འདི་ཚོང་སྒྱུར་འཐབ་འཐབ་མི་ཆོག། ལག་ལེན་འདི་ཆེ་འཐབ་ད་ཟེར་གནངམ་ཨིན་པས་ཟེར། ལགས། ད་འབདཝ་ཨ་ནི་འདི་ཁྲིམས་དང་འཁྲིལ་ཏེ་གི་སྦེ་ར་ཨིན་ན་ཟེར། ལགས། ཁྲིམས་དང་འཁྲིལ་ཏེ་ར་ཨིན་ལགས། ལགས། ད་མི་གིས་ང་ར་གིས་ཨ་ནི་དྲི་བ་དམིགས་བསལ་སྦེ་ཞུ་དགོ་མི་འདི་མི་གིས་ག་ཅི་མནོཝ་མས་ཟེར་བ་ཅིན་ཚར་གཅིག་ཨ་ནི་འདི་ངན་ལྷད་ཀྱི་ཞིབ་དཔྱད་ཀྱི་དོན་ལུ་བཙན་ལེན་འབད་ཞིནམ་ལས་འདི་ཕི་ནཱ་རྐངམ་ར་བཀལ་འཐབ་མ་ཆོགཔ་བཟུམ་སྦེ་མི་གིས་གོ་བརྡ་དེ་སྦེ་འགྱོཝ་མས་ཟེར། ཐ་ན་སྤྱི་ཚོགས་ནང་འབད་རུང་གསུང་གྲོས་དེ་སྦེ་གནང་ས་ཆ་དེ་སྦེ་བཞེས་འབདཝ་ད་ལུ་དམིགས་བསལ་སྦེ་དྲི་བ་ཞུ་དགོ་མི་འདི་འདི་ཨིན། ཨིན་རུང་ཁ་གསལ་རྐྱབ་གསུང་གནང་སྟེ་བཀའ་དྲིན་ཆེ་ལགས། ཅིག་ད་ཅི་གི་འཕྲོ་ནེམ་འདི་གི་སྦེ་ནཱ་མདོ་ཆེན་ལུ་ཞུ་དགོ་པས་ཟེར། ད་ངན་ལྷད་ཀྱི་དོན་ལུ་སྙན་ཞུ་ཅིག་ལྷོད་ཞིབ་དཔྱད་འབད་དགོ་པས་ཟེརཝ་ད་ལུ་ངན་ལྷད་ཀྱི་ཞིབ་དཔྱད་མ་བཏུབ་བཏུབ་སྦེ་འབད་སྦེ་མི་འདི་ནང་སོ་སྤྲོད་ད་ནུག། ཁྱོད་ནང་སོ་གི་ཉེས་འཛུགས་བཀོད་དགོ་པས་མནོ་སྟེ་གི་སྦེ་ཉེས་འཛུགས་བཀོད་རྩོད་དཔོན་ཡོངས་ཁྱབ་ཡིག་ཚང་ནང་བསྐྱལཝ་ཨིན་པས་ཟེར། ངན་ལྷད་ཀྱི་ཞིབ་དཔྱད་འབདཝ་ད་ནང་སོ་གི་ཉེས་འགེལ་ཕོག་མི་ཉེས་འཛུགས་ཕོག་མི་གི་མི་ངོམ་ཅིག་ཕར་ཁྲིམས་རྫོང་ཁག་ཁྲིམས་ཀྱི་འདུན་ས་དེ་ལས་ཆེ་མཐོ་ཁྲིམས་ཀྱི་འདུན་ས་མངོན་མཐོ་ཁྲིམས་ཀྱི་འདུན་ས་བརྒྱུད་དེ་གི་སྦེ་རྩིས་ཞིབ་ཀྱི་རིམ་པ་མཇུག་བསྡུ་ཚརཝ་ད་ལུ་ཁྱོད་ནང་སོ་སྤྲོད་སྤྲོདཔ་མིན་འདུག་ཟེར། ནང་སོ་གི་ཉེས་འཛུགས་ཁྱོད་ལུ་མི་ཕོག་པས་ཟེར་ཁོ་ཡངས་ཆག་གནང་ད་པ་ཅིན་ཁྲིམས་ཀྱི་ཁ་ཐུག་ལས། ཨ་ནི་འབདཝ་ད་ལུ་ཞིབ་དཔྱད་འབད་མི་གི་ཁ་ཐུག་ལས་ཉེས་འཛུགས་ཡོདཔ་སྦེ་ཐོན། ཕར་དྲང་ཁྲིམས་ཀྱི་ཁ་ཐུག་ལས་རོགས་འཁྲུན་ཆོད་གནང་མི་གི་ཐད་ཁར་ལྷོདཔ་ད་ལུ་ཉེས་འཛུགས་མེདཔ་སྦེ་ཐོན་སོང་པ་ཅིན་མི་ངོམ་འདི་གི་ཐོབ་དབང་ལུ་འདི་གནམ་མེད་ས་མེད་ཐོ་ཕོག་དོ་བཟུམ་སྦེ་ཁོ་ལུ་གནམ་མེད་ས་མེད་རྒུད་སྐྱེད་མིང་གཏམ་ལུ་ཐོ་ཕོག་ཨ་ནི་བཟུམ་མའི་གི་ས་ཆ་བཤད་མི་ལེ་ཤ་འདུག་ཟེར། ཨིན་རུང་ཡང་ན་ང་བཅས་ར་གི་རྒྱལ་ཁབ་ཀྱི་ཁྲིམས་ཟེརཝ་འབད་ནི་མིན་འདུག། རྒྱལ་སྤྱི་གི་ཏེ་ལུགས་སྲོལ་ལམ་ལུགས་སྲོལ་ཚུ་ནང་ལུ་དེ་བཟུམ་མའི་གི་སྤྲོད་ནི་གི་ལམ་མིན་འདུག་ཟེར་ནཱ་ལས་གསུངམ་ཨིན་པས་ཟེར། ཨ་ནི་འབདཝ་ད་གཙུག་སྡེ་གཉིས་ཀྱི་བར་ན་དྲང་ཁྲིམས་ལྷན་སྡེ་དང་ངན་ལྷད་བཀག་སྡོམ་ལྷན་ཚོགས་གཉིས་ཀྱི་བར་ན་ཞིབ་དཔྱད་ཀྱི་རིམ་པ་ནང་ལས་ར་མཉམ་འབྲེལ་འབད་ནི་གི་ཐབས་ལམ་རེ་མི་འབྱུང་པས་ག་ཟེར། ད་མཉམ་འབྲེལ་གྱི་ཐད་ཁར་ལྷོདཔ་ད་ལུ་ད་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གཅིག་ཏེ་དེ་ལས་རྩོད་དཔོན་ཡོངས་ཁྱབ་ཡིག་ཚང་དེ་ལས་དྲང་ཁྲིམས་ལྷན་སྡེ་མས་ལགས། ད་གཙུག་སྡེ་གསུམ། ད་དྲང་ཁྲིམས་ལྷན་སྡེ་ར་འདི་ད་གནམ་མེད་ས་མེད་ཅིག་ད་ལྟོ་ཚུན་ཚོད་ང་བཅས་ཁ་ཐུག་ལས་མཉམ་འབྲེལ་གྱི་ཕྱག་ལཱ་ཏེ་མ་པ་ལས་ར་མ་མཛད་ཟེརཝ་འདི་འདི་མེན། ཏེ་ད་མཛད་པ་མཛད་བཞིན་དུ་ར་ཡོད། ད་ཨིན་རུང་ལྷག་པར་དུ་ཏེ་ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་དང་རྩོད་དཔོན་ཡོངས་ཁྱབ་ཡིག་ཚང་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ད་Memorandum of Understanding ཟེར་སླབ་མས། ད་ཨ་ནི་ཅིག་གི་ཐོག་ལས་སྦེ་ཏེ་ད་ག་དེ་མང་མང་ཅིག་ཏེ་ང་བཅས་མཉམ་འབྲེལ་གྱི་ཐོག་ལས་ར་ཏེ་ཕྱག་ལཱ་གནང་ནི་འདི་ཚུ་ཏེ་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨིན་རུང་ད་ང་བཅས་རའི་ཁ་ཐུག་ལས་ཏེ་ད་དགག་བཤེར་དང་ཚད་རྣམ་འདི་ཏེ་ཡོདཔ་ཅིག་ཧ་ལམ་གུས་ཞབས་ཀྱི་ཐོག་ལས་སྦེ་ར་ཏེ་ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་འབད་བ་ཅིན་ཏེ་ཞིབ་དཔྱད་རྐྱབ་མི་གི་ལས་སྡེ་ཅིག་མས། ཏེ་རོགས་དེ་དང་བསྟུན་སྦེ་རྩོད་དཔོན་ཡོངས་ཁྱབ་ཡིག་ཚང་འདྲཝ་ཅིག་འབད་བ་ཅིན་ཏེ་རོགས་རྩོད་གཞི་ཆེ་མི་འདི་མས་པ་ལགས། དེ་ལས་མཐའ་མཇུག་ལུ་དྲང་ཁྲིམས་ལྷན་སྡེ་མས་ལགས། སོ་ཨ་ནི་འབདཝ་ད་ལུ་ད་ང་ར་གི་ལྟར་སྣང་ལས་འབད་བ་ཅིན་ཏེ་ང་བཅས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་རྩོད་དཔོན་ཡོངས་ཁྱབ་ཡིག་ཚང་དང་གཅིག་ཁར་འདི་ཏེ་ག་དེ་མང་མང་ཅིག་ང་བཅས་མཉམ་འབྲེལ་གྱི་ཐོག་ལས་ར་ཏེ་ད་གྲོས་བསྡུར་འབད་དེ་གི་ཅིག་ནང་གཅིག་ཁར་བཙུགས་ཏེ་གི་སྦེ་ར་ཏེ་ད་གསུང་གྲོས་འདི་ཚུ་དེ་སྦེ་ཞིབ་ཞིབ་སྦེ་གནང་སྟེ་གི་སྦེ་ར་ཏེ་ཕྱག་ལཱ་འདི་ཚུ་དེ་སྦེ་ར་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་མཐའ་མཇུག་ལུ་ཏེ་རོགས་དྲང་ཁྲིམས་ལྷན་སྡེ་ལུ་མས་ཐུག་ཚུལ་འདི་ཏེ་དྲང་ཁྲིམས་ལྷན་སྡེ་ལུ་ཐུག་སྟེ་གི་སྦེ་ཏེ་རོགས་ད་སློབ་དཔོན་ཁྱོད་ར་གིས་ད་ཅི་དཔེ་སྦེ་ཏེ་ད་ནང་སོ་གི་སྐོར་ལས་གསུངས་ཏེ་ཏེ་ནང་སོ་འདི་ད་ང་བཅས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་བྱིན་ཐབས་འདྲཝ་སྦེ་ཡང་ལེན་ཐབས་འདྲཝ་སྦེ་ཐོནམ་མས་མི་ངོམ་ཅིག་ལུ། ཏེ་ཤུལ་མ་ཏེ་རོགས་དྲང་ཁྲིམས་ལྷན་སྡེ་ནང་ལྷོད་དེ་གི་སྦེ་ཏེ་ད་ནང་སོ་མེནམ་སྦེ་ཏེ་ཐོན་འགྱོ་མི་ཏེ་རེ་རེ་གཉིས་གཉིས་རེ་ཏེ་ཧེ་མ་ང་བཅས་ཀྱི་ཞིབ་དཔྱད་ཀྱི་ཤུལ་ལས་ཏེ་རོགས་རྩོད་གཞི་ནང་ལུ་ཕར་ཏེ་ད་ཨ་ནི་སྦེ་ཐོན་ཏེ་གི་འདུག། ཏེ་ད་ཨིན་རུང་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་རའི་ཁ་ཐུག་ལས་འདི་ཏེ་ད་ཅི་གོང་ལས་ཞུ་དོ་བཟུམ་ར་ཤེས་ཤེསཔ་མཐོང་མཐོངམ་ཅིག་ཏེ་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་ར་ཏེ་ད་དེམ་ཨིནམ་གི་ཨིནམ་མེནམ་གི་མེནམ་འདི་གུ་ཏེ་ད་གོང་དུ་བཀུར་ཏེ་གི་སྦེ་ར་ཏེ་ང་བཅས་ཕྱག་ལཱ་འདི་དེ་སྦེ་ར་གནང་ཡི་ཟེར་ཞུ་ནི་ལགས། ད་ཨིན་རུང་ཏེ་རོགས་ད་ཏེ་འཕྲལ་འཕྲལ་སྐབས་སྟབས་བདེ་ཏོག་གི་སྦེ་ཏེ་ད་ང་བཅས་ཁྲིམས་ཀྱི་ཏེ་ལཱ་འབདཝ་ད་ལུ་ཏེ་ད་སླབ་ལུགས་ཅིག་ལུ་གོ་ལུགས་གཉིས་སྦེ་འགྱོཝ་མས། འཕྲལ་འཕྲལ་སྐབས་ཏེ་ཡང་ཅིན་འཕྲལ་འཕྲལ་སྐབས་ཏེ་རོགས་འཕྲལ་འཕྲལ་སྐབས་ད་ཨིང་སྐད་ནང་ཞུ་དགོ་པས། New facts and evidences རོགས་ཁོང་ར་རོགས་ད་དོགས་འཛིན་ཅན་ཚུ་གི་ཁ་ཐུག་ལས་ཏེ་རོགས་སྒྲུབ་བྱེད་གསརཔ་རེ་ཏེ་རོགས་ཁྲིམས་ཀྱི་འདུན་ས་ལུ་ལྷོདཔ་ད་ལུ་ཏེ་ཕུལ་ཏེ་གི་སྦེ་ཐོན་མི་གི་ནམ་དུས་ལུ་ཏེ་འཕྲལ་འཕྲལ་སྐབས་ཏེ་ད་ཨ་ནི་སྦེ་བྱུང་སྲིདཔ་མས་ཟེར་ཞུ་ནི་ལགས། ད་ཨིན་རུང་ཡང་ད་ང་རའི་ཁ་ཐུག་ལས་འབད་བ་ཅིན་འདི་ད་རོགས་རྩ་ཁྲིམས་ཆེན་མོ་ནང་འབད་དེ་གི་ར་འབད་དགོ་རུང་འདྲ། ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཟེར་ནི་མེད། རྩོད་དཔོན་ཡོངས་ཁྱབ་ཟེར་ནི་མེད། ཏེ་གཙོ་བོ་ར་ང་བཅས་ཀྱིས་ལག་ལེན་འདི་འཐབ་པའི་གི་ནམ་དུས་ལུ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་འབད་དགོ་རུང་འདྲ། དེ་ལས་དེ་དང་བསྟུན་སྦེ་ཏེ་རོགས་ཕར་རྩོད་གཞི་ཆེ་བའི་གི་ནམ་དུས་ལུ་འབད་དགོ་རུང་འདྲ། ཏེ་ཁྲིམས་ཀྱི་རིམ་གྱིས་འབད་དེ་ལས་མ་འགལ་བར་སྦེ་ཏེ་ཨ་ནི་རོགས་ཁྲིམས་དང་འཁྲིལ་ཏེ་གི་སྦེ་ར་ཏེ་ཕྱག་ལཱ་ གནང་གནངམ་གི་མཐའ་མ་ལུ་ཏེ་རུང་ཨིནམ་གིས་ཨིནམ་མེནམ་གིས་མེནམ་སྦེ་ཏེ་རུང་དྲང་ཁྲིམས་ལྷན་སྡེ་ལས་ཐོན་མི་གི་སྒྲུབ་བྱེད་འདི་ལུ་ཏེ་ང་བཅས་ཀྱིས་གུས་ཞབས་དང་བརྩི་བཀུར་ཡོད། ལྷག་པར་དུ་ཏེ་མི་ངོམ་འདི་ཁོ་ར་ར་འབད་དེ་གི་ར་འབད་རུང་ར་ཏེ་དང་པ་ར་རྩ་ཁྲིམས་ཆེན་པོ་དང་འཁྲིལ་ཏེ་གི་ར་འབད་རུང་ར་ཏེ་innocent until proven guilty ཟེར་མི་འདི་ཏེ་རུང་ད་ཨ་ནི་དང་འཁྲིལ་ཏེ་གི་སྦེ་ར་ཏེ་རུང་ཁོ་ར་འབད་དགོ་རུང་འདྲ་མོ་ར་འབད་དགོ་རུང་འདྲ་ཏེ་དོགས་འཛིན་ཅན་འདི་ཏེ་རུང་ཨི་ནོ་སེནཊ་སྦེ་ཐོན་འགྱོཝ་ད་ལུ་འདི་ང་རང་རང་ཅག་གི་བསམ་འཆར་ཨིན། ཏེ་དེ་ལུ་དཔའ་ཉམས་ཅིག་བསྐྱེད་དགོཔ་ཅིག་མ་གཏོགས་ཅིག་ཏེ་ང་ར་གིས་འབད་བ་ཅིན་འདི་ཏེ་གཙོ་བོ་ར་རོགས་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་གི་སྦེ་ཏེ་ཕྱི་གསལ་ནང་གསལ་རྐྱབ་མི་འདི་ལུ་འདི་ཏེ་གུས་ཞབས་དང་བརྩི་བཀུར་འདི་བསྐྱེད་དགོཔ་སྦེ་ར་དེ་སྦེ་ར་མཇལཝ་མས་ཟེར་ཞུ་ནི་ཨིན་ལགས། ལགས། ཉེས་འཛུགས་དང་བསྟུན་པའི་ཉེས་འཛུགས་བཀོད་མི་ཅིག་ལུ་ཁྲིམས་དང་འཁྲིལ་ཏེ་ཉེས་སྐྱོན་ཨིནམ་མ་གྲུབ་ཚེ་ཉེས་མེད་སྦེ་བརྩི་ནི་ཐོབ་དབང་ཡོད་པས། ཐོབ་དབང་འདི་ར་ཐོབ་པ་ཅིན་དཔའ་ཉམས་འདི་འདི་བསྐྱེད་དགོ་པས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ངན་ལྷད་ཀྱི་ལོ་རྒྱུས་རེ་ཐོན་འབདཝ་ད་ལོ་ལྟར་གྱི་སྙན་ཞུ་ཚུ་ནང་ཡང་བཀོདཔ་ཨིན་པས། དགོངས་ཞུ་འབད་མི་གི་ལས་བྱེད་མང་སུ་མང་སུ་ཐོནམ་མས་ཟེར། དུས་ཅི་བཟུམ་ཅིག་འབད་བ་ཅིན་མཐོ་ཤོས་ཨིན་པའི་སྙན་ཞུ་ནང་བཀོད་དེ་འདུག་ལགས། བརྒྱ་ཆ་17.9་དེ་ཅིག་གི་རྩིས་ཨིན་པས། ཨ་ནི་འབདཝ་ད་མི་སྟོབས་འཛིན་སྐྱོང་འདི་མ་པ་ངན་ལྷད་བཀག་སྡོམ་ལྷན་ཚོགས་ནང་རྐྱངམ་ཅིག་མེན། ག་ཏེ་ར་འབད་རུང་ཐབས་ཆག་དོ་བཟུམ་སྦེ་དགོངས་ཞུ་འབད་མི་མང་སུ་མང་སུ་ཐོན་དོ་བཟུམ་སྦེ་ངན་ལྷད་ཀྱི་ཁ་ཐུག་ལས་མ་པ་འཐུས་སྦོམ་སྦེ་ཤོར་ནུག་ཟེར་བའི་གི་ཟུར་མོ་འབག་ས་འདི་མིན་འདུག་ལགས། ག་ཅི་སྨོ་ཟེར་བ་ཅིན་ནཱ་སྙན་ཞུ་འདི་ཚུ་ནང་འགྱོ་འབདཝ་ད་ཕྱག་ལཱ་གནང་གནང་བའི་གི་གྲུབ་འབྲས་ལེ་ཤ་འདུག། ཨིན་རུང་ད་མི་སྟོབས་ཨ་ནེ་སྦེ་དཀའ་ངལ་ཐོན་འབདཝ་ད་ལུ་ཅིག་ག་ཅི་དོགས་པ་ཆགསཔ་མས་ཟེར་བ་ཅིན་ཧེ་མ་གི་རྙིངམ་ཡོད་མི་ཚུ་ཐོན་འགྱོ། གསརཔ་འོང་མི་ཚུ་ལུ་གཙོ་རིམ་ཅིག་ཆེམ་ཅིག་མི་བཟུང་དོ་འདྲས་ཟེར་གི་དོགས་པ་ཅིག། གཅིག་འདི་ངན་ལྷད་ཟེར་བའི་སྒང་ལས་ཨི་ནཱ་ལུ་ཞིབ་དཔྱད་གནང་མི་ཟེརཝ་འབད་ནི་མིན་འདུག། ཉོགས་བཤད་ནང་ཐེམ་ཐད་ཁ་ལས་ཕར་ངན་ལྷད་བཀག་སྡོམ་གྱི་མི་ཨིན་ཟེརཝ་ཅིག་མི་གི་དུམ་གྲ་ཅིག་དེ་ལུ་འཚེར་སྣང་ཅིག་སྐྱེས་པའི་ཁར་ལུ་མི་ཁ་ཡང་འཛིན་སུ་ཅིག་སྦེ་འབདཝ་ཨིན་པས་ཟེར། ཨ་ནི་འབདཝ་ད་ཨི་ནཱ་ལུ་ཕྱག་ལཱ་གནང་མི་ལས་བྱེདཔ་ཚུ་གིས་ཉེན་སྲུང་གི་ཐབས་ཤེས་རེ་ཡང་ག་དེ་སྦེ་སྒྲིག་དོ་ག་ཟེར། དགོངས་མ་ཞུ་བར་སྡོད་ནི་གི་བློ་སྟོབས་བཙུགས་ནི་གི་དོན་ལུ་སྦྱོང་བརྡར་ལས་འབད་རུང་ག་ཅི་གི་ཐད་ཁ་ལས་འབད་རུང་གོ་སྐབས་ཚུ་ཡང་འདྲ་མཉམ་སྦེ་འབད་དགོ་པས། གོ་སྐབས་ཀྱི་ཐད་ཁ་ལས་འབད་རུང་འདྲ་མཉམ་སྦེ་ཏེ་ཉེན་སྲུང་གི་ཐད་ཁ་ལས་འབད་རུང་ཡང་ཐབས་ཤེས་ཅིག་ག་དེ་སྦེ་སྒྲིག་སྟེ་གི་སྦེ་ཕྱག་ལཱ་གནང་དོ་ག་ཟེར། སློབ་དཔོན་རིན་ཆེན་རྣམ་རྒྱལ། ལགས་སོ། འདི་མ་པ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་བདེན་ཟེར་ཞུ་ནི་སྦེ་ཨིན་ལགས། ཏེ་མི་སྟོབས་ཀྱི་དཀའ་ངལ་འདི་ཏེ་གཙུག་སྡེ་དང་ལས་སྡེ་ག་ར་ནང་ལུ་ཐབས་ཆག་དོ་བཟུམ་སྦེ་ར་ཨིན་པས། ཏེ་ངན་ལྷད་བཀག་སྡོམ་ལྷན་ཚོགས་ལུ་མ་འདི་དམིགས་བསལ་གྱི་འདི་དཀའ་ངལ་མེན་པས་ཟེར་ཞུ་ནི་སྦེ་ཨིན། ཏེ་ཨིན་དེ་ར་འབད་རུང་ང་བཅས་ཀྱི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བྱ་སྒོ་དང་ལམ་ལུགས་འདི་ཚུ་འདི་སོ་སོ་ལས་སྡེ་དང་ལས་ཁུངས་དང་གཅིག་ཁར་ཨ་ཙི་ཙི་མ་འདྲཝ་ལས་ང་བཅས་ཀྱིས་འདི་རོགས་སོ་སོ་གི་རྐྱེན་འདི་ནང་ལུ་འདུག་ག་མིན་འདུག་ག་དབྱེ་ཞིབ་རྐྱབ་ནི། ཏེ་འདི་ངན་ལྷད་འདི་ང་བཅས་མིག་གིས་མ་མཐོང་མི་གི་དཀའ་ངལ་ཅིག་འབད་ནི་འདི་གིས་འདི་ང་བཅས་ཀྱིས་སྔོན་འགོག་ཐབས་ལམ་མ་འདྲཝ་བསྟེན་དགོཔ་ལས་བརྟེན་ཏེ་གིས་ཏེ་འདི་ནང་ལུ་རིག་རྩལ་དང་ལྕོགས་གྲུབ་ཡང་མ་འདྲཝ་སྦེ་ར་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གིས་ང་བཅས་ཀྱིས་དམིགས་ཏེ་གིས་སྦེ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ཏེ་གཙོ་རིམ་གཙོ་བོ་གཙོ་བོ་འདི་ཏེ་འདི་བཟུམ་གྱི་དཀའ་ངལ་ག་བཟུམ་ར་ཐོན་ཏེ་གིས་ར་འབད་རུང་ང་བཅས་ར་གི་གྲུབ་འབྲས་གཙོ་བོ་ཡང་ང་བཅས་ར་གི་འགན་ཁུར་གཙོ་བོ་ངན་ལྷད་བཀག་ནི་དང་ངན་ལྷད་བཀག་སྡོམ་ངན་ལྷད་སྔོན་འགོག་འབད་ནི་ནང་ལུ་འདི་ང་བཅས་གཙོ་རིམ་འདི་གནམ་མེད་ས་མེད་ཁག་ཆེཝ་སྦེ་ར་སྒྲིག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་བྱེདཔ་ཀྱི་འདི་ཚུ་གི་ནང་ལུ་ཁོང་ལུ་ཉེན་སྲུང་དང་ཁོང་ཡང་གཏན་འཇགས་སྦེ་ཡང་སྡོད་ནི་གི་ཐབས་ལམ་བསྟེན་ནི་གི་དོན་ལུ་འདི་ང་བཅས་ཀྱིས་རིག་རྩལ་གཏན་འཇགས་དང་ཨ་ནི་འཛིན་སྐྱོང་གི་ཐབས་ཅིག་འབད་རུང་འདྲ་ཡང་གྲོས་འབུལ་ཅིག་ང་བཅས་ཀྱིས་ཞི་གཡོག་ལྷན་ཚོགས་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་འདི་ཆ་འཇོག་གྲུབ་འདྲཝ་ཅིག་འབད་བ་ཅིན་ཏེ་འདི་གིས་ད་ལྟོ་ཡར་ཡོད་མི་ལས་བྱེདཔ་འདི་ཚུ་ལུ་བློ་སྟོབས་བྱིན་ནི་ལས་མ་ཚད་ཏེ་ང་བཅས་ཀྱི་གསརཔ་འདི་ཚུ་ཡང་ཡར་ལུ་འོང་ནི་གི་ཏེ་ང་བཅས་ཀྱིས་ཨ་ནི་ཁོང་ལུ་སེམས་ཤུགས་བསྐྱེད་ཚུགས་ནི་མས་ཟེར་སོ་འདི་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ང་བཅས་ཀྱིས་ད་མི་སྟོབས་ཀྱི་དཀའ་ངལ་བྱུང་དོ་ཟེར་ཨ་ནི་ང་བཅས་ཀྱིས་ནཱ་ལུ་ཞུཝ་ད་ལུ་ཏེ་ང་བཅས་ཀྱི་གཙོ་རིམ་འདི་ད་ང་བཅས་ཀྱི་སྙན་ཞུ་ནང་ལས་ཕར་འདི་བལྟ་རུང་ཡང་གྲུབ་འབྲས་འདི་ཚུ་བལྟ་རུང་ཡང་ཏེ་ང་བཅས་ཀྱི་རྒྱལ་སྤྱི་གི་གནས་ཚད་ནང་ལུ་ཚུདཔ་སྦེ་ཏེ་ང་བཅས་ར་གིས་ཏེ་དེ་སྦེ་ར་རྩ་འགེངས་དོ་ཟེར་ཞུ་ནི་སྦེ་ཨིན་ལགས། ལྷན་ཚོགས་ཀྱི་དབུ་ཁྲིད་ཀྱི་ཐོག་ལས་ཏེ་ང་བཅས་ར་གིས་ཡང་གྲུབ་འབྲས་བལྟ་རུང་ཡང་ཁྲིམས་གཅོད་ཀྱི་གྲུབ་འབྲས་གནས་ཚད་ཨིན་རུང་ཡང་99.5། འདི་ང་བཅས་ར་གི་ནཱ་ལུང་ཕྱོགས་ནང་འབད་བ་ཅིན་གནམ་མེད་ས་མེད་དྲག་ཤོས་ཅིག་ཏེ་དོ་འགྲན་འཐབ་པ་ཅིན་ཏེ་མར་སིང་ག་པོར་གྱི་རྒྱལ་ཁབ་དང་གཅིག་ཁར་དོ་འགྲན་འཐབ་ཚུགས་པའི་གི་གནས་ཚད་ནང་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཞིབ་དཔྱད་འདྲཝ་ཅིག་འབད་བ་ཅིན་ཧེ་མ་འཆར་གཞི་12པའི་ནང་ལུ་ང་བཅས་ཀྱི་ཉིནམ་གྲངས་འབད་བ་ཅིན་90དེ་ཅིག་ནང་མཇུག་བསྡུ་ཚུགས་མི་གི་ང་བཅས་ཞིབ་དཔྱད་འདི་ད་ལྟོ་གི་ནང་ལུ་འབད་བ་ཅིན་ང་བཅས་ཀྱི་ཉིན་གྲངས་54.87དེ་ཅིག་ནང་ལུ་ཨ་ནེམ་ཅིག་ནང་ལུ་ང་བཅས་མཇུག་བསྡུ་ཚུགས་པའི་གི་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ད་ཅི་ལས་ནཱ་ངོ་སྤྲོད་ནང་ལུ་ལྷན་འཛིན་གྱི་དབང་ཚད་ལོག་སྤྱོད་ཀྱི་འདི་སོ་སོ་ཅིག་སྦེ་ར་ཞུ་དགོ་པས་ཟེར་ལོག་ཅི་ར་གསུངས་ཡི། ཨིན་རུང་དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་ང་ར་གིས་གོ་སྐབས་ཡོངས་སུ་རྫོགསཔ་སྦེ་ཕུལ་མ་ཚུགས། ཨིན་རུང་ད་ལྟོ་ང་ར་གིས་དྲི་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་2023དང་2024གི་ལོ་ལྟར་ངན་ལྷད་ཀྱི་སྙན་ཞུ་ནང་ལུ་དབང་ཚད་ལོག་སྤྱོད་འདི་ཡོདཔ་ཅིག་བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་35དེ་ཅིག། འཐེན་ཏེ་གི་སྦེ་འདུག་ཟེར། ཨ་ནི་འབདཝ་ད་ད་མནོ་བསམ་བཏངམ་མས་ལགས། མི་མང་གི་ཞབས་ཏོག་ནང་ལུ་སྐྱོན་འདུག་ལོ་ཟེར་ཁ་བཏང་མི་ལེ་ཤ་ཡོད། དེ་བདེན་དོ་འདྲས་ཟེར། དབང་ཚད་ཡོད་མི་འདི་འབད་བ་ཅིན་ཞབས་ཏོག་ཕུལ་མི་ཚུ་གིས་ར་ལོག་སྤྱོད་འབད་དགོ་པས་ལགས། ཨ་ནི་འབདཝ་ད་དབང་ཚད་ལོག་སྤྱོད་ག་ཅི་བཟུམ་ར་ཐོན་དོ་ག་ཟེར་མི་ཅིག་ང་ར་གི་དྲི་བ་ནང་འདི་དགབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ཅི་ནཱ་ལས་གནང་མི་གི་དབང་ཚད་ལོག་སྤྱོད་འདི་ག་ཅི་ཨིན་ན་ཟེར་མི་ཅིག་ཨ་ནི་གཉིས་གཅིག་ཁར་སྦེ། ད་དབང་ཚད་ལོག་སྤྱོད་ཟེརཝ་ད་ལུ་འདི་ནང་ལུ་ཧམ་པ་གཉིས་སྦེ་ཡོད་ལགས། གཅིག་འདི་བྱ་བ་འཐབ་མི་འདི་ལུ། གཅིག་འདི་དབང་ཚད་ཡོད་དེ་འབདཝ་ད་བྱ་བ་མ་འཐབ་མི་འདི་ལུ། དེ་ཡང་སྨོ་ད། སྤྱི་གཡོགཔ་ཕོ་མོ་ག་འབད་རུང་ཡང་རང་གི་དོན་ལུ་ཁེ་ཕན་ཡང་རོགས་ཀྱི་དོན་ལས་ཁེ་ཕན་སྤྲོད་ནི་གི་དོན་ལུ་བྱ་སྒོ་འཐབ་པའི་སྐབས་ཤེས་བཞིན་དུ་དབང་ཚད་ལོག་སྤྱོད་འབད་དེ་ཕྱོགས་རིས་ཕྱོགས་ལྷུང་ཡང་རྐྱབ་འཛིང་ལ་སོགས་པའི་ཐོག་ལས་ཁྲིམས་ལས་འགལ་བའི་བྱ་བ་འཐབ་པ་ཅིན་འདི་ལུ་ངན་ལྷད་ཟེར་སླབ་ཨིན། ང་བཅས་ཀྱི་བཅའ་ཁྲིམས་དང་འཁྲིལཝ་ད་ལུ་འདི་ནང་ལུ་གནས་ཚད་ཚང་དགོཔ་འདི་ཁེ་ཕན་ཕྱོགས་རིས་ཕྱོགས་ལྷུང་རྐྱབ་འཛིང་སྨོ་ཤིག་ལགས། ཕེ་ཝ་རི་ཊི་ཛམ་ནེ་པོ་ཊི་ཛམ་པེ་ཊོ་ནའིཛ་ཨ་ནི་འདི་ཚུ་ཡོད་པ་ཅིན་དེ་ལས་ཝའི་ལེ་ཤཱན་ཨོཕ་ལོ་ཁྲིམས་ལས་འགལ་བའི་ཨ་ནི་ཚང་པ་ཅིན་རྐྱངམ་ཅིག་དབང་ཚད་ལོག་སྤྱོད་ཟེར། འདི་མེན་པ་ཅིན་བདག་སྐྱོང་དང་འབྲེལ་བའི་གི་ཟེར། ད་ལྟོ་ནཱ་གིས་གསུང་མི་འདི་ཉོགས་བཤད་འདི་མེན་པ། ཉོགས་བཤད་ནང་ལུ་འདི་དབང་ཚད་ལོག་སྤྱོད་དབང་ཚད་ལོག་སྤྱོད་ཟེར་ཡོད་མེན་པ། དེ་འབདཝ་ང་བཅས་ཕྱི་གསལ་ནང་གསལ་ལྡན་པའི་ད་ལུ་ཨ་ནི་གི་ཁྱད་ཚད་འདི་ཚུ་མི་ཚང་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཞིབ་དཔྱད་ཀྱི་ནང་ལུ་ཚུད་མི་ཚུགས་པས། ད་ནཱ་ལུ་ང་གིས་ཁེ་ཕན་ཟེར་ཞུ་ཡི། ཁེ་ཕན་ཟེར་ང་བཅས་ཀྱི་ཨ་ནི་བཅའ་ཁྲིམས་དང་འཁྲིལཝ་ད་ལུ་ཁེ་ཕན་རྣམ་པ་སྣ་ཚོགས་ཡོད་ལགས། དངུལ་རྐྱང་གི་ཁེ་ཕན་གཡོག་གི་ཡང་གོ་གནས་ཀྱི་ཡང་རང་སོ་གི་ཁག་འབག་ཏུ་ཐོབ་པའི་གི་ལོ་ཡང་གོང་ཚད་མར་ཕབ་ཀྱི་རྒྱུ་དངོས་རྡོ་གཏེར་ཡང་འདི་ཚུ་ག་ར་འདི་ནང་ལུ་ཁེ་ཕན་ཨ་ནི་བཟུམ་གཅིག་གཉིས་དེ་ཅིག་འདི་ནང་ལུ་ཚངམ་སྦེ་ཆགས་སྡང་ཕྱོགས་རིས་ཕྱོགས་ལྷུང་རྐྱབ་འཛིང་དེ་ལས་ཁྲིམས་ལས་འགལ་བ་གི་ཨ་ནི་ཡོད་པ་ཅིན་དེ་ལས་ངན་ལྷད་ཟེར་ཚུད་ཡི་ཟེར་ཞུ་ནི། ད་ཨ་ནི་དབང་ཚད་ལོག་སྤྱོད་ཀྱི་ཐོག་ཁ་ལས་མང་ཤོས་ཅིག་ལྐོག་ཟ་ད་རུང་ར་ནང་གསུག་གཞན་མི་ངན་ལྷད་འདི་ཚུ་ཡང་འདི་ནང་ལུ་ཚུདཔ་སྦེ་འོངམ་མས་ཟེར་ཞུ་ནི། ལགས། ཨ་ནི་ལོ་བསྟར་སྙན་ཞུ་ནང་བརྒྱ་ཆ་35ཐོན་མི་འདི་དབང་ཚད་ལོག་སྤྱོད་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག། ད་དབང་ཚད་ལོག་སྤྱོད་འདི་ཨ་ནི་མས་པ། དེ་དབང་ཚད་ཡོད་པ་ལས་བརྟེན་ཏེ་གིས་སྦེ་ལྐོག་ཟ་ཟེར་མི་ནི་འདི་ནང་ལུ་ཐོན་འགྱོཝ་མས་པ་ཅིག་འབད་བ་ཅིན། ཏེ་དབང་ཚད་ཡོད་པ་ལས་བརྟེན་ཏེ་གིས་ཁྱོད་ནང་གསུག་ལེནམ་མས་པ། ད་ཁྱོད་ལུ་དབང་ཚད་འདུག། ཁྱོད་ནང་གསུག་ལེན་པ་ཅིན་ཁྱོད་ར་གི་གྲོས་ཐག་བཅད་ནི་འདི་ཚུ་ག་ར་ཁྱོད་ར་གི་དབང་ཚད་འདུག་པ། ཨ་ནི་བཟུམ་གྱི་ད་དཔེ་འབད་དེ་ད་ལྟོ་དུས་ཚོད་ཡང་མིན་འདུག། ད་ལྟོ་ཞུ་དགོཔ་ཡང་མིན་འདུག་ཟེར་ཞུ་ནི། དཔེ་འདི་མང་ཤོས་ཅིག་ད་ཅི་ང་གིས་ངན་ལྷད་ཀྱི་གོ་རིམ་དག་པ་ཅིག་ཞུ་ཡི་པ། འདི་ཚུ་ནང་ལས་ར་ཨིན། ལགས། མང་ཤོས་ཅིག་འདི་ནང་གསུག་ལྐོག་ཟ་ཁེ་ཕན་ལྟག་སྤྲོད་གསལ་སྟོན་མ་འབད་བ་དང་འཛིན་སྐྱོང་མ་འབད་མི་འདི་ཚུ་ར་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ། འདི་ཚ་གྱང་ལང་དགོ་པའི་གི་གཞི་ཅིག་ཨིན་ན་ཟེར། ང་གིས་འབད་བ་ཅིན་འདི་ད་ཅི་ཡང་ཞུ་ཡི་པ། ང་བཅས་ཀྱི་འགན་ཁུར་གསུམ་ཨིན་མི་ནང་ལས་སྔོན་འགོག་འདི་ཚུ་ང་བཅས་ཀྱིས་མི་ཡང་ལངམ་སྦེ་ཡོདཔ་སྦེ་འབད་བ་ཅིན་ང་བཅས་ཐེམ་ཐེ་ཁ་ལས་ཕར་ང་བཅས་ར་གི་མི་དང་ངན་ལྷད་ཀྱི་ཉེན་ཁ་ག་ཏེ་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་དབྱེ་ཞིབ་འབད་དེ་གིས་སྦེ་གྲོས་ཆོད་འབད་དེ་གིས་སྦེ་ག་ཅི་སྨོ་ད་ལམ་ལུགས་འདི་ཚུ་གསོ་བཅོས་འབད་སྦེ་འབད་བ་ཅིན་འདི་ཚུ་ག་ར་ང་བཅས་ཀྱིས་ངན་ལྷད་ཀྱི་བཀག་ཐབས་བཟུམ་ཅིག་སྦེ་འབད་ཚུགས་པས། ལགས། ད་ལྟོ་ཨ་ནི་གིས་སྦེ་འབད་མི་ཚུགས་པས། ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་འབད་བ་ཅིན་འདི་ཨ་ཙི་ཅིག་སེམས་ཁར་ཚ་གྱང་ལང་དགོཔ་ཅིག་འདི་འདུག་ཟེར་ར་ཞུ་ནི་ལགས། ལགས་སོ། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ནཱ་ལས་ལྷན་འཛིན་གྱིས་གསུངས་མི་འདི་མཇུག་སྦེ་བཞག་དགོ་ནི་མས་ཟེར། ཨིན་རུང་ལས་རིམ་འདི་མཇུག་མེན་ལགས། ནཱ་བུ་ལུ་དུས་ཚོད་ཡོད། ནཱ་བུ་གིས་གོ་སྐབས་ར་བཞེསཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་གོ་སྐབས་ཕུལ་གེ་ཟེར། ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་ཁག་ཆེ་ལགས། དྭངས་གསལ་ཅན་སྦེ་ལཱ་འབད་དགོ་ཟེར། འགན་འཁྲི་ཅན་སྦེ་ལཱ་འབད་དགོ་ཟེར། ག་ར་གིས་འདི་ར་སླབ་མས། གཞུང་སྐྱོང་ལེགས་ལྡན་ཡར་དྲག་གཏང་དགོ་པས་ཟེར། ཡར་དྲག་གཏང་དགོ་ནི་ངན་ལྷད་མེད་པའི་གི་སྒོ་ལས་སྦེ་དེ་ཚུ་ཕྱག་ཞུ་དགོ་པས་ཟེར། ཨ་ནི་འབདཝ་ད་མི་མང་ གི་གོ་བརྡ་བཟུམ་ཅིག་ཨིན། ད་རེས་དབྱིན་ཇི་གི་འདི་ཨིན་ཏེ་འབད་ཟེར་ཅི་རུང་སྟབས་མ་བདེཝ་རེ་རེ་གཉིས་གཉིས་ཨ་ཙི་དཔེ་བཞག་སྟེ་གི་སྦེ་ལོ་རྒྱུས་སླབ་དགོཔ་ཐོན་སོ་ཡི། དགའཝ་མ་དགའཝ་གི་རྣམ་གཞག་ག་ནི་མེད། མི་མང་ལུ་དེ་གི་ཁེ་ཕན་ཅིག་བྱུང་སྟེ་གི་སྦེ་ང་བཅས་ར་གི་རྒྱལ་ཁབ་འདི་ལེགས་ཤོམ་འགྱོ་གཞུང་སྐྱོང་ལེགས་ལྡན་ཡར་དྲག་བཏང་ཚུགསཔ་ཅིག་ཡོད་པ་ཅིན་ངན་ལྷད་འདི་གདོང་ཁར་བཏོན་ཏེ་གི་སྦེ་ར་བསྟུན་གྲོས་འབད་དགོ་པའི་གི་དུས་ཚོད་འདི་ནང་ཐོན་རན་ཆི་འདུག་མནོ་སྟེ་གི་སྦེ་ཡང་ཟ་བག་ཟ་མེད་པར་ཞུ་དགོཔ་ཐོན་སོ་ཡི། ཏེ་ག་ར་ལུ་དེ་གི་ཁེ་ཕན་འབྱུང་འོང་མནོ་བའི་རེ་བ་དང་ནཱ་བུ་གིས་འབད་རུང་ཡང་དེ་ཁག་ཆེ་མནོ་བ་ཅིན་ལོག་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། སི་ཕོར་སི་ཌི་པ་ལཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། སི་ཕོར་སི་ཌི་པ་ལཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ་ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། སི་ཕོར་སི་ཌི་ཟེར་མི་འདི། སི་ཕོར་སི་ཌི་པ་ལཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་པི་ཨེཆ་སི་ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ཨོ་ཨར་སི་ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ཨོ་ཨར་སི་ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་སི་ཕོར་སི་ཌི་སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཞིག་སྐབས་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཞིག་སྐབས་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་སི་ཕོར་སི་ཌི་ནང་། སི་ཕོར་སི་ཌི་པ་ལཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་སི་ཕོར་སི་ཌི་བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་ཡར་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡང་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་ཐོག་ནང་ཟེར་ཡར་རྒྱས་ཡར་སོ་ཡི་ལགས། སི་ཕོར་སི་ཌི་པ་ལཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། སི་ཕོར་སི་ཌི་པ་ལཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་དེ་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། བི་སི་ཌི་ཨེསི་ཊི་ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། བི་སི་ཌི་ཨེསི་ཊི་ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་3དང་ཕྱེད་ཀ། ཏེ་གཅིག་འདི་ཟླཝ་4དང་ཕྱེད་ཀ། གཅིག་འདི་ཟླཝ་6ལུ། ཏེ་གཅིག་ཟླཝ་9ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་2ལུ། ཏེ་ལོ་3ལུ་ལོ་4ལུ་སྦེ་འབད་དོ་ལགས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་ཀྱིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་ལྟོ་པགས་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ནང་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ད་རེས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་མི་མང་ལུ་ཚེ་དབང་གནང་ཡོདཔ་ད་ཚེ་དབང་ཞུ་བར་དད་ཅན་གྱི་མི་སྟོང་ཕྲག་ལས་བཅད་དེ་འཛོམས་ནུག། སྤྱི་ལོ་2025ལས་2027ཚུན་འབྲུག་གི་གོང་འཕེལ་གྱི་ལས་རིམ་ཚུ་གི་དོན་ལུ་ཡུ་རོབ་རྒྱལ་ཚོགས་ཀྱིས་གནང་སྦྱིན་མ་དངུལ་པའུནཌ་ས་ཡ་17བྱིན་ནི་གི་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གིས་དོན་ཧིང་གི་སྨན་བཅོས་ལྟེ་བ་ནང་ལས་ཞབས་ཏོག་བྱིན་ནི་འགོ་བཙུགས་པའི་གི་ཤུལ་ལུ་ནདཔ་ཕྱི་ཁར་བཏང་མི་གི་གྱངས་ཁ་དེ་ལེ་ཤ་གིས་ར་མར་ཕབ་འབད་ཚུགས་ཏེ་འདུག། དཔལ་སྒྲོན་གྱི་གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་མི་མང་ལུ་ཚེ་དབང་གནང་ཡོདཔ་ད་ཚེ་དབང་ཞུ་བར་དད་ཅན་གྱི་མི་སྟོང་ཕྲག་ལས་བཅད་དེ་འཛོམས་ནུག། སོགས་དང་དབུལ་ཕོངས་སེམས་ལ་ཟས་གོས་སྦྱིན་པ་ལྟ་བུ་དང་། འོང་དེ་འོང་མེད་སོགས། ཚེ་དབང་འདི་ཡང་ད་གཟའ་དྲུག་པ་ཆུ་ཚོད་9དེ་ཅིག་ལས་གནང་ནི་འགོ་བཙུགས་ཡོདཔ་ད་དེའི་སྒང་དད་ཅན་གྱི་མི་ལེ་ཤ་ར་འཛོམས་ཡོདཔ་ཨིན་མས། ཏེ་གནམ་དགུན་དགེ་ལེགས་ཕུག་ལུ་ཚ་གྲང་རིང་ཏོག་ཏོ་ཡོད་པའི་ཁར་ཚ་ཆུ་འབག་ནི་གི་དོན་ལས་མི་ལེ་ཤ་འོང་དོ་ཡོདཔ་ཨིན་མས། ཨིན་རུང་ད་རེས་ཚེ་དབང་ཞུ་མི་མི་ལེ་ཤ་འཛོམས་ཡོདཔ་ལས་དགེ་ལེགས་ཕུག་ལུ་སྡོད་མི་ཚུ་ཡང་ཧ་ལས་དགོཔ་ཐོན་ནུག། ལས་རིམ་ཨ་ནི་བཟུམ་འདྲཝ་མ་འདྲཝ་ལེ་ཤ་ཅིག་ཚོགས་ཡི་ལགས། དེ་འབདཝ་ད་མི་སེར་ཨ་ནེམ་ཅིག་འདི་སྤུངས་ས་མ་མཐོང་ཟེར་ཞུ་ནི་ལགས། དེ་འདི་ང་ར་གི་ཚོར་སྣང་ཅིག་ལས་འབད་བ་ཅིན་ང་ར་གི་བསམ་འཆར་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། དེ་འདི་ང་བཅས་ར་གི་མི་གི་དད་པ་དང་རྟག་ཏུ་འཁྲིལ་ཏེ་འགྱོ་འགྱོཝ་མེན་ན་ཟེར་ཞུ་ནི་ལགས། དེ་གཉིས་པ་ཟེརཝ་ད་ལུ་ང་བཅས་ནད་ཡམས་ཀྱི་རྟེན་ལས་སྦེ་ང་བཅས་སྐྱབས་རྗེ་རིན་པོ་ཆེ་ནང་ལས་ད་ཨ་ནི་བཟུམ་ཅིག་གི་གོ་སྐབས་གནམ་མེད་མ་མཇལ་བར་ཏེ་དེ་རེ་འབད་ནི་མས་ཟེར་ཞུ་ནི་ལགས། ད་རེས་ད་ནད་ཡམས་ཀྱི་རྒྱབ་ཁ་ལས་ཐེངས་མ་གཅིག་གུ་ལུ་གོ་སྐབས་ཨ་ནི་བཟུམ་ཐོབ་ད་ལུ་མི་སེར་ག་ར་གིས་སང་ལངས་ཏེ་སྦེ་ཏེ་ག་ར་གཅིག་ཁར་འཛོམས་ཏེ་སྦེ་སྤུངས་འོང་ནུག་ཟེར་ཞུ་ནི་ལགས། ད་ཅི་ཨ་ནེམ་ཅིག་མི་གནམ་མེད་འོང་ནི་མེད་ཟེར་མནོ་སྦེ་ད་རེས་འདི་ཕརསཊ་ཊའིམ་ང་གིས་ཨ་ནི་སྦེ་མཐོང་ཡི་ལགས། ད་མི་འདི་ལེ་ཤ་ར་བྱོན་ས་མཐོང་ཡི་ལགས་འོང་གི་ན། དེ་འབདཝ་ད་ད་རེས་བཟུམ་སྦེ་ཨ་ནི་སྦེ་གྲའུནཌ་ག་ར་གང་སྦེ་ཨེམ་ཅིག་མི་འདི་ཅིག་འཛོམས་ས་མ་མཐོང་ཟེར། འབྲུགཔ་ག་ར་ཆོས་སེམས་ཡོད་ཨ་ནི་བཟུམ་སྦེ་འདི་འོང་ལགས། ཅིག་འདི་ཏེ་འདི་ཅིག་འདི་ཝིན་ཊར་འབད་ནི་འདི་གིས་འོང་ཟེར་མནོཝ་མས་ལགས། ད་ལྟོ་ག་ར་ཆོས་འདི་ཚུ་གནང་འབདཝ་ད་འདི་ཏེ་ཇུ་ཁེམ་འབདཝ་ད་འདི་ག་ར་བྱོན་མས་ལགས། མངམ་གིས་ར་བྱོན་མས་ལགས། ཚེ་དབང་འདི་གྲོལ་བའི་ཤུལ་ལུ་དབང་ཞུ་བར་འོང་མི་ཚུ་ཡང་བསམ་བཟོ་སྟེ་ཤུལ་ལས་ཡང་སྐྱབས་རྗེ་མཆོག་ལས་དབང་ཞུ་ནི་གི་གོ་སྐབས་ཐོབ་པའི་སྨོན་ལམ་བཏབ་སྟེ་ལོག་རང་སོའི་ཁྱིམ་ནང་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་ལུ་དམ་ཆུ་ལུ་ནག་ཚན་མེ་ཤོར་མི་གི་ཐད་ཁར་ལུ་འབྲུག་གློག་མེ་ལས་འཛིན་གྱིས་རང་དབང་གི་ཞིབ་དཔྱད་ཅིག་འགོ་འདྲེན་འཐབ་མི་དང་འཁྲིལཝ་ད་མེ་འདི་གློག་མེའི་འཕྲུལ་ཆས་མེདཔ་ཐལ་མི་གུ་ལས་ཤོར་ཤོརཝ་མེན་མས་ཟེར་ཨིན་མས། ཏེ་ཞིབ་དཔྱད་ཀྱི་སྙན་ཞུ་དང་འཁྲིལཝ་ད་མེ་འདི་འཕྲུལ་ཨམ་ཊེན་སི་ཕོར་མར་ནང་ལས་གློག་རྒྱུན་ལས་བརྟེན་ཏེ་འབར་འབརཝ་མེན་མས་ཟེར་ཨིནམ་ད་གློག་མེའི་རྒྱུན་ལམ་དོག་འགྱོ་མི་འདི་ཡང་མེ་གི་རྩ་བ་ར་འབདཝ་ལས་མ་གཏོགས་མེ་འདི་གློག་ཐག་གུ་ལས་མ་ཤོར་བས་ཟེར་ཨིན་མས། འབྲུག་གློག་མེ་ལས་འཛིན་གྱི་ཞིབ་དཔྱད་དང་སྙན་ཞུ་དང་འཁྲིལཝ་ད་དམ་ཆུ་ལུ་གློག་མེ་རྒྱུན་ལམ་མ་དོག་པའི་ཧེ་མ་ལས་ར་ནག་ཚན་མེ་ཤོར་ནུག་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ས་གནས་དེ་ནང་སྡོད་མི་ཅིག་གིས་ནགས་ཚལ་མེ་ཤོར་དོ་ཡོདཔ་སྦེ་ཉི་མའི་ཆུ་ཚོད་1:17ལུ་མཐོང་ནུག་ཟེར་ཨིནམ་ད་གློག་མེ་རྒྱུན་ལམ་དེ་ཆུ་ཚོད་1:31ལུ་རླུང་མ་ཤུགས་སྦེ་འཕུ་བའི་སྐབས་ཤིང་འགྱེལ་ཏེ་གློག་ཐག་གུ་རེག་པའི་ཤུལ་ལུ་ལྡོག་འགྱོ་ནུག་ཟེར་ཨིན་མས། དེ་འབདཝ་ལས་འབྲུག་གློག་མེ་ལས་འཛིན་གྱིས་འབད་བ་ཅིན་མེ་དེ་གློག་མེ་རྒྱུན་ལམ་ལས་ཤོར་ཤོརཝ་མེན་པར་མེ་རྐྱེན་དེ་ལས་བརྟེན་གློག་མེ་རྒྱུན་ལམ་ལྡོག་ཡོདཔ་སྦེ་ཨིན་མས། ད་རུང་སྙན་ཞུ་ནང་མེ་དེ་ལུང་ཕྱོགས་དེ་ནང་ཁྱབ་འགྱོ་མི་ལས་བརྟེན་ཧཱ་དང་སྤ་རོ་ལུ་ཡང་གནས་སྐབས་ཅིག་གི་རིང་མེ་མེད་པར་སྡོད་དགོཔ་ཐོན་ཡི་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱིས་མེ་དེ་ལོག་བཏང་ཚུགས་ཚུགས་དུས་ཚོད་འགོར་ཡི་ཟེར་ཨིནམ་ད་དེ་ཡང་གློག་མེ་བཀྲམ་ནི་གི་ཐབས་ལམ་གཞན་ཚུ་ལག་ལེན་འཐབ་སྟེ་བཏང་ཡི་ཟེར་བཤད་ཅི། ཏེ་མེ་དེ་བསད་ཚརཝ་ཅིག་གློག་མེ་འཕྲུལ་ཡམ་ཊཱནསི་ཕོར་མར་དེ་ཞིབ་དཔྱད་འབད་བའི་སྐབས་གནོད་སྐྱོན་ག་ནི་ཡང་མེད་པར་ལོག་གཡོག་བཀོལ་བཏུབ་སྦེ་འདུག་ཟེར་བཤད་ཅི། དེ་འབདཝ་ལས་འབྲུག་གློག་མེ་ལས་འཛིན་གྱིས་འབད་བ་ཅིན་ག་དེམ་ཅིག་སྦེ་མེ་དེ་གློག་མེ་འཕྲུལ་ཡམ་ནང་གློག་རྒྱུན་ལུ་བརྟེན་ཤོར་ཤོརཝ་ཨིན་པ་ཅིན་འཕྲུལ་ཡམ་དེ་ལུ་གནོད་སྐྱོན་སྦོམ་སྦེ་རྐྱབ་རྐྱབ་འོང་ཟེར་ཨིན་མས། ལས་འཛིན་གྱི་ཞིབ་དཔྱད་དང་འཁྲིལཝ་ད་གློག་མེ་རྒྱུན་ལམ་ལྡོག་འགྱོ་ནི་དེ་ཡང་མེ་ཁྱབ་འགྱོ་བའི་སྐབས་ཉེན་སྲུང་གི་ཐབས་ལམ་བཟུམ་ཅིག་ཨིན་ཟེར་བཀོད་ནུག། ཨིན་རུང་ད་རེས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་ཡང་མེ་དེ་གི་སྐོར་ལས་ཞིབ་དཔྱད་ཅིག་སོ་སོ་སྦེ་འབད་བའི་བསྒང་ར་འདུག། ཏེ་དམ་ཆུ་ལུ་ནགས་ཚལ་མེ་རྐྱེན་དེ་གཟའ་པ་སངས་ལུ་ཤོར་ཏེ་གཟའ་ཟླཝ་གི་ཚེས་རྐྱངམ་ཅིག་བསད་ཚུགས་ཏེ་ཡོདཔ་ད་དེ་གིས་ཁྱིམ་བརྒྱད་དང་ནགས་ཚལ་ཨེ་ཀར་100ལས་བཅད་དེ་ཚུད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་སྦར་སེལསི་ལུ་སྦེ་ཡུ་རོབ་རྒྱལ་ཚོགས་ཀྱི་འགོ་ཁྲིདཔ་ཚུ་དང་ཕྱད་དེ་འབྲུག་དང་ཡུ་རོབ་རྒྱལ་ཚོགས་ཀྱི་བར་ན་ལུ་མཐུན་ལམ་ཧེང་སྐལ་ར་སྒྲིང་སྒྲི་བཟོ་ཡོདཔ་ཨིན། དེ་སྒང་ཡུ་རོབ་རྒྱལ་ཚོགས་ཀྱིས་འབྲུག་ལུ་སྤྱི་ལོ་2025ལས་2027ཚུན་འབྲུག་གི་གོང་འཕེལ་གྱི་དོན་ལུ་གནང་སྦྱིན་མ་དངུལ་པའུནཌ་ས་ཡ་17གནང་ནི་ཨིན་མི་གན་རྒྱ་གུ་ཡང་མཚན་རྟགས་བཀོད་ནུག། ད་རུང་འགོ་ཁྲིདཔ་ཚུ་གིས་འབྲུག་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་ཁག་ཆེ་བའི་ལས་སྡེ་གཞན་ཚུ་ནང་ལུ་མ་རྩ་གཞི་བཙུགས་འབད་མི་འོང་བཅུག་ནི་གི་དོན་ལས་འབྲུག་དང་ཡུ་རོབ་རྒྱལ་ཚོགས་ཀྱི་མ་རྩ་བཙུགས་མི་ཚུ་གི་གྲོས་འཛོམས་ཅིག་འགོ་འདྲེན་འཐབ་ནི་སྦེ་གསལ་བསྒྲགས་འབད་དེ་འདུག། ཁ་ཙ་བློན་ཆེན་གྱིས་ཡུ་རོབ་རྒྱལ་ཚོགས་ཀྱི་རྒྱལ་སྤྱིའི་མཉམ་འབྲེལ་གྱི་ལྷན་འཛིན་དང་ཕྱད་དེ་ད་ལྟོ་ཚུན་འབྲུག་རྒྱལ་ཁབ་ལུ་རྒྱབ་སྐྱོར་གནང་བཞིན་དུ་ཡོད་མི་ལུ་དགའ་ཚོར་ཡོདཔ་སྦེ་གསུངས་ནུག། ཏེ་ལྷན་འཛིན་གྱིས་ཡང་འབྲུག་རྒྱལ་ཁབ་འདི་ཡུ་རོབ་རྒྱལ་ཚོགས་ཀྱི་མཉམ་རོགས་ཁག་ཆེ་ཤོས་ཅིག་འབདཝ་ལས་ཤུལ་ལས་ཡང་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་བཤད་ནུག། དེ་སྒང་ཡུ་རོབ་རྒྱལ་ཚོགས་ཀྱིས་སྤྱི་ལོ་2025ལས་2027ཚུན་འབྲུག་གི་གོང་འཕེལ་གྱི་ལས་རིམ་ཚུ་གི་དོན་ལུ་གནང་སྦྱིན་མ་དངུལ་པའུནཌ་ས་ཡ་17གནང་ནི་ཨིན་མི་གན་རྒྱ་གུ་ཡང་མཚན་རྟགས་བཀོད་ཡོདཔ་ཨིན་མས། ད་རུང་བློན་ཆེན་དང་ལྷན་འཛིན་གྱིས་EU Global Gateway ལས་རིམ་གྱི་འོག་ལུ་འབྲུག་དང་ཡུ་རོབ་རྒྱལ་ཚོགས་ཀྱི་མ་རྩ་གཞི་བཙུགས་ཀྱི་གྲོས་འཛོམས་ཅིག་སྦར་སེལསི་དང་ཡུ་རོབ་རྒྱལ་ཚོགས་ཀྱི་ཁྲོམ་ཚོགས་གཞན་མི་གཉིས་ནང་ཚོགས་ནི་སྦེ་ཞལ་འཆམ་ནུག། ཏེ་གྲོས་འཛོམས་འགོ་འདྲེན་འཐབ་དགོ་མི་དེ་ཡང་ཡུ་རོབ་རྒྱལ་ཚོགས་ཀྱི་འཐུས་མི་རྒྱལ་ཁབ་ཚུ་གིས་འབྲུག་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་གཞན་ཁག་ཆེ་བའི་ལས་སྡེ་ཚུ་ནང་མ་རྩ་གཞི་བཙུགས་འབད་ནི་ལུ་དང་འདོད་བསྐྱེད་བཅུག་ནིའི་དོན་ལུ་ཨིན་མས། ད་རུང་བློན་ཆེན་གྱིས་ཡུ་རོ་པི་ཡན་ཀོ་མི་ཤཱན་གྱི་ཕྱི་འབྲེལ་དང་སྲུང་སྐྱོབ་འགོ་དཔོན་དང་ཡུ་རོ་པི་ཡན་པར་ལི་མེནཊ་གི་གཙོ་འཛིན་འོགམ་དེ་ལས་ཡུ་རོ་པི་ཡན་ཀའུན་སིལ་གྱི་གཙོ་འཛིན་དང་ཡང་ཕྱད་གནང་ནུག། ཏེ་འབྲུག་དང་ཡུ་རོབ་རྒྱལ་ཚོགས་ཀྱི་བར་ན་དོན་གཅོད་ཀྱི་མཐུན་ལམ་འགོ་བཙུགས་ཏེ་མི་ལོ་40ལང་དོ་ཡོདཔ་ཨིན་མས། བློན་ཆེན་གྱིས་འབྲུག་གི་མི་སྡེ་དཔལ་འབྱོར་གོང་འཕེལ་གྱི་ལྟ་བ་ཚུ་སྲུང་ཞིནམ་ལས་ཡུ་རོབ་རྒྱལ་ཚོགས་ཀྱི་རྒྱབ་སྐྱོར་འཕྲོ་མཐུད་དེ་གནང་དགོ་པའི་ཞུ་བ་འབད་ནུག། དེ་དང་གཅིག་ཁར་ཡུ་རོབ་རྒྱལ་ཚོགས་ཀྱི་འགོ་ཁྲིདཔ་ཚུ་གིས་ཡང་འབྲུག་རྒྱལ་ཁབ་འདི་དཔལ་འབྱོར་ལྡན་པའི་རྒྱལ་ཁབ་ཅིག་ལུ་འགྱུར་ནིའི་དོན་ལས་རྒྱབ་སྐྱོར་ག་དེ་དྲག་དྲག་འབད་འོང་ཟེར་ཁས་ལེན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱ་གར་གྱི་ཁྲོམ་ཇའི་གཱོན་ལུ་འབྲུག་པའི་ཕོ་སྐྱེས་ཅིག་རྒྱ་གར་གྱི་མི་ཚུ་དང་ཁྲིམས་སྲུང་འགག་པ་གིས་བརྡུང་མི་གི་གློག་བརྙན་ཅིག་དར་ཁྱབ་འགྱོ་ཡོདཔ་ལས་མི་ཚུ་གི་བར་ན་ལུ་བཏུབ་དང་མ་བཏུབ་པའི་གི་སྐོར་ལས་རྩོད་བསྡུར་གྱི་དོན་ཚན་ཅིག་ལུ་གྱུར་ཡོདཔ་ཨིན། ཏེ་མི་ཚུ་གིས་རྒྱ་གར་ལུ་འགྱོཝ་ད་ཉེན་སྲུང་ག་དེ་སྦེ་ར་འོང་ག་ཟེར་བའི་ཚ་གྱང་ཚུ་བཤདཔ་ཨིན་མས། གནད་དོན་དེ་གཟའ་ཟླཝ་གི་ཚེ་བྱུང་ཡོདཔ་ད་ཕོ་སྐྱེས་དེ་གིས་སླབ་མི་ནང་ལུ་དེ་གི་ཤུལ་ལས་ཁོ་ར་སེམས་ཁམས་བདེ་ཏོག་ཏོ་མེདཔ་ཐལ་སོ་ཡི་ཟེར་བཤད་ཅི། དབུས་བཀྲ་ཤིས་སྒང་ལས་སྐྱེས་ལོ་25ལང་མི་ཕོ་སྐྱེས་དེ་ཁོ་རའི་སྤུན་ཆ་གི་སྣུམ་འཁོར་ནང་རྒྱ་གར་སི་ཀིམ་ལས་ལོག་པའི་སྒང་ཇའི་གཱོན་ལས་ཀི་ལོ་མི་ཊར་4དེ་ཅིག་གི་ས་ཁར་ཏུར་ས་གི་ལམ་ཁ་བརྒྱད་ཁར་ལྷོདཔ་ད་རྐང་འཁོར་བའིཀ་ཅིག་ཁོང་གི་སྣུམ་འཁོར་དང་ཁ་ཐུག་རྐྱབ་ཅི་ཟེར་ཨིན་མས། ཁོ་གིས་བཤད་མི་ནང་གནད་དོན་དེ་གི་སྐོར་ལས་ཁོང་རའི་ནང་དོག་ནང་འགྲིག་རྐྱབ་པའི་སྒང་ར་ས་གནས་ཀྱི་མི་སྡེ་ཚན་ཅིག་འོང་སྟེ་བར་ན་འཛུལ་ཞིནམ་ལས་བྱེལཝ་བཟོ་ད་ཡི་ཟེར་ཨིན་མས། དེ་སྦེ་བྱེལཝ་ལངས་པའི་བར་ན་ར་རྐང་འཁོར་བའིཀ་བཏང་མི་དེ་བྱོག་འགྱོ་ནི་དཔའ་བཅམ་ད་ལུ་ཕོ་སྐྱེས་དེ་གིས་རྐང་འཁོར་གུ་ཡོད་མི་འགྲུལ་པ་དེ་བཤལ་ཚུགས་ཏེ་ཡོདཔ་སྦེ་ཨིན་མས། ཕོ་སྐྱེས་དེ་གིས་སླབ་མི་ནང་བརྡ་བརྒྱུདཔ་ཅིག་ཨིན་ཟེར་སླབ་མི་མི་ཅིག་འོང་ཞིནམ་ལས་གནད་དོན་དེ་ཧེང་སྐལ་ར་སྦོམ་བཟོ་ད་ཡི་ཟེར་ཨིན་མས། དེ་ལས་དུས་ཡུན་དུམ་གྲ་ཅིག་གི་རྒྱབ་ལས་ཁྲིམས་སྲུང་འགོ་དཔོན་ཅིག་ཡང་འོང་ཡོད་རུང་ཁོ་གིས་གནད་དོན་འདི་སེལ་ནི་ཕར་བཞག་ཁོ་གུ་རྡུང་ནི་འགོ་བཙུགས་ཅི་ཟེར་ཨིན་མས། ཏེ་གློག་བརྙན་འདི་ནང་ཕོ་རྒས་འདི་ས་གནས་ཀྱི་མི་ཚུ་དང་ཁྲིམས་སྲུང་འགོ་དཔོན་འདི་གིས་དྲང་ས་མཐོངམ་ཨིན་མས། ས་གནས་འདི་ཁའི་བརྡ་བརྒྱུད་ཚུ་གིས་རྐང་འཁོར་བཏང་མི་འདི་རྨ་སྐྱོན་སྦོམ་སྦེ་བྱུང་ཡོདཔ་མ་ཚད་འབྲུག་པའི་ཕོ་རྒས་ལ་ལུ་ཅིག་གིས་ཁྲིམས་སྲུང་འགག་པ་ལུ་ལགཔ་བཀལ་ཡི་ཟེར་སྙན་ཞུ་འབད་ནུག། ཨིན་རུང་ཕོ་རྒས་འདི་གིས་བཤད་མི་ནང་མི་ག་ར་ཨིན་རུང་ཕྱིའི་རྒྱལ་ཁབ་ལུ་འགོ་དཔོན་ཚུ་གུ་ལགཔ་བཀལ་ནི་མནོ་བསམ་ར་བཏང་མི་ཚུགས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཁོ་རའི་མགུ་ཏོ་དང་སྒལ་པ་རྨ་བཏོན་དཔ་ལས་ཁོ་རའི་ཉེན་སྲུང་གི་དོན་ལུ་བྱོག་འགྱོ་ནི་དཔའ་བཅམ་ཅི་ཟེར་ཨིན་མས། དེ་གི་ཤུལ་ལས་ཁོ་ར་ཇའི་གོན་གྱི་ཁྲིམས་སྲུང་ཡིག་ཚང་ནང་འཁྱིད་དེ་གནད་དོན་འདི་རྒུད་འཐུས་དངུལ་ཀྲམ་2000སྤྲོད་དེ་འཆམ་ཁ་བཟོ་ནུག་ཟེར་ཨིན་མས། ཏེ་ཕོ་རྒས་འདི་གིས་སླབ་མི་ནང་ཁོ་ཁོ་རའི་བཟའ་ཚང་དང་འབྲུག་གི་འགག་སྡེ་དང་ཕྱག་གཟའ་ལྷགཔ་གི་ཚེ་ཇའི་གོན་གྱི་འགག་སྡེ་དང་ཕྱད་ཡི་ཟེར་ཨིནམ་ད་དེ་སྒང་ཁོང་ཆ་ཁྱབ་ཀྱིས་ཁོ་ལུ་བཟོད་གསོལ་འབད་གནང་ཟེར་སླབ་དེས་ཟེར་ཨིན་མས། གནད་དོན་འདི་ལས་བརྟེན་ད་རེས་འབྲུགཔ་ཚུ་གིས་རྒྱ་གར་ལུ་འགྱོཝ་ད་ཉེན་སྲུང་གི་ཐད་ཁར་ཚ་གྱང་ཡོདཔ་སྦེ་བཤད་ས་མཐོངམ་ཨིན་མས། ཨིན་རུང་རྒྱ་གར་གྱི་ཁྲིམས་སྲུང་འགག་སྡེ་གིས་སླབ་མི་ནང་ཁོང་གི་ཁ་ཐུག་ལས་འབྲུག་མི་ཚུ་ལུ་ཉེན་སྲུང་དང་རྒྱབ་སྐྱོར་བྱིན་ནི་ཨིནམ་ལས་ཚ་གྱང་ལང་དགོཔ་མེད་ཟེར་ཨིན་མས། ད་རུང་ཕུན་ཚོགས་གླིང་གི་དབང་འཛིན་ཚུ་གིས་འབད་རུང་ཁོང་གིས་ཇའི་གོན་གྱི་འབྲེལ་ཡོད་ལས་སྡེ་ཚུ་དང་ཕྱག་མཉམ་འབྲེལ་འབད་དེ་ར་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་དུས་ཅི་ཚལ་ལུ་ཤིང་སྒྲོམ་རེ་ལུ་དངུལ་ཀྲམ་2000དེ་རེ་ཐོབ་དོ་ཡོདཔ་ལས་ཚལ་ལུ་གི་ལཱ་འབད་མི་དང་ཚལ་ལུ་ཕྱིར་ཚོང་འཐབ་མི་ཚུ་འོང་འབབ་སྤོ་ཏོག་ཏོ་བཟོ་ཚུགས་ཏེ་འདུག། ཏེ་ཚལ་ལུ་གི་གོང་དེམ་ཅིག་མཐོ་མི་དེ་གིས་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིནམ་ད་ཚལ་ལུ་གི་ལཱ་འབད་མི་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་ཚུགས་ནི་མ་ཚད་ཚལ་ལུའི་ལཱ་ལུ་དང་འདོད་ཧེང་སྐལ་བསྐྱེད་ཚུགས་ནི་མས། ད་རེས་ཚལ་ལུ་བཏོག་པའི་དུས་ཚོད་འབདཝ་ལས་བསམ་གྲུབ་ལྗོངས་མཁར་ལུ་ཡོད་པའི་ཚལ་ལུའི་ཟས་ཁང་ཚུ་ནང་ཡང་ལཱ་འབད་མི་ཚུ་ཕྱིར་ཚོང་གི་དོན་ལས་ཚལ་ལུ་སྒམ་རྐྱབ་པའི་སྒང་ར་ཨིན་མས། ཏེ་ཕྱིར་ཚོང་འཐབ་མི་ཚུ་གིས་སླབ་མི་ནང་དུས་ཅི་ཚལ་ལུ་ལོ་ལེགསཔ་ལས་བང་ལ་དེཤ་ལུ་འབྲུག་པའི་ཚལ་ལུ་མཁོ་འདོད་བསྐྱེད་མི་ལེ་ཤ་འདུག་ཟེར་ཨིན་མས། དུས་ཅི་ཚུན་ཚོད་ཚལ་ལུ་གི་གོང་མཐོ་ཤོས་ར་ཤིང་སྒྲོམ་རེ་ལུ་དངུལ་ཀྲམ་1800ཐོབ་ནུག། ད་རེས་བསམ་གྲུབ་ལྗོངས་མཁར་ལུ་ཚལ་ལུའི་ཟས་ཁང་ལྔ་ཡོད་མི་ཚུ་གིས་ཚལ་ལུ་ཊརཀ་200ལྷགཔ་ཅིག་བང་ལ་དེཤ་ལུ་ཕྱིར་ཚོང་འཐབ་ཚར་ཏེ་འདུག། ཏེ་ཚལ་ལུ་ཕྱིར་ཚོང་གི་ལཱ་འདི་ཤུལ་མའི་ཟླ་ཕྱེད་ཚུན་འབད་ནི་ཨིནམ་ལས་ཚལ་ལུ་གི་ལཱ་འབད་མི་དང་ཚོང་ལཱ་འབད་མི་གཉིས་ཆ་ར་ལུ་འོང་འབབ་ཨོ་ཏོག་ཏོ་བཟོ་ཚུགས་ནི་ཨིན་མས། སྒོམ་དར་དང་ཝང་ཕུ་དེ་ལས་མར་ས་ལ་སྤྱི་འོག་ནང་ཚལ་ལུ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན། ཏེ་ཀེ་བ་འདི་ལེགས་ཤོམ་སྦེ་འཚོ་མི་བཏུབ་ལས་ཚོང་ལཱ་འབད་ནི་གི་གོ་སྐབས་ཅིག་མིན་འདུག། དེ་འབདཝ་ལས་འོང་འབབ་ཀྱི་ལཱ་ཚལ་ལུ་རྐྱངམ་ཅིག་ཨིན། གོང་ཡང་དུས་ཅི་བཟུམ་སྦེ་མི་ཐོབ་པས་ལགས། དུས་ཅི་འབད་ནི་གོང་ཡང་ཨ་ཙི་མར་ལས་ཡར་གནམ་མེད་ས་མེད་ཌི་མཱནཌ་འོང་མས། ཡར་ལས་ཚལ་ལུ་འབད་རུང་ཏེ་ཐོན་ཤུགས་འབད་རུང་ཚལ་ལུ་ག་ར་ལེགས་ཤོམ་བཙག་སྟེ་ཐོན་མས་ལགས། ཨ་ནི་གིས་ཨ་ཙི་ཙི་དུས་ཅི་དྲག་ཡི་ལགས། ན་ཧིང་འབད་བ་ཅིན་ཊིཔ་57ལས་བརྒལ་བཏང་མ་ཚུགས་ལགས། དུས་ཅི་འབད་ནི་ད་ལྟོ་ཨ་ཙི་ཙི་མ་ས་ད་ལྟོ་ཧབ་ཐང་ཅིག་དེ་ཅིག་འགོར་ནི་མས། དོ་རུང་ད་ལྟོ་ཊིཔ་ཨ་ནི་ཟླ་རེ་ལུ་ཊིཔ་གཉིས་སྦེ་ཡོད་དོ། ཨ་ནི་འབདཝ་ད་66བཏང་མི་པ་ཨ་ནི་ད་རེས་ཅིག། ད་རེས་རྒྱ་གར་གྱི་ཚལ་ལུ་ཚུ་བང་ལ་དེཤ་ལུ་ཕྱིར་ཚོང་མ་འཐབ་ལས་ནཱ་ལུ་ཚལ་ལུ་གི་ལཱ་འབད་མི་ཚུ་གིས་གོང་ལེགས་ཤོམ་ཐོབ་ཅི། མ་པ་ད་ལྟོ་ང་བཅས་ཀྱིས་ཚལ་ལུ་གི་གོང་ལེགས་ཤོམ་ཐོབ་མི་དོན་དག་ངེས་གཏན་སྦེ་མ་ཤེས་རུང་དེ་གིས་སྦེ་ཨིནམ་བཟུམ་སྦེ་ཚོརཝ་མས། ཚལ་ལུ་ཕྱིར་ཚོང་འཐབ་མི་ཚུ་དང་འཁྲིལཝ་ད་བང་ལ་དེཤ་ལུ་འབྲུག་པའི་ཚལ་ལུ་ཤིང་སྒྲོམ་རེ་ལུ་ཡུ་ཨེསི་ཌོ་ལར་27དང་30 གི་བར་ན་སླབ་མས་ཟེར་བཤད་ཅི། ཏེ་བསམ་གྲུབ་ལྗོངས་མཁར་གྱི་སོ་ནམ་པ་མང་ཤོས་ཅིག་གི་དོན་ལས་འོང་འབབ་ཀྱི་གཞི་གཙོ་བོ་ཚལ་ལུ་འདི་ཨིནམ་ད་ད་རེས་བསམ་གྲུབ་ལྗོངས་མཁར་ལུ་ཚལ་ལུ་གི་ཤིང་200000ལྷགཔ་ཅིག་ཡོད་མི་ཚུ་ལས་ལོ་ལྟར་བཞིན་དུ་ཚལ་ལུ་ཊརཀ་260དེ་ཅིག་ཐོནམ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གིས་དོན་ཧིང་གི་སྨན་བཅོས་ལྟེ་བ་ནང་ལས་ཞབས་ཏོག་བྱིན་ནི་འགོ་བཙུགས་པའི་གི་ཤུལ་ལུ་ནདཔ་ཕྱི་ཁར་བཏང་མི་གྱངས་ཁ་དེ་ལེ་ཤ་གིས་ར་མར་ཕབ་སྦེ་ཚུད་དེ་འདུག། མ་གཞི་ཧེ་མ་འབད་བ་ཅིན་ལོ་རེ་ལུ་དོན་ཧིང་དང་འབྲེལ་བའི་སྨན་བཅོས་ཀྱི་དོན་ལས་ནདཔ་ཕྱི་ཁར་འགྱོ་མི་100ལྷགཔ་རེ་ཐོནམ་ཨིན་རུང་སྤྱི་ལོ་2023གྱི་སྤྱི་ཟླ་དགུ་པའི་ནང་ལས་ལྟེ་བ་འདི་སྒོ་ཕྱེ་ཞིནམ་ལས་ཚུར་ནདཔ་བདུན་རྐྱངམ་ཅིག་ཕྱི་ཁར་བཏང་དགོཔ་ཐོན་ཡི་ཟེར་བཤད་ཅི། ཏེ་སྨན་ཁང་གི་འཛིན་སྐྱོང་དང་འཁྲིལཝ་ད་ནདཔ་ཕྱི་ཁར་བཏང་མི་མར་ཕབ་འགྱོ་མི་དེ་གིས་གཞུང་ལུ་ཟད་འགྲོ་དངུལ་ཀྲམ་ས་ཡ་50དེ་ཅིག་བསག་ཚུགས་ཏེ་ཡོདཔ་ཨིན་མས། དོན་ཧིང་སྨན་བཅོས་ཀྱི་ལྟེ་བ་འདི་སྒོ་ཕྱེ་སྟེ་ལོ་གཅིག་གི་ནང་འཁོད་ར་ནདཔ་500ལྷགཔ་ཅིག་སྨན་བཅོས་འབད་ཡོདཔ་ད་ནདཔ་100ལྷགཔ་ཅིག་ལུ་པེསི་མེ་ཀར་ཟེར་བྱང་ཁོག་ནང་དོན་ཧིང་གི་དོན་ལས་འཕྲུལ་ཆས་བཙུགས་མི་སྨན་བཅོས་ཡང་འབད་ཡོདཔ་ཨིན་མས། ཏེ་པེསི་མེ་ཀར་གྱི་སྨན་བཅོས་འདི་ཕྱི་ཁར་འབད་བ་ཅིན་དངུལ་ཀྲམ་འབུམ་གཉིས་ལྷགཔ་ཅིག་གནསཔ་ཨིན་རུང་འབྲུག་ལུ་ལྟེ་བ་འདི་ནང་དངུལ་ཀྲམ་སྟོང་ཕྲག་80་དེ་ཅིག་རྐྱངམ་ཅིག་སླབ་ཨིན་མས། ད་རུང་དོན་ཧིང་གི་ནད་གཞི་ཚུ་ཕྱི་ཁར་སྨན་བཅོས་འབད་བའི་སྐབས་ཚབས་ཆེ་ཧིང་དང་འཁྲིལ་ཟད་འགྲོ་དངུལ་ཀྲམ་འབུམ་གཉིས་དང་དྲུག་གི་བར་ན་གནས་དོ་ཡོདཔ་ཨིན་མས། ཏེ་ད་རེས་པེསི་མེ་ཀར་གྱི་སྨན་བཅོས་འབྲུག་ལུ་འབད་ཚུགསཔ་ལས་ལྟེ་བ་འདི་གིས་དངུལ་ཀྲམ་ས་ཡ་དགུ་ལྷགཔ་ཅིག་བསག་ཚུགས་ནུག། ལྟེ་བ་འདི་གིས་པེསི་མེ་ཀར་སྨན་བཅོས་ཀྱིས་མ་དོ་བར་དོན་ཧིང་གི་ནད་གཞི་བརྟག་དཔྱད་འབད་ནི་དང་སྨན་བཅོས་ཀྱི་ཞབས་ཏོག་གཞན་ཨེན་ཇི་ཡོ་གར་ཕི་དང་ཨེན་ཇི་ཡོ་པ་ལཱསི་ཊི་ཟེར་མི་ཚུ་ཡང་བྱིན་དོ་ཡོདཔ་ཨིན་མས། ཏེ་ལྟེ་བ་འདི་ནང་ནདཔ་རེ་སྨན་བཅོས་འབདཝ་ད་གཞུང་ལུ་དངུལ་ཀྲམ་སྟོང་ཕྲག་30་ལྷགཔ་ཅིག་བསག་ཚུགས་དོ་ཡོདཔ་ད་ད་ལྟོ་ཚུན་ནདཔ་400་ལྷགཔ་ཅིག་ལུ་བརྟག་དཔྱད་དང་སྨན་བཅོས་ཀྱི་ཞབས་ཏོག་ཐོབ་ཡོདཔ་ཨིན་མས། དོན་ཧིང་གི་དྲུང་འཚོ་དང་འཁྲིལཝ་ད་ལྟེ་བ་འདི་གིས་དོན་ཧིང་དང་འབྲེལ་བའི་ནད་གཞི་ཚུ་དུས་ཚོད་ཁར་བརྟག་དཔྱད་འབད་དེ་སྨན་བཅོས་འབད་ཚུགསཔ་ལས་དོན་ཧིང་གི་ནདཔ་ཤི་རྐྱེན་འབྱུང་མི་ཡང་མར་ཕབ་འགྱོ་སྟེ་ཡོད་ཟེར་བཤད་ཅི། ཏེ་ད་རེས་འབྲུག་ལུ་བྱང་ཁོག་བཀག་སྟེ་དོན་ཧིང་གི་གཤག་བཅོས་འབད་ནི་གི་དོན་ལས་མཐུན་རྐྱེན་ཚུ་མེདཔ་ལས་དེ་གི་དོན་ལུ་ནདཔ་བདུན་ཕྱི་ཁར་སྨན་བཅོས་འབད་བར་བཏང་ཡོདཔ་ཨིན་མས། ཨིན་རུང་ལྟེ་བ་འདི་ནང་སྨན་བཅོས་འདི་གི་དོན་ལུ་མཁས་མཆོག་དང་མཐུན་རྐྱེན་ཚུ་ལཱ་འགོ་སྒྲིག་དོ་ཡོདཔ་ལས་ཤུལ་མའི་ལོ་གཉིས་ཀྱི་ནང་འཁོད་ར་སྨན་བཅོས་འདི་འགོ་བཙུགས་ཚུགས་པའི་འཆར་གཞི་འདུག། ཏེ་དོན་ཧིང་སྨན་བཅོས་ལྟེ་བ་འདི་ནང་དོན་ཧིང་གི་དྲུང་འཚོ་གཅིག་བརྩིས་ཏེ་གསོ་བའི་ལས་རོགསཔ་ཁལ་གཅིག་དེ་ཅིག་ཡོདཔ་ད་ད་ལྟོ་ཚུན་ཚོད་དོན་ཧིང་གི་སྨན་བཅོས་མང་ཤོས་ཅིག་ཕོ་སྐྱེས་ཚུ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། དུས་ཅི་གནམ་སྟོང་ནང་པ་ལེ་ནེཊ་ཟེར་སླབ་མི་རྒྱུ་སྐར་ཚུ་ཨ་རྟག་དང་མ་འདྲཝ་སྦེ་མཐོང་ཚུགསཔ་ལས་གནམ་སྟོང་བལྟ་ནི་གི་དང་འདོད་ཡོད་མི་ཚུ་ས་ལང་སྟེ་ཡོདཔ་ཨིན་མས། དེ་ཡང་རྒྱུ་སྐར་དྲུག་སྟབས་གཅིག་ལུ་མཐོང་ཚུགསཔ་ཨིན་མས། ཏེ་ཐིམ་ཕུག་དང་སྤ་རོ་ལུ་ན་གཞོན་འཕྲོད་བསྟེན་དང་བདེ་སྐྱིད་ལྡན་ཟེར་མི་ན་གཞོན་སྡེ་ཚན་ཅིག་གིས་རྒྱུ་སྐར་ཚུ་བལྟ་ནི་གི་ལས་རིམ་ཅིག་འགོ་འདྲེན་འཐབ་ནུག། སྟབས་གཅིག་ལུ་མཐོང་ཚུགས་ནི་ཨིན་མི་པ་ལེ་ནེཊ་ཟེར་མི་རྒྱུ་སྐར་དྲུག་དེ་ཡང་བི་ནཱས་དང་སེ་ཊཱན་དེ་ལས་ཇུ་པི་ཊར་དང་མཱརསི་དེ་བཟུམ་སྦེ་ཡུ་རེ་ནཱས་དང་ནེབ་ཊུན་ཟེར་མི་ཚུ་ཨིན་མས། རྒྱུ་སྐར་འདི་ཚུ་ཡང་ཤུལ་མའི་ཟླ་ཕྱེད་ཚུན་མཐོང་ཚུགས་ནི་ཨིན་མས། ནཱ་ས་ཟེར་སླབ་མི་གནམ་སྟོང་གི་ལས་སྡེ་ནང་ལོ་ཁལ་མ་ལངམ་ཅིག་ལཱ་འབད་དེ་ཡོད་མི་དངོས་ཁམས་རིག་པའི་སློབ་དཔོན་བགྲེསཔ་ཇོ་ཝའིསི་གིས་སླབ་མི་ནང་དེ་བཟུམ་མའི་གནས་སྟངས་འདི་བརྒྱ་ལམ་གཅིག་ལས་བརྒལ་ཐོན་ནི་མེད་ཟེར་ཨིན་མས། So this happens every 10 to 20 years. It's neat to see. དེ་བཟུམ་མའི་གནས་སྟངས་འདི་ལོ་10་དང་20་དེ་རེ་གི་བར་ན་ཚར་རེ་ལས་བརྒལ་མི་ཐོན། དེ་སྒང་རྒྱུ་སྐར་ཚུ་ནམ་མཁའ་སྟབས་གཅིག་ལུ་མཐོང་ཚུགས། ཨ་རྟག་འབད་བ་ཅིན་ཕྱི་རུ་ནམ་མཁའ་བལྟཝ་ད་རྒྱུ་སྐར་གཉིས་དང་གསུམ་དེ་རེ་མཐོང་སྲོལ་ཡོད་རུང་ད་རེས་བཟུམ་ཅིག་འབད་བ་ཅིན་རྒྱུ་སྐར་དྲུག་མཐོང་ཚུགསཔ་ཨིན། Maybe you'll just see two, three, one planet. འབྲུག་ལུ་ན་གཞོན་འཕྲོད་བསྟེན་དང་བདེ་སྐྱིད་ལྡན་ཟེར་མི་སྡེ་ཚན་གྱིས་མི་སྡེ་ཚན་ཅིག་བཟོ་ཞིནམ་ལས་རྒྱུ་སྐར་ཚུ་བལྟ་ནིའི་ལས་རིམ་ཅིག་འགོ་འདྲེན་འཐབ་ནུག། ད་ལྟོ་ནཱ་པྲོ་གརམ་འབད་མི་འདི་ཨེསི་ཊོ་ཀེམཔ་ཟེར་ཨིན། ཏེ་ད་ལྟོ་ཡར་ད་ནའིཊ་སི་ཀའི་ནང་ཐོན་མི་ཚུ་འདི་ད་ལྟོ་ཨ་ནི་ལུ་འདི་པི་ལེ་ནེ་ཊ་རི་པ་རེཌ་ཟེར་སླབ་འོང་པ་ལགས། So starting from west, ང་བཅས་སེ་ཊཱན་ཡོད་པ་ལགས། Saturn, Venus, Neptune, Jupiter and Uranus, and then the last night Mars ཡོད་པ་ལགས། ཏེ་ཨ་ནི་ལས་རིམ་འདི་སྤ་རོ་ལུ་འབད་ཉིནམ་གཉིས་ཀྱི་དོན་ལུ། ཏེ་ད་ད་རེས་ནཱ་ཐིམ་ཕུག་ལུ་འབད་དོ། ཀུན་གསལ་ཕོ་བྲང་ལུ་འབད་དོ། ཏེ་ཁང་ཁུ་སི་ཀུལ་ནང་འབད་མི་འདི་སྤ་རོ་ལུ་འབད་མི་འདི་གནམ་མེད་ས་མེད་ལེགས་ཤོམ་འགྱོ་ཡི། མི་འདི་ཚུ་གིས་དགའ་ཡི་ཟེར་སླབ་ཁུ་ལགས། ཨ་ནི་འབད་ནི་འདི་གིས་ད་རེས་ང་བཅས་ནཱ་ལུ་འབད། སྡེ་ཚན་འདི་གིས་རྒྱུ་སྐར་བལྟ་བར་འོང་མི་ཚུ་ལས་འཐུས་དངུལ་ཀྲམ་300་རེ་བསྡུ་དོ་ཡོདཔ་ད་ལས་རིམ་འདི་ལས་ཐོབ་མི་མ་དངུལ་ཆ་མཉམ་འབྲུག་ཁྱད་སྟོབས་གཞི་ཚོགས་ལུ་བཏངམ་ཨིན་མས། ཏེ་ལས་རིམ་ནང་གྲལ་ཁར་གཏོགས་མི་ཆ་མཉམ་གྱིས་རྒྱུ་སྐར་བལྟ་ནིའི་གོ་སྐབས་མ་ཐོབ་ལས་སྡེ་ཚན་འདི་གིས་ཤུལ་མའི་ཟླཝ་ནང་ཡང་ལས་རིམ་ཅིག་འགོ་འདྲེན་འཐབ་ནི་གི་ལཱ་འགོ་འདུག། ཇོ་ཝའིསི་གིས་འབྲུག་ལུ་ཊེ་ལི་སི་ཀོབ་འཕྲུལ་ཆས་ཚུ་བཙུགས་ནི་གི་ལས་འགུལ་ནང་ལཱ་འབད་ཡོདཔ་ད་ཁོ་གིས་སླབ་མི་ནང་འབྲུག་ལུ་ཕྱི་རུ་གནམ་ཁ་འདི་གནག་དུང་དུ་སྦེ་ཡོདཔ་ལས་རྒྱལ་ཁབ་འདི་གནམ་སྟོང་དང་འབྲེལ་བའི་ལྟ་བཤལ་གྱི་དོན་ལུ་ཡང་འོས་འབབ་འདུག་ཟེར་ཨིན་མས། ད་རེས་འབྲུག་ལུ་པེ་ནོབ་ཊིསི་ཟེར་མི་ཊེ་ལི་སི་ཀོབ་གསུམ་ཡོདཔ་ད་འདི་ཚུ་ཡང་སྤ་རོ་ལུ་གཉིས་དང་བསམ་རྩེ་ལུ་གཅིག་ཡོདཔ་ཨིན་མས། ཁོ་གིས་སླབ་མི་ནང་འབྲུག་ལུ་ལེ་ཤ་གི་ལྟ་བཤལ་ལས་རིམ་ཚུ་ཡོདཔ་ད་གནམ་སྟོང་དང་འབྲེལ་བའི་ལྟ་བཤལ་ཡང་གཅིག་ཁར་བཙུགས་པ་ཅིན་སྟབས་བདེ་ཏོག་ཏོ་འོང་ཟེར་ཨིན་མས། ཏེ་འབྲུག་ལུ་འཕྲུལ་ཆས་ཊེ་ལི་སི་ཀོབ་ཟེར་བཞག་སའི་ས་གོ་ཅིག་ལོགས་སུ་སྦེ་བཟོ་སྟེ་ཕྱི་རུ་གནམ་ཁར་བལྟ་ནིའི་ཞབས་ཏོག་འགོ་བཙུགས་ནིའི་འཆར་གཞི་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། སྐྱབས་རྗེ་རིན་པོ་ཆེ་གིས་ད་རེས་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་སྦེ་མི་མང་ལུ་ཚེ་དབང་གནང་ཡོདཔ་ད་ཚེ་དབང་ཞུ་བར་དད་ཅན་གྱི་མི་སྟོང་ཕྲག་ལས་བཅད་དེ་འཛོམས་ནུག། སྤྱི་ལོ་2025ལས་2027ཚུན་འབྲུག་གི་གོང་འཕེལ་གྱི་ལས་རིམ་ཚུ་གི་དོན་ལུ་ཡུ་རོབ་རྒྱལ་ཚོགས་ཀྱིས་གནང་སྦྱིན་མ་དངུལ་པའུནཌ་ས་ཡ་17བྱིན་ནི་གི་གན་རྒྱ་གུ་མཚན་རྟགས་བཀོད་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གིས་དོན་ཧིང་གི་སྨན་བཅོས་ལྟེ་བ་ནང་ལས་ཞབས་ཏོག་བྱིན་ནི་འགོ་བཙུགས་པའི་གི་ཤུལ་ལུ་ནདཔ་ཕྱི་ཁར་བཏང་མི་གི་གྱངས་ཁ་འདི་ལེ་ཤ་གིས་ར་མར་ཕབ་འབད་ཚུགས་ཏེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་འདུག་ཟེར་ཨིན་མས། དོ་རུང་ད་ལས་ཕར་ཉིནམ་གསུམ་གྱི་རིང་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ནངས་པ་རང་ཟླ་12པའི་ཚེས་1མངར་གསོལ་འབུལ་བ་ཕུལ་བའི་གི་ཉིནམ་དང་ཏེ་12པའི་གི་ལོ་གསར་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་གྱིས་གཙོས་པའི་འཛིན་སྐྱོང་པ་དང་ལས་བྱེདཔ་ག་ར་གི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་གེ་ལགས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་རང་སོའི་བཟའ་ཚང་དང་གཞན་དགོས་མཁོ་ཆེ་བའི་ཁ་གསལ་ཚུ་དུས་མཐུན་བཟོ་གནང་ཟེར་མས། དུས་མཐུན་བཟོ་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.nppf.org.bt ནང་ལུ་ཡོད་པའི་འབྲི་ཤོག་ནང་ལུ་རང་སོའི་སྔོན་འགྲོ་དང་ཨ་ལོ་གི་ཁ་གསལ་བསྐང་དགོ་ཟེར་མས། ཁ་གསལ་གྱི་དོན་ལུ་10:39དང་7719-0119གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨིན་ཊར་ནེ་ཤ་ནཱལ་གློ་རི་ཊེ་རེ་ཝཱལ་གྱིས་ལྷ་ས་དང་ནེ་པཱལ་ལུ་སྤྱི་ཟླ་4པའི་ནང་ལུ་གནས་སྐོར་འཁྱིད་ནི་དང་གནས་སྐོརཔ་ཚུ་ལུ་གནས་གཞི་ཚུ་ཡང་སྲོང་བཙན་སྒམ་པོའི་མ་ཎི་བཀའ་འབུམ་དང་ཨོ་རྒྱན་གུ་རུ་པདྨ་བཀའ་ཐང་དེ་ལས་མཁས་པ་ཚུལ་ལྡན་ཡིག་ཆ་ཚུ་ལུ་བརྟེན་ཞུ་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཐོ་བཀོད་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་77115128གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཇམ་པ་ནི་བདུད་འཇོམས་ཆོས་འཁོར་གླིང་ཆོས་སྡེ་གིས་གསལ་བསྒྲགས་འབད་མི་ནང་བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་ཇམ་པ་ནི་ཆོས་སྡེ་ནང་ལུ་གནང་བའི་སྒང་ཡོད་མི་ཁྲོས་མ་སྒྲུབ་ཆེན་ཐེངས་གཉིས་པ་དེ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་དངོས་གྲུབ་བླང་དབང་དང་སྦྱིན་སྲེག་གནང་སྟེ་གྲོལ་ནི་དང་སྤྱི་ཚེས་6ལས་རྒྱལ་མཚན་ཚེས་10ཉིནམ་གསུམ་གྱི་རིང་ལུ་པད་གླིང་འགྱིང་གསུམ་དང་བར་དོ་དམངས་འཆམ་གུ་རུ་མཚན་བརྒྱད་ཨ་ལྕེ་ལྷ་མོའི་གར་འཆམ་ཚུ་མི་མང་ལུ་མཇལ་ཁ་གནང་ནི་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་2པའི་སྤྱི་ཚེས་21ལས་ཉིན་གྲངས་16གི་རིང་བཟང་སྤྱོད་སྨོན་ལམ་དང་བསྟུན་བུདྡྷ་ག་ཡ་ལུ་གནས་སྐོར་འཁྱིད་ནི་དང་དུས་བཟུམ་སྦེ་སྤྱི་ཟླ་2པའི་སྤྱི་ཚེས་15ལས་ཉིན་གྲངས་11གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། མཇལ་འདོད་ཡོད་མི་འབྲུག་མི་ཚུ་གིས་མགྱོན་པོ་དང་གཅིག་ཁར་1763135དང་ཡང་ན་པདྨ་ཆོས་སྐྱིད་དང་གཅིག་ཁར་77298234དང་དེ་ལས་གློག་འཕྲིན་ཁ་བྱང་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་7གྱི་དྲོ་པ་ཆུ་ཚོད་10ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་གི་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་པའི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17697562དང་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱལ་རབས་དངུལ་ཡིན་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཐིམ་ཕུག་དང་ཕུན་ཚོགས་གླིང་ལུ་ས་ཆ་སྟོངམ་34ཡོད་མི་དེ་ལོ་ངོ་30གི་རིང་ལུ་གླ་ཁར་བཏང་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་2པའི་སྤྱི་ཚེས་14གི་ཉིན་མ་ཆུ་ཚོད་1གི་ནང་འཁོད་རིན་གོང་ཡིག་ཆ་ཚུ་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.gyayrap.bt ནང་ལུ་གཟིགས་གནང་ཟེར་མས། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ལུ་ས་སྟོང་15། པ་ཏྲའི་ནང་ས་སྟོང་13། ཚེམ་དྲུབ་ནང་ལུ་ས་སྟོང་10། འཐག་བཟོ་ནང་ལུ་ས་སྟོང་བདུན། དེ་ལས་ཚེམ་བཟོ་ནང་ལུ་ས་སྟོང་10 རྩིས་ཏེ་བསྡོམས་ཀྱིས་ས་སྟོང་55ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13ལས་20གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་2པའི་སྤྱི་ཚེས་14གི་དྲོ་པ་ཆུ་ཚོད་9ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokyidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་ཝང་བྱང་ས་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་དང་བུན་སེམ་ཊུར་སི་ཨེནཌ་ཊེ་རེ་ཝལ་དེ་ལས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་17463912ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཡརསི་དང་ཊིའུབ་སི་ཊེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་25དྲོ་པ་ཆུ་ཚོད་11གི་ནང་འཁོད་བཙུགས་གནང་ཟེར་ཨིནམ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434དང་ཐད་ཀར་ཨང་112་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཀུན་གསལ་ཕོ་བྲང་ལུ་ཧེ་མ་ལས་ཡོད་མི་གཞི་རྟེན་མཐུན་རྐྱེན་ཚུ་ཉམས་བཅོས་འབད་ནི་དང་མཐུན་རྐྱེན་གསརཔ་གཞི་བཙུགས་ཀྱི་དོན་ལུ་རྒྱལ་རབས་གནས་ཡུན་ཚད་འཛིན་གྱིས་སྤྱི་ཟླ་2པའི་སྤྱི་ཚེས་7ལས་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་སྐུ་མདུན་ལུ་བྱོན་མི་རྒྱལ་སྤྱི་དང་ལུང་ཕྱོགས་ཀྱི་ལྟ་བཤལཔ་ཚུ་ལས་འཛུལ་འཐུས་དུམ་གྲ་རེ་བསྡུ་ལེན་འབད་ནི་ཟེར་ཨིན་མས། དེ་འབདཝ་ལས་ལྟ་བཤལ་ལས་སྡེ་དང་འབྲེལ་ཡོད་ཡོངས་ཀྱིས་མཉམ་འབྲེལ་གྱི་ཐོག་ལས་ངོས་ལེན་དང་རྒྱབ་སྐྱོར་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཀུན་གསལ་ཕོ་བྲང་གི་རྒྱུ་གཉེར་འཛིན་སྐྱོང་འགོ་དཔོན་དང་གཅིག་ཁར་77464549ནང་ལུ་འབྲེལ་བ་མཛད་ནི་དང་ཡང་ན་གཟའ་མིག་དམར་ལས་སྤེནམ་ཚུན་ཡིག་ཚང་གི་དུས་ཚོད་ཁར་ལུ་ཀུན་གསལ་ཕོ་བྲང་དང་རྒྱལ་རབས་གནས་ཡུན་གྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། ཕོ་ཆུ་རྨ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་2པའི་སྤྱི་ཚེས་3ལས་རྡོ་རྗེ་གདན་དང་མཚོ་པདྨ་ཝཱ་ར་ཎ་སི་བསམ་མཆོག་གྲོང་དེ་ལས་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་གཞན་ཉེ་འདབས་ཀྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་བཅད་ཉུང་ཤོས་འདི་བཅད་60ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིམ་ལུགས་འདི་ཡང་ རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམས་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམས་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་དེ་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་བརྒྱུད་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་དེ་གནམ་མེད་ས་མེད་ལེགས་ཤོམ་ཡོད་པས། ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་པས། ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་ཀྱི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་ཁྲིད་དེ་བརྩམས་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60འདི་ཏེ་ནགས་ཚལ་གྱིས་སྤུབས་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་ད་ནང་ན་ལས་ང་བཅས་ར་གིས་བལྟ་རུང་ད་ཏེ་ང་བཅས་ར་ནང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་རུང་ཏེ་ཨིན་པས་ཨིན་ཟེར་ནི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་ ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱི་ཏེ་ཉམས་པའི་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུ་སྟེ་ཤིང་ཡང་གནམ་མེད་ས་མེད་འབོལ་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་ཅ་རྣམས་འདི་ཕྱིར་ཚོང་རྐྱབ་ནི་མེད་པས། ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པས་ཟེར། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན། འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་དེ་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་སྤྱི་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60དེ་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་འདི་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གུ་ལུ་ཏེ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་མས། དགུང་ལོ་ཆུང་ཀུ་ཨིན་པས། ཨིན་དེ་སྦེ་ཏེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན། ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན། ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ར་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་འདུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་མས། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་མས། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར་གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་འདི་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་བཏང་པས་ཞུ་ནི་མས། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་གྱི་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཟེར་ཞུ་ནི་ཨིན། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གིས་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་དེ་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བར་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ། ད་འདི་འབདཝ་ད་ལུ་ ཏེ་ད་ཉོབ་མི་ཁེ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་ཚེ་གི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ་སྤུ་ན་རྫོང་ཆུ་ཝན་ལོ་སྤུ་ན་རྫོང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་ཉན་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་ཡོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱོན་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་མི་འདི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་ད་ལྟོ་ཆ་འཇོག་འདི་ལོགཔ་མས་ཟེར་ཞུ་ནི་སྦེ། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་རིང་གནམ་འདི་ད་ཁོང་ག་ཡང་པ་གི་ལམ་དགོ་སོང་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགསི་ཀེ་བེ་ཊར་ཡུཛ་འབད་དགོ་པས། ཤིང་ཡུན་བརྡབ་དགོ། བྱག་ཡུན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱོན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཟེར་ཞུ་ནི་སྦེ། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རེས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་པས། བེ་ལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་མས། ཏེ་མར་མར་རྡོ་རྗེ་སྐྱེས་པོ་ལས་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱོན་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་རུང་མི་ཚུགས་པས་ཟེར་ཞུ་ནི་སྦེ། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་ཚེ་གི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། རི་ཡོ་གི་ཀོན་བེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གི་གྲས་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲས་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་སེང་གེ་དབང་ཕྱུག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་འབདཝ་ལུ་རྒྱལ་ཁབ་ཀྱི་དོན་དག་ལས་མི་ཚེ་གི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། སི་ཕོར་སི་ཌི་པ་ལཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་དེ་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ་ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱིས་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་རེ་ཅིག་སྐབས་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་སྐབས་ཕེ་མི་ལི་མེན་པར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ལུ་ཅིག་ཡར་རྒྱས་ཡར་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་དོ་ནང་ཟེར་ཡར་རྒྱས་ཡར་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་དགོ་འདོད་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་དེ་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ཡང་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙ་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རེ་སྐབས་ནཱ་ཁབ་རྐྱབ་པར་འོང་། རེ་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གིས་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རིན་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རིན་འབད་ནི་གི་ཨ་ནི་ཅིག་བཟོ་བ་ཞིནམ་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱིས་འབདཝ་ད་ཨ་ནི་ག་ར་དག་སོང་མས་ཟེར་ཞུ་དོ་ལགས། ཨེཆ་སི་ཌི་ཇི་སྦེ་མགུ་ཏོ་ཨ་ཙི་ཐུག་སོང་པས་ལགས་ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སྦེ་རྡོ་སི་དུང་སྐྱེས་སོ་ཟེར་སྡོད་པས་ལགས། अरूको लागि उनीहरूको अनुसारमा राम्रो जाँदैछ, ल। अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། རྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོརཌ་ཀྱིས་བཟོ་ཚུགས། བྷུ་ཊཱན་བོརཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གིས་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. His Holiness the Je Khenpo administers Tshewang at Thubten Choekhor Thang in Gelephu. Bhutan and European Union reaffirm strong partnership by signing 17 million pound sterling grant agreement for 2025-2027. And Heart Center at National Referral Hospital saves millions of ngultrum by significantly reducing referral cases. And now the details. His Holiness the Je Khenpo administered Tshewang or longevity blessings to the public in Gelephu today. Thousands of people gathered at the Thubten Choekhor Thang arena to receive the blessing. Ceremony began at around 9 in the morning. The ground gradually filled with devotees eager to receive the blessing. During winter, Gelephu typically sees an influx of people, mainly seeking to escape the colder weather in the northern parts of the country or to visit the hot springs. However, the size of the crowd today took local residents by surprise. ལས་རིམ་ཨ་ནི་བཟུམ་འདྲཝ་མ་འདྲཝ་ལེ་ཤ་ཅིག་ཚོགས་ཡི་ལགས། དེ་འབདཝ་ད་མི་སེར་ཨ་ནེམ་ཅིག We usually organize gatherings like this, but I have never seen a crowd as large as today's. I think it's mainly due to people's deep faith in His Holiness the Je Khenpo and the fact that many haven't had the opportunity to receive his blessings since the COVID-19 pandemic. སྐྱབས་རྗེ་རིན་པོ་ཆེ་ནཱ་ལས་ད་ཨ་ནི་བཟུམ་ཅིག་གོ་སྐབས་ནམ་ཡང་མ་མཇལ་བར། I have never seen such a large crowd. This is the biggest gathering I have witnessed here in Gelephu. First time ང་གིས་ཨ་ནི་སྦེ་མཐོང་ཡི་ལགས། ད་མི་འདི་ལེ་ཤ་ར་བྱོན་ས་མཐོང་ཡི་ལགས་དབང་འདུས་ནང་། དེ་འབདཝ་ད་I have seen gatherings at such events before, but I have never seen the ground so packed. This must be Bhutanese who are deeply religious, and the timing during the winter season also plays a part. When it comes to His Holiness the Je Khenpo, people come seeking his blessing. ནཱ་འབདཝ་ད་འདི་རྗེ་མཁན་པོ་འབདཝ་ད་འདི་ག་ར་བྱོན་མི་མས་ལགས། མངམ་གིས་ར་བྱོན་མས་ལགས། After receiving the blessing, the devotees returned home content and prayed for future opportunities to receive blessings from His Holiness the Je Khenpo. For Karma Wangdi in Gelephu, Sonam Yuden for BBS News. The Bhutan Power Corporation's independent investigation of the Damchu forest fire has found no evidence linking the fire to electrical malfunctions. The investigation confirmed that the fire was not caused by a transformer short circuit. According to the investigation, the power line tripping was due to the fire's proximity and not the cause of the blaze. According to BPC's findings, the fire had already started and was spreading in the area before the power lines tripped. The finding further states that the fire was first spotted at 1:17 PM by a local resident, well before the 33 kilovolt Damchu feeder tripped or went out at 1:31 PM, when strong winds brought down trees that short-circuited the feeder line. The BPC clarified that the tripping was a direct result of this and not from any electrical fault within the transformer. According to the investigation, the fire had spread through the region, which led to temporary disruptions in the electrical supply to areas like Haa and Paro. The investigation further states that despite initial delays in restoring power, BPC re-established the transmission network within hours, using alternate lines to maintain the power supply. The investigation found no faults in the transformers, which were inspected immediately after the incident. The report confirmed that the transformers were operational and in good condition. They said that had the fire been caused by a short circuit in the transformer, significant damage would have been observed, but the equipment was fully functional once the power was restored. BPC's investigation concluded that the power line tripping was a precautionary measure to ensure safety during the fire's spread. Meanwhile, the Department of Forests and Park Services is also carrying out a separate investigation of its own. The blaze, which started last Thursday and was contained by Sunday, destroyed eight houses and destroyed hundreds of acres of forest land. For Jamyang Lodey, Namgay Dem, BBS News. Bhutan and the European Union reaffirmed a strong partnership as the Prime Minister met top EU leaders in Brussels yesterday. A 17 million pound sterling grant agreement for 2025-2027 was signed, reinforcing EU support for Bhutan's development. The leaders also announced a Bhutan-EU investor conference to be held to attract investment into Gelephu Mindfulness City and key sectors. Yesterday, the Prime Minister met Jozef Sikela, EU Commissioner for the Directorate General of International Partnerships, and thanked the European Union for its continued support. Commissioner Sikela reaffirmed Bhutan as a valued partner and assured the EU's commitment to further cooperation. During the meeting, they signed an agreement for a 17 million pound sterling grant for Bhutan for 2025-2027, reinforcing the EU's partnership in Bhutan's development journey. The two leaders also agreed to organize a Bhutan-EU investor conference in Brussels and two other EU cities under the EU Global Gateway program. This initiative aims to attract investments from EU member states into the Gelephu Mindfulness City and other key sectors across Bhutan, boosting economic opportunities and sustainable growth. Likewise, the Prime Minister also met Kaja Kallas, High Representative for Foreign Affairs and Security Policy and Executive Vice President of the European Commission, Christel, Vice President of the European Parliament, and Antonio Costa, President of the European Council. As Bhutan and the EU mark 40 years of diplomatic ties, the discussions focused on expanding cooperation and strengthening partnership. The Prime Minister shared Bhutan's socio-economic vision and sought continued EU support. The EU leaders reaffirmed Bhutan as a trusted partner and assured support in its journey towards a high-income economy. Deki Lhazom for BBS News. A video of a Bhutanese man being assaulted by local people and police in the neighboring Indian town of Jaigaon has gone viral, sparking intense debate. People are raising concerns and questioning safety while traveling in India. The incident reportedly took place on Sunday. Meanwhile, the man says he has been left emotionally disturbed following the incident. A 25-year-old man from Trashigang was returning from Sikkim in his brother's vehicle. When they reached the Tulsa junction, which is about 4 kilometers from Jaigaon, he says a motorbike collided with their car. He claims the two parties were negotiating when a group of locals intervened and escalated the situation. Amidst the chaos, he says the biker attempted to flee and the man managed to grab hold of the passenger. He alleges the situation worsened when a person claiming to be a journalist allegedly exaggerated the issue. He claims a police official also arrived shortly, but instead of addressing the matter, the man started assaulting him. Video footage of the incident shows the man being beaten by both the locals and the police. Local media reported that the biker sustained serious injuries and that some of the Bhutanese men also attacked the police. The man denies this, stating that no one would dare to attack officials in a foreign country. He added that he did try to escape, fearing for his life, as he sustained injuries to his back and head. He was later taken to the Jaigaon police station, where the case was reportedly settled with a compensation of 2,000 ngultrum. The man says he met with the Indian police along with his family and the Bhutanese police on Tuesday and says they apologized to him. Meanwhile, Bhutanese have been voicing their concerns about safety while traveling in India. On this, Jaigaon police said Bhutanese should not worry, assuring full protection and support. Authorities in Phuentsholing have also confirmed that they are closely working with their counterparts in Jaigaon. For Kelederm in Phuentsholing, this is Kinzang Lhaden, BBS News. Orange growers and traders in Samdrup Jongkhar are experiencing a successful season, with prices reaching a record high of 2,000 ngultrum per crate. This price increase is the highest recorded to date, bringing hope and optimism to the local community and boosting livelihoods in the region. The orange depots at Samdrup Jongkhar are busy these days, with workers packing the fruit for export as part of the ongoing harvest season. Orange exporters say due to the good quality of oranges, the demand for Bhutanese oranges is high in Bangladesh. Till now, the highest price recorded was at 1,800 ngultrum per crate. The five orange depots in the district have already exported more than 200 truckloads of oranges to Bangladesh this season. With the orange season expected to last until mid-February, it is shaping up to be a rewarding season for both the farmers and traders. For Gomdar, Wangphu and Marsala Gewogs, oranges are the main source of income. Potatoes don't grow well here, and if we do business by setting up shops, that too don't go well. So oranges are the only source of income. This year, the rate is better and demand is also high as we have good quality oranges. Last year, I exported 57 truckloads of oranges. We still have 1 week left to export, and so far, I have already exported about 66 truckloads. This time, villagers fetched high prices as oranges from India are not being taken to Bangladesh this time. We don't know for sure, but maybe that's the reason for the high price. In Bangladesh, one crate of Bhutanese oranges costs about US dollars 27 to 30, according to exporters. Oranges are one of the main sources of income for many farmers in Samdrup Jongkhar. The district has more than 200,000 orange trees, which produce about 260 truckloads of oranges annually. For Kinley Wangchuk in Samdrup Jongkhar, this is Samten Dolkar, BBS News. The Heart Centre at the National Referral Hospital in Thimphu has significantly reduced the number of referrals abroad, saving millions of ngultrum for the government. Since its opening in September 2023, only seven heart patients have been referred overseas compared to over 100 annually in the past. According to the hospital management, this reduction in referrals has saved the government approximately 50 million ngultrum. In its first year, the center has treated more than 500 cases, with over 100 patients receiving pacemaker treatments. Pacemaker treatment involves placing a small device in the chest to control the heart's electrical activity. The device sends pulses to help the heart beat at a regular rate and rhythm. In Bhutan, a single chamber pacemaker treatment at the center costs around 80,000 ngultrum compared to over 200,000 ngultrum if performed abroad. Depending on the severity, referral costs for heart treatments range from 200,000 to 600,000 ngultrum per case. By offering pacemaker treatment within the country, the center has saved more than 9 million ngultrum. In addition to pacemaker treatments, the Heart Center also provides services such as angiography and angioplasty procedures used to diagnose and treat heart-related diseases. Treating these conditions at the National Referral Hospital saves the government more than 30,000 ngultrum per case, with over 400 patients benefiting from these services to date. The cardiologist also noted a reduction in heart-related deaths due to timely interventions and quick services at the center, with many urgent cases receiving life-saving treatment. Many patients that are being referred have to go out to India, have to go through a lot of emotional stress, especially people coming from villages. So having started the service here has benefited those patients a lot in our country. The seven cases referred abroad after the establishment of the center were those who required open heart surgery, which is not yet available within the country. However, the center plans to introduce this service within the next 2 years as the necessary equipment and staff are being prepared. The center's pacemaker clinic ensures that the 180 pacemaker patients in Bhutan are regularly monitored with monthly checkups. The Heart Center currently operates with around 20 health workers, including one interventional cardiologist, and has treated a higher number of male patients. Namgay Dem, BBS News. Our skies are putting up quite a show. A rare planetary alignment is happening this year, capturing the attention of astronomers and stargazers. So if you are a planet enthusiast passionate about the mysteries of the universe, this is your chance to catch a rare view of all six planets appearing together. Some are also calling this rare cosmic event a planetary parade. In the capital and Paro, a youth group, Youth for Health and Happiness, also hosted an event to take part in this rare astronomical show. The year 2025 opened its astronomical calendar with a spectacular cosmic theater. What makes this event particularly accessible is the planet's visibility even through the veil of urban light pollution. In the northwest, what appears like a bright star is Venus, and not too far from it, a bit dimmer, is Saturn. As we move across the sky, looking straight up, a bright planet will be visible, and that is Jupiter. Continuing in a straight line towards the west is a red planet, Mars. In between Saturn and Jupiter sits two planets which are not visible to the naked eye. With binoculars or a telescope, Uranus and Neptune can be seen. These planets will appear until the mid of next month. Joe Weiss, a retired physics teacher who also worked with the National Aeronautics and Space Administration, NASA, for almost two decades, shed light on this rare phenomena. This happens every 10 to 20 years. It's neat to see. It's not particularly unusual, but this is called a parade of planets when there are a number of planets in the same region of the sky. So normally when you look up at a night sky, you may be able to see two, three, one planet in the night sky. This particular time of the year, at this particular orientation of the planets in the solar system, we're able to see these six. Meanwhile, in Bhutan, the Youth for Health and Happiness group gathered over 100 people for a unique planetary viewing experience. Right now we are holding a Astro Camp at Queens of Phodang, and the event we are going to be looking at, the celestial event we are going to be looking at is the planetary parade. We are starting from west, we have Saturn, Venus, Neptune, Jupiter, Uranus and Mars. So all of them are going to be in an arc. January 21st till 22nd, we showed in Paro Khamku School, and then it went very well. It was well. People, participants came and said, "Oh, the youths are doing very well. It's related to charity work." And then it happened for 2 days in Paro. The group charges a nominal fee of up to 300 ngultrum. All proceeds from the event will benefit the Bhutan Kidney Foundation. Since not all participants were able to view the planets, the group plans to reschedule another event next month. Having worked in Bhutan for a project to install telescopes in the country, Joe highlighted the country's potential for astrotourism given the gifted dark night skies. Currently, there are three Panoptes telescopes in Bhutan, two in Paro and one in Samtse. There are some really exciting long-term scientific and cultural benefits in Bhutan starting to look more and more to the sky. There's astrotourism, which feeds very well into the trekking and hiking that happens in your country. So that you can take telescopes. The skies are quite dark. It's quite easy to get phenomenal images with the telescopes. There's a great future in looking to the sky. Furthermore, there are plans underway to establish Bhutan's first observatory, a dedicated space for housing telescopes and offering a closer look at the night sky. These ongoing initiatives highlight Bhutan's emerging role in global astronomy, inspiring both locals and visitors to look up and explore the wonders above. Devika Pradhan for BBS News. A reminder of the headlines. His Holiness the Je Khenpo administers Tshewang at Thubten Choekhorthang in Gelephu. Bhutan and European Union reaffirm strong partnership by signing 17 million pound sterling grant agreement for 2025-2027. And Heart Center at National Referral Hospital saves millions of ngultrum by significantly reducing referral cases. In the weather forecast from the NCHM, Thursday and Friday will be mostly cloudy with light rain and snowfall over high altitude areas and passes. The weather on Saturday is expected to be partly to mostly cloudy across the country. Gusty winds are likely over a few places in the north and west during the three days. And that's all from the newsroom. For news and updates, visit bbs.bt or follow us on social media. Thank you for joining us. And from all of us at BBS here, we wish you a joyful Chunipa Losar. The National Pension and Provident Fund requires all members to update your immediate family details, nomination for the PF benefit, and other personal information. To update, please fill in the spouse, children, and nomination updation form available on the website www.nppf.org.bt or call 1039 or 77190119. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time, and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Chokyi Traditional Arts School, located in Kabesa, Thimphu, announces availability of vacant slots for 28 boys and 27 girls in the traditional arts and crafts skills training. 15 slots in painting, 13 in wood carving, 10 in embroidery and seven in weaving and 10 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institute of Sorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in the website www.chokischool.org or from Chokhi Handicrafts and Bumsam Tours and Travels located in Chokhi Kangzang, Kawa Jangsa, and from the school. The selection interview will be held on 14th of February 2025 at 9 a.m. in the school compound. For more information, please call 17649144 or 77332139 or 17463912. The Bhutan Telecom Limited invites e-tender from eligible firms for the supply of tyres and tubes. E-tender must be submitted online on February 25, 2025, before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. In order to generate fund for maintaining the existing infrastructure and also to enhance additional facilities at Kuensel Phodrang, the Gerab Nyen Limited will be introducing a minimal entry fee with effect from 7th February 2025 for all international and regional tourists visiting the Buddha Dordenma statue. All tour operators and concerned agencies are requested to extend full cooperation for a good cause. For further details, please contact Estate Manager at 77464549 or visit Kuensel Phodrang office or GNY corporate office during the office hours from Monday to Friday. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅའ་ཉུང་ཤོས་དེ་བཅའ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་དེ་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་དེ་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་སྟངས་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises. With due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built, how much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoilt natural environment, Bhutan is named as the last biodiversity hotspots in the world. Now, every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So, given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. The National Pension and Provident Fund requires all members to update your immediate family details, nomination for the PF benefit, and other personal information. To update, please fill in the spouse, children, and nomination updation form available on the website www.nppf.org.bt or call 1039 or 77190119. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time, and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Chokyi Traditional Arts School located in Kabesa, Thimphu announces availability of vacant slots for 28 boys and 27 girls in the traditional arts and crafts skills training, 15 slots in painting, 13 in wood carving, 10 in embroidery and seven in weaving and 10 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institute of Sorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in the website www.chokyischool.org or from Chokyi Handicrafts and Bumsam Tours and Travels located in Chokyi Kangzang, Kawa Jangsa and from the school. The selection interview will be held on 14th of February 2025 at 9 a.m. in the school compound. For more information, please call 17649144 or 77332139 or 17463912. The Bhutan Telecom Limited invites e-tender from eligible firms for the supply of tyres and tubes. E-tender must be submitted online on February 25, 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. In order to generate fund for maintaining the existing infrastructure and also to enhance additional facilities at Kuensel Phodrang, the Gyalrap Nyein Limited will be introducing a minimal entry fee with effect from 7th February 2025 for all international and regional tourists visiting the Buddha Dordenma statue. All tour operators and concerned agencies are requested to extend full cooperation for a good cause. For further details, please contact Estate Manager at 77464549 or visit Kuensel Phodrang office or GNY corporate office during the office hours from Monday to Friday. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The National Pension and Provident Fund requests all members to update your immediate family details, nomination for the PF benefit, and other personal information. To update, please fill in the spouse, children, and nomination updation form available on the website www.nppf.org.bt or call 1039 or 77190119. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Chokyi Traditional Arts School, located in Kabesa, Thimphu, announces availability of vacant slots for 28 boys and 27 girls in the traditional arts and crafts skills training, 15 slots in painting, 13 in wood carving, 10 in embroidery, and seven in weaving, and 10 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institute of Sorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in the website www.chokyischool.org or from Chokyi Handicrafts and Bumsam Tours and Travels located in Chokyi Kangzang, Kawajangsa, and from the school. The selection interview will be held on 14th of February 2025 at 9 a.m. in the school compound. For more information, please call 17649144 or 77332139 or 17463912. The Bhutan Telecom Limited invites e-tender from eligible firms for the supply of tyres and tubes. E-tender must be submitted online on February 25, 2025, before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. In order to generate fund for maintaining the existing infrastructure and also to enhance additional facilities at Kuensel Phodrang, the Gerab Nyen Limited will be introducing a minimal entry fee with effect from 7th February 2025 for all international and regional tourists visiting the Buddha Dordenma statue. All tour operators and concerned agencies are requested to extend full cooperation for a good cause. For further details, please contact Estate Manager at 77464549 or visit Kuensel Phodrang office or GNY corporate office during the office hours from Monday to Friday. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Khangsang Building, 4th floor in Thimphu. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. His Holiness the Je Khenpo administers Tshewang at Thubten Choekhor Thang in Gelephu. Bhutan and European Union reaffirm strong partnership by signing 17 million pound sterling grant agreement for 2025-2027. And Heart Center at National Referral Hospital saves millions of ngultrum by significantly reducing referral cases. And now the details. His Holiness the Je Khenpo administered Tshewang or longevity blessings to the public in Gelephu today. Thousands of people gathered at the Thubten Choekhor Thang arena to receive the blessing. Ceremony began at around 9 in the morning. The ground gradually filled with devotees eager to receive the blessing. During winter, Gelephu typically sees an influx of people, mainly seeking to escape the colder weather in the northern parts of the country or to visit the hot springs. However, the size of the crowd today took local residents by surprise. ལས་རིམ་ཨ་ནི་བཟུམ་འདྲཝ་མ་འདྲཝ་ལེ་ཤ་ཅིག་ཚོགས་ཡི་ལགས། དེ་འབདཝ་ད་མི་སེར་ཨ་ནེམ་ཅིག། We usually organize gatherings like this, but I have never seen a crowd as large as today's. I think it's mainly due to people's deep faith in His Holiness the Je Khenpo and the fact that many haven't had the opportunity to receive his blessings since the COVID-19 pandemic. སྐྱབས་རྗེ་རིན་པོ་ཆེ་ནཱ་ལས་ད་ཨ་ནི་བཟུམ་ཅིག་གོ་སྐབས་ནམ་ཡང་མ་མཇལ་བར་ I have never seen such a large crowd. This is the biggest gathering I have witnessed here in Gelephu. ཕཱསཊ་ཊའིམ་ང་གིས་ཨ་ནི་སྦེ་མཐོང་ཡི་ལགས། ད་མི་འདི་ལེ་ཤ་ར་བྱོན་ས་མཐོང་ཡི་ལགས་དབང་གིས་ན། དེ་འབདཝ་ད་I have seen gatherings at such events before, but I have never seen the ground so packed. This must be Bhutanese who are deeply religious, and the timing during the winter season also plays a part. When it comes to His Holiness the Je Khenpo, people come seeking his blessing. ནཱ་འབདཝ་ད་འདི་ད་རྗེ་མཁན་འབདཝ་ད་འདི་ག་ར་བྱོན་མི་མས་ལགས། མངམ་གིས་ར་བྱོན་མི་ལགས། After receiving the blessing, the devotees returned home content and prayed for future opportunities to receive blessings from His Holiness the Je Khenpo. For Karma Wangdi in Gelephu, Sonam Yuden for BBS News. The Bhutan Power Corporation's independent investigation of the Damchu forest fire has found no evidence linking the fire to electrical malfunctions. The investigation confirmed that the fire was not caused by a transformer short circuit. According to the investigation, the power line tripping was due to the fire's proximity and not the cause of the blaze. According to BPC's findings, the fire had already started and was spreading in the area before the power lines tripped. The finding further states that the fire was first spotted at 1:17 PM by a local resident, well before the 33 kilovolt Damchu feeder tripped or went out at 1:31 PM, when strong winds brought down trees that short-circuited the feeder line. The BPC clarified that the tripping was a direct result of this and not from any electrical fault within the transformer. According to the investigation, the fire had spread through the region, which led to temporary disruptions in the electrical supply to areas like Haa and Paro. The investigation further states that despite initial delays in restoring power, BPC re-established the transmission network within hours, using alternate lines to maintain the power supply. The investigation found no faults in the transformers, which were inspected immediately after the incident. The report confirmed that the transformers were operational and in good condition. They said that had the fire been caused by a short circuit in the transformer, significant damage would have been observed, but the equipment was fully functional once the power was restored. BPC's investigation concluded that the power line tripping was a precautionary measure to ensure safety during the fire's spread. Meanwhile, the Department of Forests and Park Services is also carrying out a separate investigation of its own. The blaze, which started last Thursday and was contained by Sunday, destroyed eight houses and destroyed hundreds of acres of forest land. For Jamyang Lodey, Namgay Dem, BBS News. Bhutan and the European Union reaffirmed a strong partnership as the Prime Minister met top EU leaders in Brussels yesterday. A 17 million pound sterling grant agreement for 2025-2027 was signed, reinforcing EU support for Bhutan's development. The leaders also announced a Bhutan-EU investor conference to be held to attract investment into Gelephu Mindfulness City and key sectors. Yesterday, the Prime Minister met Jozef Sikela, EU Commissioner for the Directorate General of International Partnerships, and thanked the European Union for its continued support. Commissioner Sikela reaffirmed Bhutan as a valued partner and assured the EU's commitment to further cooperation. During the meeting, they signed an agreement for a 17 million pound sterling grant for Bhutan for 2025-2027, reinforcing the EU's partnership in Bhutan's development journey. The two leaders also agreed to organize a Bhutan-EU investor conference in Brussels and two other EU cities under the EU Global Gateway program. This initiative aims to attract investments from EU member states into the Gelephu Mindfulness City and other key sectors across Bhutan, boosting economic opportunities and sustainable growth. Likewise, the Prime Minister also met Kaja Kallas, High Representative for Foreign Affairs and Security Policy and Executive Vice President of the European Commission, Christel, Vice President of the European Parliament, and Antonio Costa, President of the European Council. As Bhutan and the EU mark 40 years of diplomatic ties, the discussions focused on expanding cooperation and strengthening partnership. The Prime Minister shared Bhutan's socio-economic vision and sought continued EU support. The EU leaders reaffirmed Bhutan as a trusted partner and assured support in its journey towards a high-income economy. Deki Lhazom for BBS News. A video of a Bhutanese man being assaulted by local people and police in the neighboring Indian town of Jaigaon has gone viral, sparking intense debate. People are raising concerns and questioning safety while traveling in India. The incident reportedly took place on Sunday. Meanwhile, the man says he has been left emotionally disturbed following the incident. A 25-year-old man from Trashigang was returning from Sikkim in his brother's vehicle. When they reached the Tulsa Junction, which is about 4 kilometers from Jaigaon, he says a motorbike collided with their car. He claims the two parties were negotiating when a group of locals intervened and escalated the situation. Amidst the chaos, he says the biker attempted to flee and the man managed to grab hold of the passenger. He alleges the situation worsened when a person claiming to be a journalist allegedly exaggerated the issue. He claims a police official also arrived shortly, but instead of addressing the matter, the man started assaulting him. Video footage of the incident shows the man being beaten by both the locals and the police. Local media reported that the biker sustained serious injuries and that some of the Bhutanese men also attacked the police. The man denies this, stating that no one would dare to attack officials in a foreign country. He added that he did try to escape, fearing for his life, as he sustained injuries to his back and head. He was later taken to the Jaigaon police station, where the case was reportedly settled with a compensation of 2,000 ngultrum. The man says he met with the Indian police along with his family and the Bhutanese police on Tuesday and says they apologized to him. Meanwhile, Bhutanese have been voicing their concerns about safety while traveling in India. On this, Jaigaon police said Bhutanese should not worry, assuring full protection and support. Authorities in Phuentsholing have also confirmed that they are closely working with their counterparts in Jaigaon. For Kelederm in Phuentsholing, this is Kinzang Lhaden, BBS News. Orange growers and traders in Samdrup Jongkhar are experiencing a successful season, with prices reaching a record high of 2,000 ngultrum per crate. This price increase is the highest recorded to date, bringing hope and optimism to the local community and boosting livelihoods in the region. The orange depots at Samdrup Jongkhar are busy these days, with workers packing the fruit for export as part of the ongoing harvest season. Orange exporters say due to the good quality of oranges, the demand for Bhutanese oranges is high in Bangladesh. Till now, the highest price recorded was at 1,800 ngultrum per crate. The five orange depots in the district have already exported more than 200 truckloads of oranges to Bangladesh this season. With the orange season expected to last until mid-February, it is shaping up to be a rewarding season for both the farmers and traders. For Gomdar, Wangphu and Marsala Gewogs, oranges are the main source of income. Potatoes don't grow well here, and if we do business by setting up shops, that too don't go well. So oranges are the only source of income. This year, the rate is better and demand is also high as we have good quality oranges. Last year, I exported 57 truckloads of oranges. We still have 1 week left to export, and so far, I have already exported about 66 truckloads. This time, villagers fetched high prices as oranges from India are not being taken to Bangladesh this time. We don't know for sure, but maybe that's the reason for the high price. In Bangladesh, one crate of Bhutanese oranges costs about US dollars 27 to 30, according to exporters. Oranges are one of the main sources of income for many farmers in Samdrup Jongkhar. The district has more than 200,000 orange trees, which produce about 260 truckloads of oranges annually. For Kinley Wangchuk in Samdrup Jongkhar, this is Samten Dolkar, BBS News. The Heart Center at the National Referral Hospital in Thimphu has significantly reduced the number of referrals abroad, saving millions of ngultrum for the government. Since its opening in September 2023, only seven heart patients have been referred overseas compared to over 100 annually in the past. According to the hospital management, this reduction in referrals has saved the government approximately 50 million ngultrum. In its first year, the center has treated more than 500 cases, with over 100 patients receiving pacemaker treatments. Pacemaker treatment involves placing a small device in the chest to control the heart's electrical activity. The device sends pulses to help the heart beat at a regular rate and rhythm. In Bhutan, a single chamber pacemaker treatment at the center costs around 80,000 ngultrum compared to over 200,000 ngultrum if performed abroad. Depending on the severity, referral costs for heart treatments range from 200,000 to 600,000 ngultrum per case. By offering pacemaker treatment within the country, the center has saved more than 9 million ngultrum. In addition to pacemaker treatments, the Heart Center also provides services such as angiography and angioplasty procedures used to diagnose and treat heart-related diseases. Treating these conditions at the National Referral Hospital saves the government more than 30,000 ngultrum per case, with over 400 patients benefiting from these services to date. The cardiologist also noted a reduction in heart-related deaths due to timely interventions and quick services at the center, with many urgent cases receiving life-saving treatment. Many patients that are being referred have to go out to India, have to go through a lot of emotional stress, especially people coming from villages. So having started the service here has benefited those patients a lot in our country. The seven cases referred abroad after the establishment of the center were those who required open heart surgery, which is not yet available within the country. However, the center plans to introduce this service within the next 2 years as the necessary equipment and staff are being prepared. The center's pacemaker clinic ensures that the 180 pacemaker patients in Bhutan are regularly monitored with monthly checkups. The Heart Center currently operates with around 20 health workers, including one interventional cardiologist, and has treated a higher number of male patients. Namgay Dem, BBS News. Our skies are putting up quite a show. A rare planetary alignment is happening this year, capturing the attention of astronomers and stargazers. So if you are a planet enthusiast passionate about the mysteries of the universe, this is your chance to catch a rare view of all six planets appearing together. Some are also calling this rare cosmic event a planetary parade. In the capital and Paro, a youth group, Youth for Health and Happiness, also hosted an event to take part in this rare astronomical show. The year 2025 opened its astronomical calendar with a spectacular cosmic theater. What makes this event particularly accessible is the planet's visibility even through the veil of urban light pollution. In the northwest, what appears like a bright star is Venus, and not too far from it, a bit dimmer, is Saturn. As we move across the sky, looking straight up, a bright planet will be visible, and that is Jupiter. Continuing in a straight line towards the west is a red planet, Mars. In between Saturn and Jupiter sits two planets which are not visible to the naked eye. With binoculars or a telescope, Uranus and Neptune can be seen. These planets will appear until the mid of next month. Joe Weiss, a retired physics teacher who also worked with the National Aeronautics and Space Administration, NASA, for almost two decades, shed light on this rare phenomena. This happens every 10 to 20 years. It's neat to see. It's not particularly unusual, but this is called a parade of planets when there are a number of planets in the same region of the sky. So normally when you look up at a night sky, you may be able to see two, three, one planet in the night sky. This particular time of the year, at this particular orientation of the planets in the solar system, we're able to see these six. Meanwhile, in Bhutan, the Youth for Health and Happiness group gathered over 100 people for a unique planetary viewing experience. Right now we are holding a astro camp at Kuensel Phodrang, and the event we are going to be looking at, the celestial event we are going to be looking at is the planetary parade. We are starting from west. We have Saturn, Venus, Neptune, Jupiter, Uranus and Mars. So all of them are going to be in an arc. January 21st till 22nd, we showed in Paro Khamku School, and then it went very well. It was well. People, participants came and said, "Oh, the youths are doing very well. It's related to charity work." And then it happened for 2 days in Paro. The group charges a nominal fee of up to 300 ngultrum. All proceeds from the event will benefit the Bhutan Kidney Foundation. Since not all participants were able to view the planets, the group plans to reschedule another event next month. Having worked in Bhutan for a project to install telescopes in the country, Joe highlighted the country's potential for astrotourism given the gifted dark night skies. Currently, there are three Panoptes telescopes in Bhutan, two in Paro and one in Samtse. There are some really exciting long-term scientific and cultural benefits in Bhutan starting to look more and more to the sky. There's astrotourism, which feeds very well into the trekking and hiking that happens in your country. So that you can take telescopes. The skies are quite dark. It's quite easy to get phenomenal images with the telescopes. There's a great future in looking to the sky. Furthermore, there are plans underway to establish Bhutan's first observatory, a dedicated space for housing telescopes and offering a closer look at the night sky. These ongoing initiatives highlight Bhutan's emerging role in global astronomy, inspiring both locals and visitors to look up and explore the wonders above. Devika Pradhan for BBS News. A reminder of the headlines. His Holiness the Je Khenpo administers Tshewang at Thubten Choekhorthang in Gelephu. Bhutan and European Union reaffirm strong partnership by signing 17 million pound sterling grant agreement for 2025-2027. And Heart Center at National Referral Hospital saves millions of ngultrum by significantly reducing referral cases. In the weather forecast from the NCHM, Thursday and Friday will be mostly cloudy with light rain and snowfall over high altitude areas and passes. The weather on Saturday is expected to be partly to mostly cloudy across the country. Gusty winds are likely over a few places in the north and west during the 3 days. And that's all from the newsroom. For news and updates, visit bbs.bt or follow us on social media. Thank you for joining us. And from all of us at BBS here, we wish you a joyful Chunipa Losar. The National Pension and Provident Fund requires all members to update your immediate family details, nomination for the PF benefit, and other personal information. To update, please fill in the spouse, children, and nomination updation form available on the website www.nppf.org.bt or call 1039 or 77190119. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Chokyi Traditional Arts School, located in Kabesa, Thimphu, announces availability of vacant slots for 28 boys and 27 girls in the traditional arts and crafts skills training, 15 slots in painting, 13 in wood carving, 10 in embroidery, and seven in weaving, and 10 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institute of Zorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in the website www.chokyischool.org or from Chokyi Handicrafts and Bumsam Tours and Travels located in Chokyi Kangzang, Kawa Jangsa, and from the school. The selection interview will be held on 14th of February 2025 at 9 a.m. in the school compound. For more information, please call 17649144 or 77332139 or 17463912. The Bhutan Telecom Limited invites e-tender from eligible firms for the supply of tyres and tubes. E-tender must be submitted online on February 25, 2025, before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. In order to generate fund for maintaining the existing infrastructure and also to enhance additional facilities at Kuensel Phodrang, the Gyalrap Nyein Limited will be introducing a minimal entry fee with effect from 7th February 2025 for all international and regional tourists visiting the Buddha Dordenma statue. All tour operators and concerned agencies are requested to extend full cooperation for a good cause. For further details, please contact Estate Manager at 77464549 or visit Kuensel Phodrang office or GNY corporate office during the office hours from Monday to Friday. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit the office located opposite to General Post Office, Dewa Kangzang Building, 4th floor in Thimphu. The National Pension and Provident Fund requires all members to update your immediate family details, nomination for the PF benefit, and other personal information. To update, please fill in the spouse, children, and nomination updation form available on the website www.nppf.org.bt or call 1039 or 77190119. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time, and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Chokyi Traditional Arts School, located in Kabesa, Thimphu, announces availability of vacant slots for 28 boys and 27 girls in the traditional arts and crafts skills training, 15 slots in painting, 13 in wood carving, 10 in embroidery, and seven in weaving, and 10 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institute of Sorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in the website www.chokyischool.org or from Chokyi Handicrafts and Bumsam Tours and Travels located in Chokyi Kangzang, Kawa Jangsa, and from the school. The selection interview will be held on 14th of February 2025 at 9 a.m. in the school compound. For more information, please call 17649144 or 77332139 or 17463912. The Bhutan Telecom Limited invites e-tender from eligible firms for the supply of tyres and tubes. E-tender must be submitted online on February 25, 2025, before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. In order to generate fund for maintaining the existing infrastructure and also to enhance additional facilities at Kuensel Phodrang, the Gyalrap Nyein Limited will be introducing a minimal entry fee with effect from 7th February 2025 for all international and regional tourists visiting the Buddha Dordenma statue. All tour operators and concerned agencies are requested to extend full cooperation for a good cause. For further details, please contact Estate Manager at 77464549 or visit Kuensel Phodrang office or GNY corporate office during the office hours from Monday to Friday. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit their office located opposite to General Post Office, Dewa Khangsang Building, 4th floor in Thimphu. Bhutan is what it is today because of His Majesty the Fourth Druk Gyalpo. His far-sighted vision and leadership in establishing a series of policies and laws that have had a positive impact on conservation and environmental sustainability. The most notable being the commitment enshrined in the Constitution to maintain 60% of the country's total area under forest cover for all times to come. ནགས་ཚལ་གྱི་བརྒྱ་ཆ་ལས་བཅའ་ཉུང་ཤོས་དེ་བཅའ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་དེ་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་དེ་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Bhutan's pristine environment is adorned with high, rugged mountains and deep valleys that offers ecosystems which are both rich and diverse. Unspoiled forest, cascading waterfalls, magnificent wildlife and varied flora and fauna are some of the major attractions that draws travelers from across the globe. Travelers describe Bhutan as an exotic and mystical realm that caters to the senses. Bhutan is not only a tourist paradise, but a delight to every visitor. Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, everything is really nice and clean, and we see the beautiful architecture. The first thing which came to my mind was I was hoping if I come again, in 5 years or 10 years that it will stay the same, because you really have a special place here. The wise policies have sown the seeds of future well-being and shaped the vision of Bhutan's environmental stewardship by ensuring economic development that does not take precedence over environmental conservation, as embedded within the overall development philosophy of gross national happiness. As far as the environment is concerned, Bhutan is supposed to be the champions of environment conservation and forest protection. The credit is very much due to our beloved fourth king, His Majesty Jigme Singye Wangchuck. In 1974, when the king was coronated, in his nation speech, he delivered that he would like to have at least 60% of the country under forest cover. Bhutan's remarkable role in its conservation efforts at home has been recognized internationally, and today Bhutan is recognized as a leader in environmental conservation. Back in 1974, the world over was not very much aware of environmental protection. The environmental protection was not a priority agenda in the international arena. Now, this particular statement is enshrined in our constitution, whereby we commit to keep 60% of Bhutan under forest cover. As of now, we have a little over 51% of our country's land area under strict nature reserve, protected areas, parks and biological corridors. And all this is due to the far-sighted vision and the policies, the laws, rules and regulations and guidelines so put in place by our beloved fourth king of Bhutan. His Majesty the Fourth Druk Gyalpo's efforts has transformed Bhutan into a shining example globally. In recognition of His Majesty's contribution towards the conservation and promotion of Bhutan's pristine environment, was awarded several prestigious international conservation awards. In 2005, Bhutan was presented the first ever United Nations Environment Programme Championship of the Earth Award, along with six other environmental leaders. The award was in recognition of the commitment in placing the environment at the center of the country's constitution and all its development plans. In 2006, His Majesty the Fourth Druk Gyalpo was conferred J. Paul Getty Award for Conservation Leadership for His Majesty's three decades of work to conserve the environment of the Himalayan kingdom that is home to endangered species like tigers, snow leopards and red pandas. Administered by WWF, the annual prize is one of the world's most prestigious awards devoted to conservation. Her Royal Highness Princess Sonam Dechen Wangchuck received the award on behalf of His Majesty the Fourth Druk Gyalpo. In his speech accepting the award on behalf of the government and the people of Bhutan, His Majesty stated, This award belongs to the government and the people of Bhutan and not to any one individual, for we all worked together to conserve our environment. Bhutan's environmental ethics stem from the dedication of our people to maintaining harmony with our natural environment and diligently following and implementing the sound policies of the royal government on environmental protection and conservation. We have sacrificed present gains of harvesting the country's natural resources for future sustainability of the environment and have enshrined in our laws that 60% of the total land area shall always be maintained under forest cover. On 13th February 2011, His Majesty the Fourth Druk Gyalpo was inducted into the Earth Hall of Fame Kyoto for his outstanding contribution to the protection of the global environment. Her Royal Highness Princess Kezang Choden Wangchuck received the Hall of Fame Award on behalf of His Majesty the Fourth Druk Gyalpo. Her Royal Highness read out the acceptance message. His Majesty said that he looked upon the award as recognition accorded to his people and country for their efforts to live and progress in harmony with the natural habitat, and that he dedicated it to the people of Bhutan and to all those who have been steadfast in their support and commitment to preserve the natural environment and the world. Like any other world leaders, His Majesty the Fourth Druk Gyalpo also had a very high aspirations for the development of the country. Now, what is different from all other leaders, when he came to the throne, he was still in a tender age. So, unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umelam. And His Majesty categorically said that socio-economic development cannot take place at the expense of the environmental degradation. Now, from this philosophy, His Majesty, he was one of the first country, the world leader who came out with the concept of gross national happiness. Now, with regard to His Majesty's contribution to environmental conservation, His Majesty conceived the idea of creating a trust fund for environmental conservation. Otherwise, as a least developed country with limited resources, how can we sustain our environment without enough financial resources? And this was established in 1992. Now, on the other hand, you have a lot of activities that has to be carried out to conserve our environment, whether it is carrying out the survey of fresh waters, water pollutions, environmental degradations, waste management. And on the top of that, now almost 50% of our total geographical area are earmarked as conservation areas. You call it national parks, wildlife sanctuaries, but you need money or resources to maintain that. So in that respect also, this trust fund for environmental conservation, from the interest that it generates, it has been able to carry out all these conservation areas. Bhutan perhaps is the first country, because when we established this is in 1992. The whole world came to realize the importance of environment, especially at the World Summit on Sustainable Development that was held in Johannesburg in 2002. So in other words, Bhutan was almost two, three decades ahead of the other countries who have realized that economic gain from development is not alone, is not enough. Equal priority should be given to environmental conservation. So that's why His Majesty the Fourth Druk Gyalpo is worldwide recognized as a great environmentalist. Today, Bhutan's forest resources and biodiversity constitute the country's most important natural resource. Its biodiversity is a major source of livelihood for many rural communities across the country. The sustenance of rural artisans depends upon producing bamboo and cane handicrafts, various kinds of woodwork and textiles for income generation. In addition, local people also collect a wide range of edible, medicinal and aromatic plants for cash income. However, with change comes new challenges, particularly for the environment. ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། Natural resources are exploited as new industries are established to meet the needs of a rapidly growing economy and population. If the country does not address the challenges now, there is risk of losing everything Bhutan has worked so hard to protect its natural resources. We are at a very difficult crossroad in terms of development and environmental conservation. Now we have multi-party democracy. Like any other political parties in any other country, whenever the election is due, every party makes political campaigns. They make a lot of promises with due regard to whether it is the current government or the previous government or even future government, whichever party comes to power, with due regard to them, the amount of so-called farm road, feeder road are being built. How much environmental damage it is causing. The second thing also worrying is the hydropowers. So hydropower is necessary to increase the government revenue, to make the best use of our natural resource. Hydropower generation also has to be carried out. But at what speed, at what pace, I think that the government has to see. Due to conservation efforts and its unspoilt natural environment, Bhutan is named as the last biodiversity hotspots in the world. Every country has to pursue development, but then equal priority also is given to environmental conservation. Bhutan's name comes as one of the 35 global hotspots for environmental or biodiversity richness. So given our small size, in terms of biodiversity, the number of plants, the number of flora, fauna we have is, that's why now Bhutan is one of the 35 global hotspots. Rio Convention, Bhutan has been declared as one of the 10 global hotspots of the world. So Bhutan has a lot of credit internationally as far as its environmental conservation and forest protection goes. All these historic events were possible only because of the courage and wisdom of an extraordinary leader who saw beyond the immediate, beyond the predictable, far into the future, well ahead of time. Now, this year is a very special year, and it is the 60th birth anniversary of His Majesty the Fourth Druk Gyalpo. And we know there are various programs to commemorate His Majesty's 60th birth anniversary. Now, I, for one, my personal view is that the best chanje or present that the Bhutanese can give to His Majesty the Fourth Druk Gyalpo is to make a firm commitment to pursue his visionary policies with regard to sustainable development and Bhutan's environmental conservation. This is one thing I want to appeal to everybody. The environment is in pristine form. The air is fresh, the water crystal clear, the forest bountiful. For that and more, the people of Bhutan owe much to His Majesty the Fourth Druk Gyalpo. National Pension and Provident Fund requires all members to update your immediate family details, nomination for the PF benefit, and other personal information. To update, please fill in the spouse, children, and nomination updation form available on the website www.nppf.org.bt or call 1039 or 77190119. The Druk Air Corporation Limited invites those candidates who have applied for the post of trainee engineer for the written test scheduled on 7th of February 2025. Candidates must present their citizenship identity card in original, failing which they will not be allowed to sit for the written test. Please visit www.drukair.com.bt for venue, time, and other details. The Bhutan Broadcasting Service is pleased to re-announce an open auction of obsolete equipment through an open auction on 7th of February 2025 from 10 a.m. onwards. Interested bidders are requested to register and deposit the earnest money deposit before 10 a.m. on the day of auction. For inspection and further details, please call 17697562 or 02322600. The Chokyi Traditional Arts School, located in Kabesa, Thimphu, announces availability of vacant slots for 28 boys and 27 girls in the traditional arts and crafts skills training, 15 slots in painting, 13 in wood carving, 10 in embroidery, and seven in weaving, and 10 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institute of Zorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in the website www.chokyischool.org or from Chokyi Handicrafts and Bumsam Tours and Travels located in Chokyi Kangzang, Kawajangsa, and from the school. The selection interview will be held on 14th of February 2025 at 9 a.m. in the school compound. For more information, please call 17649144 or 77332139 or 17463912. The Bhutan Telecom Limited invites e-tender from eligible firms for the supply of tyres and tubes. E-tender must be submitted online on February 25, 2025, before 11 a.m., and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02343434 or extension number 1120 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. In order to generate fund for maintaining the existing infrastructure and also to enhance additional facilities at Kuensel Phodrang, the Gyalrap Nyein Limited will be introducing a minimal entry fee with effect from 7th February 2025 for all international and regional tourists visiting the Buddha Dordenma statue. All tour operators and concerned agencies are requested to extend full cooperation for a good cause. For further details, please contact Estate Manager at 77464549 or visit Kuensel Phodrang office or GNY corporate office during the office hours from Monday to Friday. The SK Education Consultancy and Placement Firm invites applications for study in India and Australia for the academic year 2025. For Australia, SK is an authorized or official agent of University of Canberra, Queensland University of Technology, Griffith University, James Cook University, Brisbane, Central Queensland University, Torrens University, Kaplan Business School, Edith Cowan University, Curtin University, Murdoch University, Monash University, La Trobe University, Deakin College, Deakin University, Charles Sturt University, TAFESA, Box Hill Institute, Navitas, Kaplan International Pathways, and many more. For India, Chandigarh University, Parul University, DIT University, RKU University, Manav Rachna University, Marwari University, MMU and RK Jain University, and many more. For admission and scholarship opportunities, please call 77112277 or 77445544 or 02339094 or email at info@skstudy.com. You may also visit their office located opposite to General Post Office, Dewa Khangsang Building, 4th floor in Thimphu. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ད་དེ་མེན་རུང་ང་བཅས་ཆ་ཁྱབ་ཀྱིས་ག་ར་འཁྱིད་རུང་བཏུབ། ག་མེད་རུང་གདམ་ཁ་རྐྱབ་འཁྱིད་རུང་བཏུབ་ཟེར། ད་ཨ་ནི་སྦེ་ག་ཅི་འབད་རུང་ཞབས་ཕྱི་ཁྱོད་ཀྱི་ཞབས་ཕྱི་ང་བཅས་ཀྱིས་སྒྲིག་ཆོག་ཆོག་ཡོད་ཟེར། ཁྱོད་ཀྱི་ཕྱག་ཞུ་ཆོག་ཆོག་སྦེ་ཡོད་ཟེར། ད་ཁྱོད་ལས་ང་བཅས་ལུ་དགོ་མི་ཅིག་ང་བཅས་མཁའ་འགྲོ་གི་རིགས་ཨིན། ང་བཅས་མཁའ་འགྲོ་ཆ་ཁྱབ་མཁའ་འགྲོ་གི་རིགས་འདི་ཚུ་ཤ་ལུ་དགའ་ཟེར། དེ་འབད་ནི་འདི་གིས་ཁྱོད་ཀྱིས་གཡག་གི་ཤ་ཕངས་སེམས་མེད་པར་ང་བཅས་ལུ་བྱིན་གནང་ཟེར། ང་བཅས་མཁའ་འགྲོ་མའི་གི་རིགས་ཆ་ཁྱབ་ཁྲག་འཐུང་ནི་ལུ་དགའ་དྲགས་ཡོད། གཡག་གི་ཁྲག་འདི་ཕངས་སེམས་མེད་པར་ང་བཅས་མཁའ་འགྲོ་མ་ལུ་བྱིན་གནང་ཟེར། ང་བཅས་མཁའ་འགྲོ་མའི་གི་རིགས་ཆ་ཁྱབ་དོན་ཧིང་ལུ་ ད་ལྟོ་གསན་ཚར་མི་གླིང་